ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ད་རེས་ནངས་པ་གི་དུས་ལུ་བརྡ་དོན་འཕྲུལ་རིག་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་ཡོངས་འབྲེལ་གྱི་ཐོག་ལས་སྦེ་རྩུབ་སྤྱོད་ཀྱི་གནོད་འགེལ་ཚུ་ཡང་བྱུང་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གནོད་འགེལ་དེ་ལས་བརྟེན་པའི་གི་ཉེན་ཁ་དང་དེ་བཟུམ་གྱི་གནོད་འགེལ་བཀག་ཐབས་དང་འབྲེལ་བའི་གི་ཏེ་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་དེ་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་སྦེ་ཉིན་གྲངས་དགུ་ཡི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་གཙོས་པའི་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་འདི་ཡང་སྤྱིར་འཛམ་གླིང་དང་ལྷག་པར་དུ་ང་བཅས་རའི་གི་རྒྱལ་ཁབ་ནང་ལུ་ནད་ཡམས་མུ་གེ་ཚུ་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། ཏེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་གི་མཁན་པོ་འཇིགས་མེད་ལེགས་པའི་བློ་གྲོས་ཀྱིས་སླབ་མི་ནང་ལུ་དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་གནང་དོ་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལུ་སྒྲུབ་ཆེན་འདི་སྤྱི་ཟླ་འདི་གི་སྤྱི་ཚེས་14གི་ཚེ་དངོས་གྲུབ་བླང་བ་གནང་སྟེ་གྲོལ་ནི་གི་ལས་རིམ་ཡོད་ཟེར་བཤད་ཅི། ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་བདེ་སྲུང་ཡིག་ཚང་ལུ་མི་བསད་ནི་གི་སྒྲིག་གོ་ཆ་ཚང་2000རྩིས་སྤྲོད་དེ་ཡོདཔ་ཨིན། ཏེ་དངུལ་ཀྲམ་ས་ཡ་33ལྷགཔ་ཅིག་གནས་པའི་སྒྲིག་གོ་ཚུ་ཡང་ཨོསི་ཊྲེ་ལི་ཡ་གི་ནིའུ་སའུཐ་ཝེལསི་མངའ་སྡེ་གི་མེ་རྐྱེན་དང་སྲོག་སྐྱབས་སྡེ་ཚན་གྱིས་བྱིན་ཡོདཔ་ཨིན་མས། ཏེ་ད་རེས་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལུ་མེ་རྐྱེན་མང་སུ་སྦེ་བྱུང་དོ་ཡོདཔ་ལས་སྒྲིག་གོ་དེ་ཚུ་གིས་མི་བསད་མི་ཚུ་ལུ་ཕན་ཐོགས་ཚུགས་པའི་གི་རེ་བ་འདུག། སྒྲིག་གོ་ཚུ་ཡང་རྒྱལ་ས་དང་གཞན་མི་མེ་རྐྱེན་གྱི་ཉེན་ཁ་ཆེ་སུ་སྦེ་ཡོད་མི་རྫོང་ཁག་ཚུ་ནང་གི་མི་བསད་མི་ཚུ་ལུ་བཀྲམ་ནི་ཨིན་མས། ཏེ་ད་ལྟོ་ཚུན་ཚོད་བདེ་སྲུངཔ་100ལྷགཔ་ཅིག་ལུ་མི་བསད་ནི་གི་གཞི་རྟེན་སྦྱོང་བརྡར་ཚུ་བྱིན་ཚར་ཏེ་སྦེ་འདུག། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་ཏེ་རྒྱལ་སྤྱིའི་ཊེ་ནིས་ཚོགས་པའི་གི་འགྲན་བསྡུར་ནང་ལུ་ད་རེས་སྔོ་ལྗང་གི་དབྱེ་ཁག་ནང་ལུ་འབྲུག་པའི་གི་རྩེད་འགྲན་པ་བུཚ་དང་བུམོ་གཉིས་ཆ་ར་ཕམ་སོཔ་ཨིན་མས། ཏེ་འབྲུག་པའི་གི་རྩེད་འགྲན་པ་ཚུ་གིས་ཊའི་པེ་དང་མཱལ་དིབསི་གི་རྩེད་འགྲན་པ་ཚུ་དང་གཅིག་ཁར་རྩེད་འགྲན་འབད་ནུག། དེ་དང་གཅིག་ཁར་འབྲུག་པའི་གི་སྡེ་ཚན་གྱིས་ནངས་པ་རྩེད་འགྲན་པ་གཉིས་འབད་མི་རྩེད་འགྲན་གྱི་འགྲན་བསྡུར་དབྱེ་ཁག་ནང་ལུ་དོ་འགྲན་འབད་ནི་གི་ལས་རིམ་འདུག། ཏེ་རྩེད་འགྲན་པ་བཞི་དང་འགོ་དཔོན་གཅིག་བརྩིས་ཏེ་འཐུས་མི་ལྔ་འབད་མི་སྡེ་ཚན་དེ་གིས་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ད་རེས་ལས་འགོ་བཙུགས་མི་ཊེ་ནིས་ཀྱི་འགྲན་བསྡུར་ནང་ལུ་ཨེ་ཤི་ཡ་གི་རྒྱལ་ཁབ་10གྱི་གྲལ་ཁར་གཏོགས་པའི་སྒང་ར་ཡོདཔ་ཨིན། རྒྱ་གར་གྱི་རྒྱལ་ས་ལྡི་ལི་ལུ་ས་སྨུག་སྟུག་པག་པ་སྦེ་སྤུབས་ཏེ་ཡོདཔ་ལས་གནམ་གྲུ་ཚུ་ཡང་འཕུར་ནི་དང་ཆགས་ནི་ཚུ་འབད་མ་ཚུགསཔ་མ་ཚད་གནམ་གཤིས་བསིལ་དྲགས་འབདཝ་ལས་དབང་འཛིན་ཚུ་གིས་སློབ་གྲྭ་ལོག་སྟེ་བཀུག་ནི་ཡང་ཏེ་བདུན་ཕྲག་གཅིག་གི་ཕར་འཕུལ་རྐྱབ་དགོཔ་ཐོན་ཏེ་འདུག། ཏེ་ས་སྨུག་གིས་སྦེ་སྣུམ་འཁོར་ཚུ་ཡང་ཕར་ཚུར་མེ་བཏེགས་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཨིན་དི་ར་གཱན་དྷི་རྒྱལ་སྤྱིའི་གནམ་གྲུ་ཐང་གི་གནམ་གྲུ་ནང་འགྱོ་ནི་སྦེ་ཡོད་མི་ཆ་ཁྱབ་ཁོང་ར་གི་མཁའ་འགྲུལ་ལས་སྡེ་དང་གཅིག་ཁར་འབྲེལ་བ་འཐབ་དགོ་པས་སླབ་ནུག་ཟེར་ཨིན་མས། རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་ཀྱིས་ལྡི་ལི་གི་ས་གནས་མང་ཤོས་ཅིག་ནང་ར་བྱང་དང་ཤར་གྱི་མངའ་སྡེ་པན་ཇབ་དང་ཧར་ཡ་ན་དེ་ལས་ཨུ་ཏར་པྲ་དེཤ་དང་བི་ཧར་ཚུ་ནང་གཟའ་ལྷགཔ་ཚུན་ཚོད་ས་སྨུག་སྟུག་པག་པ་སྦེ་སྤུབ་ནི་མས་ཟེར་སྔོན་བརྡ་འབད་ནུག། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ལས་ཁུངས་འདི་གིས་གནམ་གཤིས་འདི་བཟུམ་མའི་ནང་གནམ་གྲུ་ཚུ་འཕུར་ནི་དང་ཆགས་ནི་དེ་ལས་རེ་ལི་དང་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་ནི་ཨིནམ་མ་ཚད་མི་ཚུ་ལུ་གློཝ་དང་འབྲེལ་བའི་འཕྲོད་བསྟེན་གྱི་སྟབས་མ་བདེཝ་ཚུ་ཐོན་ནི་ཨིནམ་སྦེ་སྔོན་བརྡ་འབད་ནུག། མི་རློབས་ས་ཡ་20ཡོད་མི་རྒྱལ་ས་ལྡི་ལི་ལུ་སློབ་གྲྭ་མང་ཤོས་ཅིག་ར་བསྐུར་ནིའི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ཨིན་མས། ཏེ་སྒེར་གྱི་སློབ་གྲྭ་མང་ཤོས་ཅིག་ར་ད་རིས་ལོག་སྟེ་བསྐུར་ནི་སྦེ་ཡོདཔ་ཨིན་མས། རེ་ལི་གི་ཐོ་དང་འཁྲིལ་བ་ཅིན་ལམ་ཚུ་གསལ་ཏོག་ཏོ་སྦེ་མི་མཐོང་དོ་ཡོདཔ་ལས་རེ་ལི་29དེ་ཅིག་ཡང་དུས་ཚོད་ཁར་འགྱོ་མ་ཚུགས་པར་ཉུང་ཤོས་དུས་ཡུན་ཆུ་ཚོད་2དེ་ཅིག་གིས་ཕྱིས་སོ་ནུག་ཟེར་ཨིན་མས། ཁ་ཙ་རྒྱལ་ས་ལྡི་ལི་ལུ་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡས་1.9མཐོ་སྐྱེད་འབད་མི་འདི་ཧེ་མའི་ལོ་10ནང་དམའ་ཤོས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་མང་སུ་ཅིག་ཏེ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་8ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་གྲངས་སུ་ངན་པ་ཏེ་ཡོང་སྒོ་ཕོག་དོ་ཡོདཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་གོང་མའི་གི་ཞབས་ས་ལུ་བཅར་ནི་དེ་ལས་གཤིན་པོའི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་ད་རེས་ནངས་པ་གི་དུས་ལུ་བརྡ་དོན་འཕྲུལ་རིག་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་རྩུབ་སྤྱོད་ཀྱི་གནོད་འགེལ་ཚུ་ཡང་བྱུང་དོ་ཡོདཔ་ལས་བརྟེན་ཏེ་ཏེ་གནོད་འགེལ་དེ་ལས་བརྟེན་པའི་གི་ཉེན་ཁ་དང་དེ་བཟུམ་གྱི་གནོད་འགེལ་བཀག་ཐབས་དང་འབྲེལ་བའི་གི་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ཨིན་ན། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀི་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡནམ་སྦེ་བློ་འགེལ་ག་ནི་ཡང་མེདཔ་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་9192790087གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་སོ། ད་ད་ཅི་ང་བཅས་སྔོན་འགོ་གི་གླུ་གཞས་འདི་ནང་ལུ་སྐྱབས་རྗེ་རིན་པོ་ཆེ་གིས་གསུང་གསུངམ་ཨིན་ལགས། འབྲུག་ཡུལ་གསེར་གྱི་གཞོང་པ་གསེར་གྱི་མྱུ་གུ་འཁྲུངས་ཡོད། ང་བཅས་བུ་དང་བུམོ་གསེར་གྱི་མྱུ་གུ་ཨིན་མས་ཟེར། སྐྱབས་རྗེ་འཇིགས་གླིང་རིན་པོ་ཆེ་མཆོག་གིས་ང་བཅས་འབྲུག་རྒྱལ་ཁབ་འདི་གསེར་གྱི་གཞོངམ་བཟུམ་ཅིག་ཨིན་ཟེར། ཨ་ནི་ནང་ལས་གསེར་གྱི་མྱུ་གུ་ཅིག་འཁྲུངས་ད་ནུག་ཟེར་འབད་བ་ཅིན་ད་ཨ་ནི་འདི་ག་སྨོ་ཟེར་བ་ཅིན་ན་གཞོན་བུ་དང་བུམོ་ཚུ་ཨིན་ཟེར། དེ་སྦེ་གསུང་དགོ་མི་འདི་ར་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་མཇུག་གི་བརྟན་ཐབས་བཙན་ཐབས་སྒྲིག་དགོཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་ཁག་ཆེ་ཟེར། ལྷ་ཡི་གི་ཡུལ་ལུ་དཔག་བསམ་ལྗོན་ཤིང་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ནོརབུ་འདི་འདི་ཨིན་པས་ཟེར་ནུག། ཀླུ་ཡི་གི་ཡུལ་ལུ་དགོས་འདོད་དཔུང་འཇོམས་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ནོརབུ་འདི་འདི་ཨིན་པས་ཟེར་ནུག། ད་རྒྱལ་ཁབ་ཀྱི་དོན་ལུ་ན་གཞོན་ཚུ་ཁག་ཆེཝ་འདྲཝ་ཅིག་འབད་བ་ཅིན་འདི་ནོརབུ་སྦེ་ར་བརྩི་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་རང་གི་བུ་གཞི་ རང་གི་ནོར་བུ་ཟེར་མི་གི་ལས་རིམ་འདི་དོ་རུང་ནཱ་ལས་མར་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ན་གཞོན་འདི་གིས་ག་ཅི་འབད་དགོ་པས་ཟེར་བ་ཅིན་རྩ་བ་གསུམ་ལུ་ཕྱག་ཕྱི་ཞུ་དགོ་པས་ཟེར། རྩ་བ་གསུམ་ལུ་ཕྱག་ཕྱི་ཞུཝ་ད་བློ་ག་ལུ་གཏད་དགོ་པས་ཟེར་བ་ཅིན་དཀོན་མཆོག་གསུམ་ལུ་གཏད་དགོ་པས་ཟེར། ལཱ་ག་ཅི་འབད་དགོ་པས་ཟེར་བ་ཅིན་ལུས་ངག་ཡིད་གསུམ་ཐ་དམ་ཚིག་དཔང་ལུ་བཙུགས་ཏེ་གིས་སྦེ་འབད་དགོཔ་འདི་ཁག་ཆེ་ཟེར། ག་ཅི་ར་འབད་རུང་གསུམ་འདི་བསྟན་ཏེ་དེ་སྦེ་ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་གསུམ་ཏེ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་སྐུ་མགྲོན་གྱི་ངོ་སྤྲོད་ཏེ་མ་ཕུལ་བའི་གི་ཧེ་མ་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་ད་ཨོན་ལའིན་ཟེར་ཞུཝ་མས་སྨོ་ལགས། ད་ཨ་ནི་ཚུ་ལས་བརྟེན་པའི་རྩུབ་སྤྱོད་ཀྱི་ཏེ་གནད་དོན་འདི་གུ་ཨིན་ཟེར་ཞུ་ནི། ད་དེ་ནང་ལུ་ཏེ་ད་དྲི་བ་དྲིས་ལན་འབད་བ་ཅིན་གནངམ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་བརྒྱུད་འབྲེལ་ལྷན་ཁག་ནང་ལས་བརྡ་དོན་དང་འཕྲུལ་རིག་འགོ་དཔོན་བསོད་ནམས་རྡོ་རྗེ་ལགས། དེ་ལས་དེ་བཟུམ་སྦེ་ར་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་ལགས། ཏེ་དེ་ལས་ཏེ་ཤེས་རིག་ལྷན་ཁག་ནང་ལས་ན་གཞོན་དང་རྩེད་རིགས་ལས་ཁུངས་ཀྱི་ནང་ལས་ཏེ་ཟླ་བ་གྲགས་པ་ནཱ་བུ་གསུམ་ལུ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྩུབ་སྤྱོད་ཟེརཝ་ད་ལུས་ཀྱི་ལས་བརྟེན་པའི་གི་རྩུབ་སྤྱོད། སེམས་ལས་བརྟེན་པའི་གི་རྩུབ་སྤྱོད་འདི་ཚུ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་འདི་ཏེ་མི་རིགས་ཆགས་པའི་གི་དུས་སྐབས་ལས་ར་མེད་ག་ཟེར་ང་ར་དོགས་པ་དེ་སྦེ་ཟཝ་མས་ལགས། ཨིན་རུང་ད་རེས་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་སྦེ་འབདཝ་ད་ལུ་འདི་གསརཔ་ཅིག་སྦེ་གོ་དོ་བཟུམ་ཅིག། འདི་གསརཔ་ཅིག་སྦེ་ཚོར་དོ་བཟུམ་ཅིག། ད་ཨ་ནི་སྦེ་འབདཝ་ད་ར་དང་པ་ར་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་མི་འདི་གོ་བ་ག་ཅི་བཟུམ་ཅིག་ལུ་ལེན་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྩུབ་སྤྱོད་ཀྱི་གྲས་ཁ་ལས་ཏེ་ད་གཅིག་འདི་ཏེ་ད་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ད་ཧ་ལམ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་འདི་བཟུམ་གྱི་དཀའ་ངལ་འདི་ཏེ་ད་བྱུང་སྲིད་པའི་གི་ཏེ་ད་གནས་སྟངས་ཅིག་ལུ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ཡོངས་འབྲེལ་གྱི་ཏེ་ལོག་སྤྱོད་འབད་ནི་རྩུབ་སྤྱོད་འདི་ཚུ་ཡང་ཏེ་ད་མངམ་ར་ཏེ་ད་ཐོན་དགོ་ཐོན་ནི་གི་ཏེ་ད་དུས་སྐབས་ལུ་ཏེ་འགྱུར་སོ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཨ་ལུ་འདི་ཚུ་ཏེ་ཁོང་ཏེ་ཡོངས་འབྲེལ་གྱི་ཐོག་ལས་ལུ་ལག་ལེན་འཐབ་ད་ལུ་ཏེ་ད་ལག་ལེན་འདི་ཚུ་ཏེ་ད་འཐབ་པའི་གི་སྐབས་ལུ་ཏེ་འདི་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སའི་བར་བུ་ལིང་ཟེར་འདུག་ལགས། དེ་ལས་ལོག་སྤྱོད་དང་དེ་ལས་དོ་རུང་དཀའ་ངལ་སོ་སོ་ཏེ་ཨིང་སྐད་ནང་འབད་བ་ཅིན་གུ་རུ་མིང་ཟེར་འདུག་ལགས། མི་རྒན་ཤོས་འདི་ཚུ་གིས་ཏེ་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་ཏེ་མི་ངོམ་སོ་སོ་ཅིག་ལུ་བཟོ་སྟེ་གིས་སྦེ་ཏེ་ཨ་ལུ་འདི་ཚུ་ལུ་ཏེ་ཤོབ་རྐྱབ་མགུ་སྐོར་རྐྱབ་སྟེ་གིས་སྦེ་ཏེ་པར་བརྗེ་སོར་འབད། དེ་ལས་ཤུལ་ལས་དེ་ལས་མགུ་སྐོར་དོ་རུང་ཏེ་ཨ་ནི་བཟུམ་སྦེ་ཏེ་བློ་བཀུག་ཞིནམ་ད་ལུ་གཡོ་སྒྱུ་གི་ཐོག་ལས་སྦེ་ཏེ་ཨ་ལུ་འདི་ཚུ་གི་ཏེ་པར་འདི་ཚུ་ཏེ་ཁོང་གིས་ཕར་ཚུར་བརྗེ་སོར་འབད་འབདཝ་འདི་ཚུ་འདུག། ཏེ་ཁོང་གིས་ཏེ་གཡོ་སྒྱུ་གི་ཐོག་ལས་སྦེ་ཏེ་ཁོང་གིས་འདི་ནང་ལོག་སྤྱོད་འབད་དེ་གིས་སྦེ་རང་རང་ཕན་ལུ་བལྟ་སྟེ་གིས་སྦེ་ཏེ་ལོག་སྤྱོད་འབད་ནི་གི་ཉེན་ཁ་དང་དེ་ལས་འདི་དང་འདྲཝ་སྦེ་ཏེ་ང་བཅས་རའི་ད་རེས་ནངས་པ་ང་བཅས་རའི་གི་ཏེ་ད་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་ནི་རྒྱག་སྲོལ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ཏེ་ང་བཅས་ཨ་ལུ་འདི་ཚུ་གིས་ཏེ་གཅིག་གིས་གཅིག་ལུ་ཏེ་མ་དགའ་བའི་གི་ཚིག་གཏམ་འདི་ཚུ་གཅིག་གཅིག་ལུ་ཏེ་ཕོག་པའི་གི་གཏམ་འདི་ཚུ་ཏེ་ཕར་ཚུར་བརྗེ་སོར་འབད། གཅིག་གཅིག་གི་ལུ་ཏེ་དམོད་རྐྱབ་ནི་འདི་ཚུ་ཨ་ནི་བཟུམ་གྱི་ཏེ་གནམ་མེད་ས་མེད་འདི་ཚུ་གི་དཀའ་ངལ་ལས་ཏེ་ཐོན་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཏེ་ཨ་ནི་ཏེ་ཨ་ལུ་གི་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་བཀག་ཚུགས་ནི་གི་ནེམ་འདི་ནང་ལུ་ཏེ་དམིགས་གཏད་ལུ་བལྟ་སྟེ་གིས་སྦེ་ད་རེས་ང་བཅས་འདི་ནང་བཅའ་མར་གཏོགས་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ད་ལྟོ་གི་དྲི་བ་འདི་གི་ང་ཁ་སྐོང་ཅིག་བཀལ་བ་ཅིན་ལགས། ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་ཡོངས་འབྲེལ་གྱི་རྩུབ་སྤྱོད་ཟེར་བ་ཅིན་ང་བཅས་ཐད་ཀར་དུ་གི་གོ་དོན་འདི་ག་ཅི་ལུ་ཧ་གོཝ་སྨོ་ཟེར་བ་ཅིན་བརྡ་དོན་འཕྲུལ་རིག་གི་ང་བཅས་བརྒྱུད་འཕྲིན་མོ་བཱའིལ་འབད་རུང་འདྲ་གློག་རིག་འབད་རུང་འདྲ་དེ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཕར་ལུ་མི་གི་མི་འདི་ལུ་གནོད་པ་བཀལ་མི་འདི་ལུ་ང་བཅས་ཡོངས་འབྲེལ་གྱི་ཐོག་ལས་ཀྱི་གནོད་སྤྱོད་ཟེར་གོ་ནི་ཨིན་ལགས། ཏེ་གནོད་པ་འདི་ཧམ་པ་མ་འདྲཝ་ག་དེ་སྦེ་ཡོད་ཟེར་བ་ཅིན་ང་བཅས་སེམས་ཁམས་ཀྱི་གནོད་སྤྱོད་དེ་ལས་དཔལ་འབྱོར་གྱི་ཁ་ཐུག་ལས་འབད་རུང་དེ་ལས་འདོད་སྤྱོད་ཀྱི་ཁ་ཐུག་ལས་འབད་རུང་དེ་ལས་ང་བཅས་ཀྱི་དངོས་སུ་སྦེ་ཕར་མི་ངོམ་འདི་གི་ཕུང་པོ་གུ་སྦེ་རྩུབ་སྤྱོད་འདི་ཚུ་གི་བཀལ་ནི་གི་དབྱེ་ཁག་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ད་རེས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཡོངས་འབྲེལ་འདི་ཚུ་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་མི་སྡེ་བརྡ་བརྒྱུད་ཏེ་དེ་བཟུམ་སྦེ་ར་ད་དེ་ལས་བརྟེན་ཏེ་སྦེ་གི་ཏེ་མཐུན་རྐྱེན་ལེ་ཤ་ཅིག་འཛོམས་འགྱོཝ་མས་ལགས། མཐུན་རྐྱེན་ལེ་ཤ་ཅིག་འཛོམས་སྦེ་འགྱོཝ་ད་ལུ་དེ་གི་གནོད་པ་ལེ་ཤ་ཅིག་ར་ བྱུངམ་མས་ལགས། གནོད་པ་ལེ་ཤ་བྱུང་མི་ནང་ལས་ད་རེས་ཡོངས་འབྲེལ་དེ་ལས་བརྟེན་པའི་གི་རྩུབ་སྤྱོད་དེ་གནོད་པ་གི་ནང་ལས་བརྒྱ་ཆ་གུ་རྩིས་རྐྱབ་པ་ཅིན་ཤུགས་ཆེ་སུ་ཙམ་ཅིག་སྦེ་རྩིས་དོ་གོ། ག་དེམ་ཅིག་གི་ས་གོ་ཅིག་ནང་ཟེར་མས་ལགས། ད་ཨ་ནི་དེ་ང་བཅས་ཡོངས་འབྲེལ་གྱི་ཏེ་ཞིབ་འཚོལ་ཅིག་2019ནང་ལུ་འབད་ནུག་ཟེར་ཞུ་ནི་ལགས། ཏེ་དེ་ནང་ལུ་བརྒྱུད་འབྲེལ་ལྷན་ཁག་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་ཤེས་རིག་ལྷན་ཁག་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་ཡི་ལགས། ཏེ་ཨ་ནི་འབད་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་རའི་གི་ཨ་ལུ་བུ་ཚུ་ལོ་12ལས་17གྱི་མན་ཆད་ཀྱི་ཨ་ལུ་ཚུ་ལུ་ང་བཅས་ཀྱིས་ཞིབ་འཚོལ་འདི་འབད་བའི་སྐབས་ལུ་བརྒྱ་ཆ་ལས་81ལྷག་པའི་ནང་ཅིག་གི་ཨ་ལུ་གིས་ཏེ་ད་ང་བཅས་ཡོངས་འབྲེལ་གྱི་ཏེ་ད་སི་མཱརཊ་ཕོནསི་ཟེར་མས་ལགས། ང་བཅས་བརྒྱུད་འཕྲིན་འདི་ཚུ་ལག་ལེན་འཐབ་སྟེ་གི་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལས་ང་བཅས་ཀྱི་ཏེ་ད་ཨམ་སྲུ་བུ་ཚུ་སྦེ་འབད་བ་ཅིན་ཏེ་བརྒྱ་ཆ་ལས་57ལྷག་ཙམ་ཅིག་ཏེ་ད་ཁོང་གིས་ཏེ་ད་ཡོངས་འབྲེལ་གྱི་ཐོག་ལས་སྦེ་མི་ངོ་མ་ཤེས་མི་ཨ་ནི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ཡོད་ཟེར་བའི་གི་ཏེ་ད་སྙན་ཞུ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཏེ་ད་དེ་ལས་བརྟེན་ཏེ་གི་སྦེ་ཏེ་ད་གནས་སྟངས་ག་ཅི་བཟུམ་བྱུང་ག་ཏེ་ང་བཅས་ཀྱིས་མ་ཤེསཔ་དང་མ་མཁྱེནམ་ག་ནི་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒོ་ལས་བརྟེན་ཏེ་དཀའ་ངལ་འདི་ཚུ་ག་དེ་སྦེ་ཐོན་ག་ག་དེ་སྦེ་མི་ཤེས། ང་བཅས་ཨ་ལུ་ཕོ་མོ་ཏེ་ལོ་ན་ན་ཚོད་ཅིག་ལས་འབད་ནི་གི་ཏེ་འདི་ནང་ལུ་ཁོང་གིས་ཏེ་ཁོང་ལུ་རྩུབ་སྤྱོད་ག་ཅི་བཟུམ་བྱུང་ག་ཏེ་ཁོང་གིས་མ་ཤེས་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཏེ་ཁོང་ལུ་གོ་བ་བརྡ་སྤྲོད་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས། ད་ཅི་ང་བཅས་ར་ན་གཞོན་ཚུ་ཏེ་ཆུང་ཀུ་སྒང་ལས་ར་ཏེ་ཡར་བཙུགས་ཏེ་གི་སྦེ་རྒྱུ་རང་གི་བུ་གཞི་འདི་རང་གི་ནོར་བུ་ཨིན་ཟེར་བའི་གི་དམིགས་དོན་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཀུན་སྤྱོད་རྣམ་གཞག་ཤེས་རིག་ཡོན་ཏན། ཏེ་ཨ་ནི་ཚུ་སྟོན་འགྱོ་དགོཔ་ད་ལུ་རྒྱལ་ཁབ་འདི་ཡར་རྒྱས་འགྱོ་བའི་གི་རྒྱལ་ཁབ་ཅིག་སྦེ། དེ་ནང་ལུ་མཐུན་རྐྱེན་འདི་ཚུ་ག་ར་ཏེ་ཡོངས་འབྲེལ་མི་སྡེ་བརྡ་བརྒྱུད་ཚུ་ལས་བརྟེན་ཏེ་གི་སྦེ་འདི་ཚུ་ལག་ལེན་འཐབ་འགྱོ་སྦེ་འབདཝ་ད་ལུ་ད་རེས་ཨ་ནི་བཟུམ་མའི་ཡོན་ཏན་སྤྲོད་ཐབས་འདི་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཁ་ཐུག་མང་སུ་འོངམ་ད་དེ་ལས་བརྟེན་པའི་གི་རྩུབ་སྤྱོད་འདི་གྱངས་ཁ་མང་སུ་མི་ཐོན་ག་ཟེར་བའི་གི་དོགས་པ་ཟ་མི་རེ་འདུག། དེ་གི་ལན་ཚིག་ཅིག་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ད་རྒྱལ་ཁབ་ད་ཡར་རྒྱས་ཀྱི་གོམ་པ་སྤོ་སྦེ་འགྱོ་བའི་གི་ནམ་དུས་ལུ་ད་ག་ར་མཐུན་རྐྱེན་འབད་རུང་ཞབས་ཏོག་འབད་རུང་ག་ཅི་འབད་རུང་ཡོངས་འབྲེལ་གྱི་ཐོག་ལས་བཏང་སྦེ་འབདཝ་ད་ད་ག་ར་ཡོངས་འབྲེལ་གྱི་ཐོག་ལས་བཏང་ནི་གི་ད་ཡོངས་འབྲེལ་གྱི་ཞབས་ཏོག་འདི་སྤྱོད་མི་མང་སུ་ཐོན་སྦེ་འབདཝ་ད་ཏེ་དེ་ནང་ལུ་ཨ་ལུ་ཚུ་གིས་ད་ཡོངས་འབྲེལ་གྱི་ཞབས་ཏོག་འདི་ཚུ་སྤྱོད། ཨ་ནི་འབདཝ་ད་ཏེ་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་ཏེ་ཐོན་ནི་འདི་ད་མ་པ་ལས་ར་ད་ཡར་སེང་འགྱོ་ནི་མ་གཏོགས་ཏེ་མར་ཏེ་ཉིནམ་གཅིག་ཉིནམ་གཅིག་ད་ཉུང་སུ་འདི་མི་ཐོནམ་འོང་ཟེར་མནོཝ་མས་ལགས། ད་དེ་ག་ཅི་སྨོ་ཟེར་བ་ཅིན་ད་གཅིག་འདི་ང་ར་གིས་ཨ་ནི་སྦེ་བལྟ་འབདཝ་ད་ཡོངས་འབྲེལ་ལས་བརྟེན་པའི་གི་ད་རྩུབ་སྤྱོད་འདི་ད་ཨ་ལུ་གི་གནས་མི་ཚེ་འདི་ནང་ལུ་ད་ཨ་ལུ་འདི་སློབ་གྲྭ་ནང་འགྱོ་བ་ཅིན་ད་སློབ་གྲྭ་ནང་ལུ་ད་ཁོ་ར་གིས་ད་རྩུབ་སྤྱོད་རྣམ་པ་སྣ་ཚོགས་མྱོང་དགོ་པས་ལགས། ད་རེ་ཅིག་སློབ་གྲྭ་ནང་ལུ་སྦེ་ཨིན་པས། རེ་ཅིག་ཆ་རོགས་ཀྱིས་སྦེ་ཨིན་པས། ད་རེ་ཅིག་ད་ལུས་ཐོག་གི་ད་རྩུབ་སྤྱོད་འདི་ཚུ་ད་རེ་ཅིག་འདོད་སྤྱོད་ཀྱི་རྩུབ་སྤྱོད་འདི་ཚུ་ག་ར་དེ་སྦེ་འབད་དགོ་པས། ད་ཁོ་གི་ད་སེམས་བདེ་ཤོས་ད་ཉེན་སྲུང་དང་ལྡན་མི་གི་ས་གོ་འདི་ཁོ་རའི་ཁྱིམ་ནང་ཨིན་མས་ལགས། ད་ཁོ་རའི་ཁྱིམ་ནང་ལྷོད་སྦེ་ད་ཁོ་གིས་ད་རུང་ཨོམ་ཉལ་སྦེ་མ་སྡོད་ནི་གི་དོན་ལས་ད་ཁོ་ར་སྤྲོ་བ་ལེན་ནི་གི་སྡོད་ནི་གི་དོན་ལས་ད་གི་ལོ་འགྲུལ་འཕྲིན་འདི་ཚུ་དཀྲོག་སྦེ་འབདཝ་ད་ད་དེ་ནང་ལུ་ཡང་ད་རུང་ཁོ་དགའཝ་སྦེ་བཞག་མི་བཏུབ་པས་ལགས། ད་རུང་དེ་ནང་ལས་ཕར་ལས་ཉེས་འཛུགས་འབད་ཚུར་ལས་ཉེས་འཛུགས་འབད། ད་ཐ་ན་ཁོ་ར་གིས་ད་ཡོངས་འབྲེལ་གྱི་ཐོག་ལས་ད་གེམ་ཅིག་པབ་ཇི་འབད་རུང་ག་ཅི་འབད་རུང་རྩེད་དེ་འབད་རུང་དེ་ནང་ལས་ད་རུང་གནམ་མེད་ས་མེད་གཅིག་གིས་གཅིག་བང་བཙོང་གཅིག་ཡར་ཨིན་མས་ལོ་མར་ཨིན་མས་ལོ་ཟེར་ཁ་ཚིག་རྩུབ་དྲགས་སླབ་ཨ་ནི་འབད་འབདཝ་ད་ཏེ་ད་ཨ་ལུ་གི་གནས་ཚུལ་ནང་ལུ་འདི་ད་ལྟོ་ཨ་ལུ་གི་མི་ཚེ་འདི་ནང་ལུ་ད་ཉེན་སྲུང་གི་ལྡན་པའི་ས་གོ་ཅིག་འདི་ད་ག་ཏེ་མིན་ནུག་ཟེར་མནོཝ་མས་ལགས། ང་བཅས་ཀྱིས་ལེགས་ཤོམ་མནོཝ་ད། ད་ཨ་ནི་འབད་ནི་འདི་ད་ཨ་ནི་ཉེན་སྲུང་དང་ལྡན་པའི་ས་གོ་འདི་བཟོ་དགོཔ་འདི་ཁག་ཆེ། ད་ག་ཏེ་ལས་བཟོ་ནི་སྨོ་ཟེར་བ་ཅིན་ད་ག་ར་ཡོངས་འབྲེལ་སྦེ་བཏང་སྟེ་ད་ཡོངས་འབྲེལ་གྱི་ཁ་ཐུག་ལས་ད་ང་བཅས་ཀྱིས་ད་ཁོང་གི་ལག་ལེན་འཐབ་སའི་ས་གོ་འདི་ག་ར་ཡོངས་འབྲེལ་འབད་ནི་འདི་གིས་ད་ང་བཅས་ཀྱིས་དེ་གི་ད་བར་འཛུལ་ཟེར་སླབ་མི་དེ་གི་ཐབས་ཤེས་འདི་གནས་སྐབས་ཚུ་ག་ར་ཡོངས་འབྲེལ་གྱི་ཐོག་ལས་བསྟེན་དགོ་པས་ལགས། ད་ཨ་ནི་སྦེ་ཡོངས་འབྲེལ་ཐོག་ལས་ད་ཁྱེད་ཀྱིས་ཡོངས་འབྲེལ་ད་ཁྱེད་ཀྱིས་ད་ལཱ་ག་ར་ཡོངས་འབྲེལ་གྱི་ཐོག་ཁ་ལས་འབད་འབདཝ་ད་རང་གི་ད་འགྲུལ་འཕྲིན་མོ་བཱའིལ་འདི་ཚུ་ཡང་དཀྲོག་དེ་ནང་ཕར་ཨ་ནི་སྦེ་འབདཝ་ད་ད་སྟབས་མ་བདེཝ་ད་ཡོངས་འབྲེལ་གྱི་ད་རྩུབ་སྤྱོད་འདི་ཚུ་འོངམ་ད་ཏེ་ཁྱེད་ཀྱིས་ད་ཁུ་སིམ་སིམ་སྦེ་ཏེ་ཁྱོད་ར་གི་ཨིན་ཟེར་མནོ་སྦེ་དེ་སྦེ་མ་བཞག་པར་ད་རང་གི་ཕམ་ལུ་ད་ང་ལུ་མི་ཨ་ནི་བཟུམ་ཅིག་གིས་མི་ངོ་མི་ཤེས་པས། ག་དེ་སྦེ་ཨིན་རུང་ཏེ་ཡང་ཅིན་མི་ངོ་ཤེས་པ་ཅིན་མི་གི་མིང་འདི་ང་ལུ་ད་རིས་ལོ་རྒྱུས་ཨ་ནི་བཟུམ་སླབ་དེས། གཏམ་ཨ་ནི་བཟུམ་སླབ་དེས་ཟེར། པར་ཨ་ནི་བཟུམ་ཅིག་བཀལ་བཏང་ཟེར་སླབ་དེས་ཟེར། ག་དེ་སྦེ་འབད་ན་ད་ཨ་ནི་ཕམ་དང་ཨ་ལུ་གི་བར་ན་ལུ་ཧིང་སངས་ས་སྦེ་གསང་བ་གི་ཐོག་ལས་མ་བཞག་པར་ཤེས་ཞིནམ་ད་ཨ་ལུ་གི་གནས་ཚུལ་ནང་ག་ཅི་ར་བྱུང་དོ་ག་ཨ་ནི་ཕར་ཧིང་སངས་ས་སྦེ་སླབ་ཚུགས་པ་ཅིན་ཏེ་ད་གཅིག་འདི་ང་འབད་བ་ཅིན་གཅིག་ཐབས་ལམ་གཅིག་འདི་ ཨ་ནི་གིས་སེལ་ཚུགསཔ་མེན་ན་ཟེར་མནོཝ་མས་ཟེར་ཞུ་ནི་ལགས། ལགས་ལགས། ད་ཅི་དྲི་བའི་གི་ནང་ལུ་མི་གིས་ཨ་ནི་ཡོངས་འབྲེལ་འདི་གཡོ་སྐྱོད་དེ་གིས་སྦེ་རྩུབ་སྤྱོད་འབད་མི་ཅིག། ཅིག་ཡོངས་འབྲེལ་འདི་ལས་ར་བརྟེན་ཏེ་གིས་སྦེ་ད་དཔེར་ན་འབད་བ་ཅིན་ད་ལྟོ་ཨ་ནཱ་པར་བཀལ་བཏང་ནི་ལུ་ཁྱོད་དང་གཅིག་ཁར་ཏེ་འབྲེལ་བ་འཐབ་དགོ་པས་ལོ་གཅིག་ཁར་འགྱོ་གེ་ལོ་ཟེར་མི་འདི་ཚུ་ཡོངས་འབྲེལ་འདི་ས་གོ་ཅིག་སྦེ་གཡོ་སྐྱོད་ཞིནམ་ད་ལུ་མི་གཅིག་གིས་འབདཝ་མས་པ་ལགས། ད་ལས་ད་དེ་ནང་བཙུགས་བཞག་བཞགཔ་འདི་རུང་དེ་ནང་ལས་བལྟ། དེ་ལས་དེ་ནང་ཡོད་པའི་གི་ཏེ་པབ་ཇི་བཟུམ་མའི་གི་རྩེདམོ་འདི་ཚུ་རྩེད་སྦེ་འབདཝ་ད་ལུ་ཁོ་ར་ལས་ར་བརྟེན་ཏེ་གིས་སྦེ་བྱུང་མི་ཅིག་འབདཝ་ད་ཨ་ནི་གཉིས་ཀྱི་བརྒྱ་ཆ་ཅིག་ཕབ་ད་ག་འདི་མང་སུ་སྦེ་ཟེར་མས་ལགས། ཡོངས་འབྲེལ་གྱི་རྩུབ་སྤྱོད་ཟེར་སླབ་སྦེ་འབདཝ་ད་ད་ཡོངས་འབྲེལ་གྱི་ད་མི་ཁོ་ར་གིས་ད་དཔྱེ་འབད་བ་ཅིན་ང་ར་གིས་སྦེ་ད་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་ཞིནམ་ད་ད་ང་ར་གིས་བལྟ་མི་འདི་ད་དེ་རྩུབ་སྤྱོད་ཀྱི་གྲངས་སུ་འདི་མི་ཚུད་ནི་མས་པ་ལགས། ལགས། ད་ཡོངས་འབྲེལ་གྱི་རྩུབ་སྤྱོད་འདི་མི་ཕར་ལུ་ཅིག་གིས་ཡོངས་འབྲེལ་གྱི་ད་བརྒྱུད་ལམ་འདི་ལག་ལེན་འཐབ་ཞིནམ་ད་ད་ང་ལུ་རྩུབ་སྤྱོད་འབད་མི་འདི་ལུ་ད་ཡོངས་འབྲེལ་གྱི་རྩུབ་སྤྱོད་སྦེ་འགྱོཝ་མས་པ་ལགས། ལགས། ད་ཨ་ནི་འབདཝ་ད་ད་ད་རེས་ནངས་པ་ལཱ་འབད་སའི་ས་གོ་འདི་མང་སུ་ཅིག་ད་ཡོངས་འབྲེལ་ནང་ལུ་སྦེ་རྩེདམོ་རྩེ་སའི་ཡོངས་འབྲེལ་གྱི་ཐོག་ལས་སྦེ་འབདཝ་ད་ད་དེ་ནང་ལུ་ད་ཡང་ཅིན་དགའཝ་མ་དགའཝ་ཅིག་སྦེ་ད་དཔྱེ་འབད་བ་ཅིན་ད་མང་ཤོས་ཅིག་ད་མ་པ་བུམོ་ལུ་ཨ་ནི་སྦེ་འགྱོཝ་མས་པ་ལགས། ད་ག་ཅི་སྦེ་ཟེར་ན་ད་བུམོ་ལུ་ཨ་ནི་སྦེ་འབད་ནི་འདི་གིས་ད་མི་མང་ཤོས་ཅིག་གིས་ད་དཔྱེ་འབད་བ་ཅིན་ང་བུམོ་བཟུམ་ཅིག་འབད་བ་ཅིན་ད་ཡོངས་འབྲེལ་གྱི་བརྡ་བརྒྱུད་ཀྱི་ཐོག་ལས་ད་མི་ངོ་མ་ཤེས་མི་ཅིག་གིས་ད་ཡང་ཅིན་ངེ་གི་ཕེསི་བུཀ་གི་ད་གི་ལོ་ཕེསི་བུཀ་གི་ད་པྲོ་ཕའིལ་ནང་ལུ་བལྟ་སྦེ་ཏེ་ངེ་གི་པར་ཅིག་དེ་སྦེ་བཞག་སྦེ་ཏེ་ཁྱོད་ཀྱི་པར་འདི་ང་གིས་ད་ཁྱོད་ཀྱིས་ང་ལུ་པར་ད་ཡང་ཅིན་ཁྱོད་གད་མོ་ཤོར་ཤོརཝ་གི་པར་ཅིག་བཀལ་མ་བཏང་པ་ཅིན་ང་གིས་ཁྱོད་པར་ག་ར་ད་མ་འདྲཝ་ཅིག་སྦེ་བཟོ་ཞིནམ་ད་ད་ཕེསི་བུཀ་ནང་པོསཊ་འབད་བཏང་ནི་ཟེར་བཀྲམ་སྤེལ་འབད་ནི་ཟེར། ད་ཨ་ནི་སྦེ་ང་ལུ་ད་འཇིགས་སྣང་གནམ་མེད་ས་མེད་ད་འཇིགས་སྐུལ་འབདཝ་མས་པ་ལགས། ང་གནམ་མེད་ས་མེད་འཇིགས་སྣང་སྐྱེས་ཏེ་ཏེ་དེ་ལས་ང་གིས་ད་ཐབས་ར་མེད་པར་ད་ཡང་ཅིན་ང་ར་གཟུགས་གད་མོ་ཤོར་ཤོརཝ་གི་པར་ཅིག་བཀལ་དགོཔ་བཟུམ། ད་ཨ་ནི་བཟུམ་གྱི་ད་གནམ་མེད་ས་མེད་ནང་ན་ལུ་ཚ་གྱང་དང་སྡུག་བསྔལ་འདི་ཚུ་འཇིགས་སྣང་གནམ་མེད་ས་མེད་བཙུགསཔ་མས་པ་ལགས། ད་ཨ་ནི་སྦེ་འབད་བའི་སྒང་ལས་འདི་ཏེ་ད་ཨ་ནི་འདི་ད་ཐད་ཀར་ད་མ་པ་ལས་ར་ད་ཡོངས་འབྲེལ་གྱི་རྩུབ་སྤྱོད་ཨོན་ལའིན་བའི་ལེནསི་སྦེ་འགྱོཝ་མས་པ་ལགས། ད་ཨ་ནི་འབད་བའི་སྒང་ལས་ད་ཨམ་སྲུ་བུ་ཚུ་ཅིག་འབད་བའི་སྒང་ལས་ད་ཡ་ང་གིས་ད་པར་ཅིག་བཏབ་སྦེ་མ་བཀལ་བ་ཅིན་ད་ལྟོ་ཁོ་གིས་ངེ་གི་པར་རྫུན་མ་ཅིག་བཟོ་སྦེ་བཀྲམ་སྤེལ་འབད་བཏང་ད་པ་ཅིན་ང་ངེ་གི་ཕམ་སྤུན་ཆ་བཟུམ་ཚུ་བློ་བཙོང་ནི་ཨིན་མས་ཟེར། ལགས། ད་དེ་ལས་ང་གིས་ཡང་ཅིན་ད་ཁོ་གིས་ཨ་ནི་མ་བཏང་ནི་དེ་ལས་ང་གིས་ད་པར་ཅིག་བཏབ་སྦེ་བཏང་ད་པ་ཅིན་ཨ་ཙི་ཅིག་དཀའ་ངལ་སེལ་ཚུགས་ནི་འདྲས་མནོ། ཏེ་ལ་ལུ་ཅིག་ཨ་ནི་སྦེ་བཏང་ད་མས་པ་ལགས། ད་ཨ་ནི་བཏང་པའི་སྒང་ལས་ད་ཧེང་སྐལ་ར་ད་མེ་འབར་འབར་བའི་ཤུལ་ཁར་ལུ་ད་མར་ཁུ་བླུག་དོ་བཟུམ་སྦེ་འགྱོཝ་མས་པ་ལགས། ལགས། ད་ཨ་ནི་སྦེ་མེན་པར་ཤེས་ཞིནམ་ད་ང་བཅས་ལུ་མ་པ་ད་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་ད་ཞབས་ཏོག་བྱིནམ་ད་ཅིག་ཏེ་ང་བཅས་ད་ཤེས་རིག་ལྷན་ཁག་གི་ནང་ལུ་ད་ང་བཅས་ཀྱིས་གནམ་ལོ་2021ལས་ད་ཨ་ནི་ནད་ཡམས་འདི་ཐོན་ཞིནམ་ལས་ང་བཅས་ཀྱིས་ད་ཨོན་ལའིན་ཀའུན་སི་ལིང་ཤེས་རིག་ཀའུན་སི་ལིང་སར་བིསི་སླབ་སྦེ་ཨ་ནི་ཞབས་ཏོག་ཅིག་བཟོ་ཡི་ལགས། ད་ཡོངས་འབྲེལ་གྱི་ཐོག་ལས་ད་བསླབ་སྟོན་གྱི་ག་ལོ་ཞབས་ཏོག་འདི་བྱིན་ནི་གི་ཨ་ནེམ་ཅིག་འབད་འབདཝ་ད་ད་ཨ་ནཱ་ལས་མང་ཤོས་ཅིག་གིས་སླབ་འོང་མས། ད་ང་རའི་གི་མིང་འདི་མི་སྟོན་ཏེ་འབདཝ་ད་ང་ལུ་ཨ་ནི་སྦེ་ངེ་གི་བོའི་ཕེརེནཌ་གིས་ང་ལུ་པར་ག་ར་ཨ་ནི་སྦེ་འབདཝ་ད་ཁོ་གིས་ག་ར་བཀྲམ་སྤེལ་འབད་བཏང་ད་ནུག། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། དེ་ག་ལས་ཏེ་ད་ནང་དོ་ཐབས་ར་མེད་པར་ཏེ་དེ་ལས་ཡོདཔ་ཅིག་ལས་ནང་དོ་སྦེ་སླབ་ལུ་སླབ་ག་ཤེས་མེད་སླབ་དོ་བཟུམ་སྦེ་ཏེ་དེ་ག་ལས་ག་ཅི་འབད་ན་མི་ཤེས་པས་པ་ལགས། དེ་ག་ལས་ཏེ་སླབ་དགོ་པའི་ས་གོ་ད་ག་ལུ་སླབ་ན་མ་ཤེས། ཕམ་ལུ་སླབ་གེ་ཟེར་ཚོད་ལྟ་བཏང་འོང་ནུག། ད་ཨ་ནི་འབད་ག་ལས་ཏེ་སྟབས་མ་བདེ་ཁག་ཁ་གནམ་མེད་ས་མེད་ཨ་ནི་སྦེ་བྱུང་མི་གི་ཨ་ནི་ད་ལོ་རྒྱུས་ལེ་ཤ་ཡོད་ལགས། ལགས། ད་ཨ་ནི་འབད་ག་ལས་ཏེ་ཅིག་འདི་ད་ལྟོ་ད་ང་ནཱ་ལུ་བཅུད་བསྡུ་སྦེ་ཞུ་དགོ་མི་འདི་ད་ཡོངས་འབྲེལ་ལས་བརྟེན་མི་གི་རྩུབ་སྤྱོད་འདི་ད་ང་བཅས་ར་རང་གིས་སྦེ་ལག་ལེན་འཐབ་ད་འདི་ཏེ་གནམ་མེད་ས་མེད་ཏེ་རྩུབ་སྤྱོད་ཀྱི་གྲངས་སུ་མི་ཚུད། དེ་འབདཝ་ད་ཕར་ལུ་གཞན་མི་གིས་རང་ལུ་རྩུབ་སྤྱོད་འབད་སྦེ་རྩུབ་སྤྱོད་འབད་ས་འདི་ད་རུང་ཡོངས་འབྲེལ་གྱི་ཐོག་ཁ་ལས་འབད་ག་ལས། ལགས། ཏེ་འདི་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་འབད་དོ་འབདཝ་ཨིན་རུང་འདྲ། ཡོངས་འབྲེལ་མེན་པར་ཤེས་ཞིནམ་ད་དུས་རྟག་ཨ་རྟག་ལུ་འབད་སྦེ་རྩུབ་སྤྱོད་འབདཝ་ཨིན་རུང་འདྲ། ཨ་ནི་འདི་ད་ཡང་ཅིན་འདི་ཅོག་ར་འཐདཔ་སྦེ་ཞུ་ནི་ལགས། དེ་གིས་ཕྲང་ཕྲང་ད་སེམས་ཁམས་འཕྲོད་བསྟེན་ལས་ཐོ་ཕོགཔ་ཨིན་པས། རང་གི་ད་བློ་སྤོབས་དེ་ལས་ག་ཅི་གི་ཐད་ལས་འབད་རུང་དེ་ནང་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་ནི་ལགས། ལགས་ལགས། ད་སྤྱིར་བཏང་གི་དཀའ་ངལ་ཅིག་ལགས། ཡོངས་འབྲེལ་གྱི་འདི་ལག་ལེན་འཐབ་དེ་ལས་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་གིས་ད་ལྟོ་ནཱ་གིས་འབད་བ་ཅིན་སྤྱིར་བཏང་ང་བཅས་ར་ད་པར་འདི་ཚུ་བཏབ་བཏང་ཟེར་འབད་བ་ད་འདི་ཚུ་བཏབ་བཏང་ཡོདཔ་ཅིག་ཁ་ལས་འདི་ཚུ་བཏབ་བཏང་མི་ག་ནི་འདི་ཧེང་སྐལ་ར་འགྱོ་མི་སྡེ་ནང་ལུ་ཐོན་མ་ཚུགས་པར་ཨ་ནི་བཟུམ་མའི་གི་མི་སེར་གྱི་དཀའ་སྡུག་མྱོང་མི་འབད་ལགས། ཨ་ནི་བཟུམ་སྦེ་ར་སྤྱིར་བཏང་ང་བཅས་ཀྱི་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཀྱི་དཀའ་ངལ་ཅིག་སྦོམ་ཤོས་ཅིག་ག་ཅི་ཡོད་ལགས། ལགས། མ་གཞི་འདི་ང་བཅས་ད་དཀའ་ངལ་འདི་ཏེ་ང་བཅས་ཞིབ་འཚོལ་དང་གཅིག་ཁར་ར་ཏེ་ཆ་བཞག་དགོ་པས་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཨ་ལོ་བུ་ཚུ་འདི་ཚུ་གིས་ཏེ་མང་ཆེ་ཤོས་ཅིག་ར་ཏེ་མི་ངོ་མ་ཤེས་མི་འདི་ཚུ་ཡང་གཅིག་ཁར་ལུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཆ་རོགས་བཟོ་སྟེ་གིས་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་ཐོན་ཐོན་མི་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ཚུ་ཡང་ང་བཅས་ཀྱིས་ཏེ་ལེགས་ཤོམ་སྦེ་བལྟ་དགོ་པས་ཟེར་ཞུ་ནི་ལགས། དེ་ནང་ཐད་ཉིད་ལས་ད་ཅི་དེ་ནང་ཟླ་བ་གིས་གསུངས་དེ་ལགས། ཏེ་ང་བཅས་ཀྱི་ཏེ་ཡོངས་འབྲེལ་གྱི་ཐོག་ལས་ཏེ་ད་ང་བཅས་ར་གི་ཨ་ལུ་འདི་ཚུ་ལུ་གི་རྩུབ་སྤྱོད་ཀྱི་སྐོར་ལས་ཏེ་ད་གསལ་རིས་སྦེ་གསུངས་ཏེ། ཨིན་ཏེ་འབད་སོང་ཅི་རུང་དེ་ནང་ལུ་ང་བཅས་ར་གི་ཏེ་ད་ཡོངས་འབྲེལ་གྱི་ཐོག་ལས་ཏེ་ང་བཅས་ར་ཨ་ལུ་འདི་ཚུ་ལུ་པར་དང་གློག་བརྙན་འདི་ཚུ་ཏེ་ང་བཅས་མི་རྒན་ཤོས་ཀྱིས་བལྟ་དགོ་མི་གི་ཏེ་བལྟ་ནི་གི་ཏེ་པར་འདི་ཚུ་ཏེ་ང་བཅས་ཨ་ལུ་འདི་ཚུ་ལུ་བལྟ་ཚུགས་པའི་གི་གོ་སྐབས་འདི་ཚུ་ང་བཅས་ག་ཏེ་དྲག་དྲག་འདི་ནི་བཟོ་ཐབས་འབད་དགོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ལུ་ཏེ་འདི་ནང་ལུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་ཕམ་དེ་ལས་ཨ་ལུ་འདི་ཚུ་ལུ་གོ་བ་དང་ལེགས་ཤོམ་སྦེ་ར་སྤྲོད་དགོ་ཟེར་ཞུ་ནི་ལགས། ང་བཅས་ཀྱི་ཞིབ་འཚོལ་ནང་ལུ་2016གི་ཏེ་ཨ་ལུ་གི་རྩུབ་སྤྱོད་ཀྱི་ཞིབ་འཚོལ་ནང་བལྟ་སྟེ་འབདཝ་ད་ལུ་ང་བཅས་རའི་ཨ་ལུ་བུ་ཚུ་མང་ཤོས་ཤོས་ཅིག་ར་ཏེ་གྲོང་གསེབ་ནང་ལུ་བཞུགས་མི་ཚུ་གིས་ཏེ་འདི་བཟུམ་པར་འདི་ཚུ་བལྟ་ནི་གི་གོ་སྐབས་མངམ་སྦེ་ཐོབ་ནུག་ཟེར་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཡང་ང་བཅས་ར་གི་ཕམ་འདི་ཚུ་གིས་ཏེ་ད་ཁོང་ར་གི་བརྒྱུད་འཕྲིན་འདི་ཚུ་ཏེ་ལག་ལེན་ལེགས་ཤོམ་སྦེ་འཐབ་ཤེས་པ་མ་ཤེས་པས་ན་འདི་ཚུ་གིས་ང་བཅས་ཀྱིས་ཏེ་དྲི་བ་ཅིག་བཀོད་དགོཔ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ང་བཅས་ར་གིས་ག་དེ་དྲག་དྲག་ཏེ་ཨ་ལུ་བུ་ཚུ་ག་དེ་འབད་འབད་ཞུ་རུང་ཁོང་ལུ་ཏེ་ད་ཨ་ནི་བཟུམ་གྱི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཚུ་ག་ཅི་བཟུམ་ལུ་ཕོགཔ་ཨིན་ན་ག་ཅི་བཟུམ་འབད་མ་བཏུབ་ཨིན་ན་ཁོང་ལུ་ཏེ་ཡོན་ཏན་ཅིག་བྱིན་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ལགས། ཨ་ནི་ཡོངས་འབྲེལ་གྱི་རྩུབ་སྤྱོད་འདི་ལས་བརྟེན་ཏེ་གིས་སྦེ་རྩུབ་སྤྱོད་གཞན་འབྱུང་ནི་ནང་ལུ་ལྷན་ཐབས། རྩུབ་སྤྱོད་གཞན་འབྱུང་ནི་གི་ནང་ལུ་ཏེ་རྐྱེན་ངན་པའི་གི་རྐྱེན་ཅིག་སྦེ་ག་དེ་སྦེ་ར་འགྱོཝ་མས་ལགས། ཨ་ནི་ཚུ་གིས། མ་པ་ག་ར་ད་ཡོངས་འབྲེལ་འབད་བའི་ད་གཅིག་གཅིག་མ་པ་ལས་ར་ད་འབྲེལ་བ་ཡོདཔ་སྦེ་ཡང་ཡོད་པས་ལགས། ད་ཡོངས་འབྲེལ་ལས་བརྟེན་ཏེ་གིས་ཡོངས་འབྲེལ་གྱི་རྩུབ་སྤྱོད་ཀྱིས་འབད་ཞིནམ་ད་གཞན་མི་རྩུབ་སྤྱོད་ལུ་ཡང་ད་འོང་ཟེར་ནི་མེད་པས་ལགས། ང་དཔྱེ་ཅིག་ལུ་གཞི་བཞག་སྦེ་ཞུ་གེ་ལགས། ད་ཡོངས་འབྲེལ་གྱི་རྩུབ་སྤྱོད་ད་མང་ཤོས་ཅིག་གིས་ད་རེས་ནངས་པ་ཨ་ལུ་ཚུ་གིས་མང་ཤོས་ཅིག་ད་མི་ངོ་མ་ཤེསཔ་དང་གཅིག་ཁར་ལུ་ཏེ་ད་ཕེསི་བུཀ་ནང་ལས་འབད་འབད་རུང་ག་ཅི་འབད་འབད་རུང་དེ་ནང་ལུ་ད་བཤད་ཐོ་བཏང་ནི་ཅེཊ་རྐྱབ་ནི་ཟེར་ཞུཝ་མས་སྨོ་ལགས། ད་ཨ་ནི་འབྲེལ་བ་བཟོ་ནི་འདི་གནམ་མེད་ས་མེད་འཇམ་ར་འཇམ་མས་པ་ལགས། ད་ནང་བཞིན་གཅིག་ཁར་ལུ་ད་གནས་ཚུལ་ནང་ཡང་དེ་སྦེ་ཐོན་ཏེ་སྨོ་ལགས། ད་ལ་ལུ་ཅིག་ཨ་ནི་སྦེ་ཕེསི་བུཀ་ནང་ལས་འབྲེལ་བ་བཟོ་བཞག། དེ་ལས་ད་ས་གོ་ཨ་ནཱ་ལུ་ཕྱད་གེ་ཟེར། ད་ཨ་ནི་འབདཝ་ད་ད་ལྟོ་འགོ་འབྱུང་ས་འགོ་བཙུགས་ས་འདི་ཚུ་ཡོངས་འབྲེལ་ལས་བྱུངམ་མས་པ་ལགས། ད་ང་གིས་མི་གཅིག་དང་གཅིག་ཁར་ལུ་འབྲེལ་བ་ཅིག་བཟོ་བཞག། དེ་ལས་མི་འདི་ལུ་སླབ་སྦེ་སྦེ་ད་ཨ་ནི་ས་གོ་ཨ་ནི་ཅིག་ནང་ལུ་ཤོག། ང་ཨ་ནཱ་སྒུག་སྡོད་འོང་ཟེར། ད་ཕི་ནང་ལུ་འགྱོ་བའི་སྒང་ལས་ད་ཕོ་སྐྱེས་ཅིག་དང་ཨམ་སྲུ་ཅིག་ཡར་ཕི་ནང་འགྱོ་བའི་སྒང་ལས་ད་དེ་ནང་ལུ་ཁ་ཅིག་སླབ། ད་ཁ་སླབ་པའི་སྒང་ལས་ད་ཕོ་སྐྱེས་དཔེ་འབད་བ་ཅིན་ད་ཕོ་སྐྱེས་ཀྱིས་སླབ་མི་འདི་ཨམ་སྲུ་གིས་མ་ཉནམ་འབད་བའི་སྒང་ལས་ཏེ་ད་རང་བཞིན་གྱིས་ད་ཕོ་སྐྱེས་ཀྱི་སེམས་འབད་སྦེ་དེ་ནང་ལུ་ད་བང་བཙོང་སྦེ་འགྱོ་བའི་སྒང་ལས་ཏེ་དེ་ནང་ལུ་འདོད་སྤྱོད་ཀྱི་ལོག་སྤྱོད་ཨ་ནི་རྩུབ་སྤྱོད་སྦེ་འགྱོཝ་མས་པ་ལགས། ད་ཨ་ནི་སྦེ་ད་གཅིག་གིས་སྦེ་གཅིག་མ་པ་ལས་ར་ད་འབྲེལ་བ་འཐེན་ཏེ་ཡར་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ད་ལྟོ་ནཱ་ད་ལྟདམོ་གཟིགས་མི་གི་ཨ་ལུ་ཡོད་དེ་འབད་རུང་འདྲ་ཕམ་ཡོད་དེ་འབད་རུང་འདྲ་ད་ཏེ་ཞུ་ནི་ཟེར་སླབ་སྟེ་འབད་རུང་ད་རང་གི་ཨ་ལུ་འདི་ད་ལྟ་བུ་ན་བུ་ཡོངས་འབྲེལ་གྱི་ཐོག་ལས་སྦེ་ད་ག་ཅི་ལོ་མ་ཡོངས་འབྲེལ་གྱི་ཞབས་ཏོག་འདི་མངམ་བཅུག་ད་ད་ག་དང་གཅིག་ཁར་ལུ་ཆ་རོགས་འབད་དོ་ག། ཨ་ལུ་འདི་གིས་ཅེཊ་ཟེར་སླབ་མི་ད་ཨ་ནི་འདི་ཅེཊ་ག་བཟུམ་འབད་དེ་ག། ཏེ་དེ་ལས་ད་གློག་བརྙན་འདི་ཚུ་བལྟ་བ་ཅིན་གློག་བརྙན་འདི་ཚུ་ག་བཟུམ་བལྟ་དེ་ག། ད་ཨ་ནི་འདི་ད་ཝེབ་སའིཊ་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཚུ་ང་བཅས་ཀྱིས་ད་ཕམ་གྱིས་དུས་རྟག་པར་རྒྱུན་དུ་ད་དབྱེ་ཞིབ་འདི་ཚུ་འབད་ལྟ་རྟོག་འདི་ཚུ་འབད། ཏེ་ད་གཅིག་ཁར་ལུ་ད་ཕམ་གྱིས་མར་རང་གི་ཨ་ལུ་ལུ་ཡང་ཏེ་ད་ཁྱོད་ལུ་ལྟ་བུ་ན་བུ་ཏེ་ཁྱོད་ཀྱིས་ཨ་ནི་སྦེ་ར་སྡོདཔ་ཨིན་མས། ཨོན་ལའིན་སྦེ་ར་སྡོདཔ་མས། ཏེ་ད་ཡོངས་འབྲེལ་གྱི་ཐོག་ལས་སྡོདཔ་ད་ཁྱོད་ལུ་ཉེས་འཛུགས་འབད་མི་བཀལ་མི་རེ་འོང་། ད་རྩུབ་སྤྱོད་འབད་མི་རེ་འོང་འབད་བ་ཅིན་ཨ་ནི་ང་བཅས་ལུ་ད་སྦ་གསང་མེད་པར་སླབ་ཟེར་བློ་སླབ་དགོཔ་འདི་ཚུ་ད་གཡང་ཟ་སྦ་གསང་མེད་པར་སྦེ་ད་གོ་ཡངས་ཁྲིག་ཁྲི་སྦེ་བཞག་པ་ཅིན་ཏེ་གཅིག་འདི་དཀའ་ངལ་སེལ་ནི་གི་ཐབས་ལམ་ཅིག་ཨ་ནཱ་ལས་ར་ཐོནམ་མས་ཟེར་ཞུ་ནི་ལགས། ལགས། ད་དཀའ་ངལ་སེལ་ནི་གི་དོན་ལུ་ད་དཀའ་ངལ་ཨ་ནེམ་ཅིག་འདུག། དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཀྱི་ཐོག་ལས་སེལ་དགོཔ་འདི་ཁག་ཆེ་ལགས། གོ་བ་བརྡ་སྤྲོད་འབད་དེ་གིས་སྦེ་སེལ་དགོཔ་འདི་ཁག་ཆེ་ལགས། འཕྲུལ་རིག་གི་ཐོག་ལས་འབད་ཞིནམ་ད་ལུ་སེལ་དགོཔ་འདི་ཁག་ཆེ། ད་ཨ་ནི་འབདཝ་ད་གོ་བ་བརྡ་སྤྲོད་ཀྱི་ཐོག་ལས་ད་རེས་ང་བཅས་ལས་རིམ་ཕུལ་མི་འདི་ར་གཙོ་བོ་ར་ཨ་ནི་བཟུམ་མའི་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཨིན་མས་ལགས། ད་ལག་ལེན་འཐབ་མི་ཅིག་འབད་འབདཝ་ད་ད་རྒྱུན་སྡོད་ལྷན་ཁག་གི་ཁ་ཐུག་ལས་འཕྲུལ་རིག་ལས་བརྟེན་པའི་གི་རྩུབ་སྤྱོད་འདི་སེལ་ནི་གི་དོན་ལུ་འཕྲུལ་རིག་གི་ཐོག་ལས་འབད་ཞིནམ་ད་ལུ་ཐབས་ལམ་ག་ཅི་བཟུམ་ར་སྟོན་དོ་ག། ང་བཅས་རྒྱུན་སྡོད་ལྷན་ཁག་གི་འོག་ལུ་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ཏེ་ང་ར་གི་ལཱ་འགན་འདི་དེ་ནང་ཕྱག་ཞུ་དོ་ལགས། ཏེ་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་འགན་ཁུར་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཡོངས་འབྲེལ་དང་གློག་རིག་གི་ས་གོ་འདི་ཉེན་སྲུང་དང་ལྡནམ་སྦེ་བཟོ་ནི་སྦེ་ཨིན་ལགས། ཏེ་ད་ང་བཅས་ཡོངས་འབྲེལ་གྱི་ལྟེ་བ་ཅིག་འབད་ཞིནམ་ལས་མི་ཚུ་གིས་མང་ཤོས་ར་ང་བཅས་ལས་རེ་ཆེ་ག་ཅི་བསྐྱེདཔ་མས་ཟེར་བ་ཅིན་འཕྲུལ་རིག་གི་ཁ་ཐུག་ལས་ཐབས་ཤེས་མེད་ག་ཟེར་ཨ་ནི་སྦེ་རེ་ཆེ་འདུག་པ་ལགས། ད་འཕྲུལ་རིག་གི་ཁ་ཐུག་ལས་ཐབས་ལམ་བསྟན་གེ་ཟེར་བ་ང་བཅས་ཕྲང་སྦེ་ཞུ་དགོ་ལགས། ད་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་ཐབས་ལམ་ཨ་ནི་བསྟན་པ་ཅིན་དེ་གིས་བཀག་ཚུགས་ཟེར་ང་བཅས་ཀྱིས་ཞུ་མི་ཚུགས་ལགས། ད་ ང་བཅས་འཕྲུལ་རིག་ཁ་ཐུག་ལས་ཧ་གོ་དགོཔ་ག་དེ་སྦེ་ཡོད་ཟེར་བ་ཅིན་གཅིག་ཧོང་ལུ་བཀག་དམ་འབད་ག་དེ་ད་ར་དམ་དམ་བཟོ་རུང་ར་གཅིག་ཧོང་ལུ་ཁྱབ་འབད་བ་ལགས། དཔེ་ཅིག་ཞུ་བ་ཅིན་ང་བཅས་ཕྱི་རྒྱལ་ཁབ་མང་ཤོས་ཅིག་ནང་ར་ཡོངས་འབྲེལ་གྱི་ཨ་ནི་ཚུལ་མིན་གྱི་ཡོངས་འབྲེལ་ཆག་སྒོ་འདི་ཚུ་བཀག་དམ་འབད་དེ་ཡོད་པ་ལགས། ཏེ་ཁོང་གི་གཞུང་གི་ཁ་ཐུག་ལས་ཨ་ནི་སྦེ་བཀག་དམ་འབད་དེ་གི་ར་ཡོད་རུང་མི་སེར་འདི་ཚུ་གིས་ཨིང་སྐད་ནང་འབད་བ་ཅིན་བི་པི་ཨེན་ཟེར་སླབ་མས་ལགས། བི་པི་ཨེན་འདི་ཚུ་ལག་ལེན་འཐབ་སྦེ་ཨ་ནི་ཚུ་ལག་ལེན་འཐབ་མི་ཡོད་ཟེར་ཞུ་ནི་ལགས། ཏེ་ད་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་དེ་སྦེ་བརྒྱ་ཆ་ལས་བརྒྱ་ཆ་བཀག་ཚུགས་ཟེར་སླབ་མ་ཚུགསཔ་འདི་གིས་ང་བཅས་ཀྱིས་གཙོ་བོ་ཤུགས་ག་ཅི་གུ་བཏོན་དོ་ཟེར་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་ལུ་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་སྡེ་ཚན་གྱིས་གོ་བ་བརྡ་སྤྲོད་ནང་ག་ཅི་ར་འབད་དེ་ཡོད་ཟེར་བ་ཅིན་གློག་བརྙན་གོ་བ་བརྡ་སྤྲོད་ཀྱི་གློག་བརྙན་ཅིག་བཟོ་སྐྲུན་འབད་དེ་ཡོད་ལགས། ཏེ་ང་བཅས་མི་སྡེ་བརྡ་བརྒྱུད་ཕེསི་བུཀ་དང་དེ་ལས་ང་བཅས་འབྲུག་རྒྱང་བསྒྲགས་ཨ་ནཱ་ལས་ཕར་བཏོན་ཏེ་གི་ཡོད་ཟེར་ཞུ་གེ། དེ་ལས་ང་བཅས་ཀྱི་པར་སྲུང་ལགས། ཨིང་སྐད་ནང་འབད་བ་ཅིན་ཀོ་མིགསི་སླབ་མས་སྨོ་ལགས། ཨ་ལུ་གི་ལོ་ཚད་དང་མཐུནམ་སྦེ་ང་བཅས་ཀྱིས་པར་སྲུང་ཅིག་བཟོ་སྐྲུན་འབད་དེ་ཡོད། ཏེ་ཨ་ནི་འབད་ཚར་ཡི་ལགས། ད་ལྟོ་དེ་སྦེ་གསར་བཏོན་མ་འབད་བར་ཡོད་ཟེར་ཞུ་གེ་ལགས། དེ་ལས་ང་བཅས་ཀྱིས་ལོ་ཚད་དང་མཐུནམ་སྦེ་ང་བཅས་ཀྱི་སློབ་གྲྭ་ཆ་མཉམ་ནང་ར་བརྡ་བྱང་འདི་ཚུ་རང་གི་ཉེན་སྲུང་དང་ལྡན་པའི་གི་གོ་བ་བརྡ་སྤྲོད་ཀྱི་བརྡ་བྱང་འདི་ཚུ་ང་བཅས་ཀྱིས་ཁྱབ་སྤེལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འཕྲུལ་རིག་ཁ་ཐུག་ལས་གཙོ་བོ་འདི་ང་བཅས་ག་ཅི་བཏོན་དོ་ཟེར་བ་ཅིན་རང་གི་གསང་བའི་གི་ཁ་གསལ་སྨོ་ལགས། གསང་ཡིག་ཟེར་ཨིང་སྐད་ནང་པཱས་ཝརཌ་ཟེར་སླབ་མས་སྨོ་ལགས། ཨ་ནི་འདི་རང་ཁ་ཐུག་ལས་རང་གིས་བདག་འཛིན་འབད་དགོཔ་གི་འགན་ཁུར་འདི་རང་ལུ་ཕོགཔ་ལས་ཏེ་ད་འདི་ཚུ་ག་ར་ང་བཅས་ཀྱིས་ཨ་ནི་གོ་བ་བརྡ་སྤྲོད་ཀྱི་བརྡ་བྱང་དང་དེ་ལས་གློག་བརྙན་འདི་ཚུ་ནང་ག་ར་ཨ་ནི་ཚུད་དེ་ཡོད་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་གི་ཁ་ཐུག་ལས་གོ་བ་བརྡ་སྤྲོད་འདི་གུ་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་འདི་གུ་གཙོ་བོ་བཏོན་འབདཝ་ད་ལུ་འདི་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ནང་ཚུད་དགོ་པས་ལགས། ད་རེས་ང་བཅས་ར་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་འཕྲུལ་རིག་གི་སྐོར་ལས་ལྷབ་ནི་ཡོད་སྨོ་ལགས། ད་ཨ་ནི་འཕྲུལ་རིག་གི་སྐོར་ལས་ལྷབ་ནི་ཡོདཔ་ད་ལུ་འཕྲུལ་རིག་འདི་ཕར་ངོ་མ་དངོས་སུ་ལག་ལེན་ནང་རྐྱངམ་ཅིག་མེན་པར་འདི་ལྷབ་ཐངས་དེ་ལས་བརྟེན་པའི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ལམ་ལུགས་དང་སྲིད་བྱུས་འཆར་གཞི་འདི་ཚུ་ག་དེ་སྦེ་ཚུད་དེ་ཡོད་ལགས། ད་ཤེས་རིག་ལྷན་ཁག་གི་འོག་ལས་འབད་འབདཝ་ད་ང་བཅས་ཀྱི་ད་ཤེས་རིག་གི་ད་རྩ་གཞུང་ནང་ལུ་ད་མ་པ་དེ་གི་སྐོར་ལས་མ་པ་ད་མི་ཌི་ཡ་ཀི་ལཱསི་ཟེར་ད་སོ་སོ་སྦེ་ར་དེ་སྦེ་ཚུད་དེ་འདུག་ལགས། དོ་ནི། ད་དེ་ལས་ད་སློབ་གྲྭ་ནང་ལས་ད་མི་ཌི་ཡ་ཀི་ལབ་ཟེར་སོ་སོ་སྦེ་དེ་སྦེ་ཚུད་དེ་འདུག། རྩ་གཞུང་ནང་ལུ་ཡང་ཐོན་ཏེ་འདུག། ད་ཨ་ནི་རྩ་གཞུང་ནང་འབད་ག་ལས་ད་ཁོང་གིས་ད་ཡོངས་འབྲེལ་གྱི་ཐོག་ལས་སྦེ་འབད་འབདཝ་ད་ད་དེ་ནང་ལུ་ད་འབད་ཆོགཔ་ག་ཅི་ཨིན་ན་མ་ཆོགཔ་ག་ཅི་ཨིན་ན་ག་ར་དེ་ནང་མ་པ་ཚུད་དེ་འདུག། ད་དེ་བཟུམ་སྦེ་ད་ཁོང་གིས་ཕར་ད་སློབ་གྲྭ་ལ་ལུ་ཅིག་ནང་ལུ་ད་མི་ཌི་ཡ་ཀི་ལབ་སྦེ་འབད་འབདཝ་ད་ཨ་ནི་མི་ཌི་ཡ་ཀི་ལབ་ནང་ལུ་ད་ལ་ལུ་ཅིག་ད་ཁོང་ར་གིས་ད་ཉེན་སྲུང་དང་ལྡན་པའི་ད་ཡོངས་འབྲེལ་གྱི་ཞབས་ཏོག་འདི་ཚུ་སྤྱོད་དེ་ད་ཉེན་སྲུང་དང་ལྡན་པའི་སྤྱོད་ནི་གི་ཐབས་ལམ་འདི་ཚུ་ག་དེ་སྦེ་ཨིན་ན་བསྟན་ཏེ་འདུག་ཟེར་ཞུ་ནི་སྦེ་ཨིན། ལགས་ལགས། ད་རྒྱལ་ཡོངས་ཨ་ལུ་གི་ཏེ་སྲིད་བྱུས་ནང་ལུ་ཏེ་ང་བཅས་ཀྱི་ད་ལྟོ་ཡོངས་འབྲེལ་གྱི་ཏེ་ད་རྩུབ་སྤྱོད་ཀྱི་འདི་ཚུ་བཀག་ནི་གི་ཏེ་ད་ང་བཅས་ཀྱི་སྲིད་བྱུས་ནང་མ་ཁེལ་ཁེལ་སྦེ་ཡོད་ཟེར་ཞུ་ནི་ལགས། ད་ཏེ་འདི་ནང་དེ་ཉིད་ལས་ཏེ་ང་བཅས་ཀྱི་འདི་བཟུམ་གྱི་ལོག་སྤྱོད་འདི་ཚུ་ཏེ་ད་མ་ཐོན་ནི་དོན་ལས་ཏེ་ང་བཅས་ཀྱི་ལཱ་འདི་ཚུ་ག་ཅི་ར་འབད་དགོ་འཆར་གཞི་དང་འདི་ཚུ་ནང་ལུ་ག་ཅི་ར་ཡོད་ག་འདི་ཚུ་ཡང་ག་ར་ང་བཅས་ཀྱི་སྲིད་བྱུས་ཀྱི་འཆར་གཞི་ནང་ལུ་ཏེ་ད་མ་ཁེལ་ཁེལ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ད་དེང་སང་གི་ཏེ་གནས་སྟངས་ནང་ལུ་ལྷོད་སྦེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་ད་ཨ་ལུ་བུ་ཚུ་འདི་ཚུ་གིས་ཏེ་ད་འདི་བཟུམ་གྱི་ཡོངས་འབྲེལ་གྱི་ཏེ་ད་ལྷབ་ནི་གི་གོ་སྐབས་འདི་ཏེ་གནམ་མེད་ས་མེད་ཏེ་ད་ཁོང་ལུ་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཁོང་གིས་ག་དེམ་ཅིག་ཏེ་འདི་ནང་ལས་ཏེ་ད་ག་དེམ་ཅིག་ལྷབ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ང་བཅས་ར་གི་ཁོང་ར་གི་ཏེ་ད་ངེས་གཏན་སྦེ་ཏེ་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་ཏེ་ཁོང་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། འདི་ནང་དེ་ཉིད་ལས་འདི་ཁོང་གིས་ཏེ་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པར་འབད་བ་ཅིན་འདི་དང་བསྟུན་པའི་གི་འདི་ལུ་ཡང་ཏེ་ཁོང་ལུ་དཀའ་ངལ་ཅིག་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་འདི་བཀག་ནི་གི་དོན་ལས་ཏེ་ང་བཅས་ག་ར་ཏེ་ད་ཕམ་སྤུན་ཆ་ང་བཅས་མི་སེར་རེ་རེ་བཞིན་དུ་གིས་ཏེ་འགན་ཁུར་ཅིག་འབག་ཞིནམ་ད་ལུ་ཏེ་ང་བཅས་ར་གི་ཨ་ལུ་གི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ད་ག་དེ་དྲག་དྲག་ཏེ་ང་བཅས་ཀྱིས་བཀག་སྟེ་གིས་སྦེ་ཁོང་ལུ་ཡོངས་འབྲེལ་ལས་བརྟེན་ཏེ་གིས་སྦེ་ཏེ་ད་གོ་སྐབས་བཟང་པོ་ག་དེམ་ཅིག་ཐོབ་ཚུགས་ཚུགས་ཁོང་ལུ་ཏེ་བྱིན་ནི་གི་ང་བཅས་ཀྱིས་ཏེ་ད་གོ་སྐབས་བྱིན་དགོ་ཟེར་ཞུ་ནི་ལགས། དེ་ལས་ཁོང་གིས་ཏེ་ཨ་ནཱ་ལས་ཡོངས་འབྲེལ་ལས་བརྟེན་པའི་གི་ཏེ་ད་ཁོང་ལུ་ཏེ་རྩུབ་སྤྱོད་དང་འདི་ཚུ་ཏེ་འབྱུང་ནི་གི་ཉེན་ཁ་ཡོད་མི་འདི་ཚུ་ག་དེ་དྲག་དྲག་ང་བཅས་ཀྱིས་སྔོན་འགོག་འབད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲེལ་བ་ཡོད་པའི་གི་ལས་སྡེ་ང་བཅས་བརྒྱུད་འཕྲིན་ལྷན་ཁག་དེ་ལས་ཤེས་རིག་ལྷན་ཁག་འདི་དང་འབྲེལ་བའི་ང་བཅས་རའི་གི་གཞུང་མིན་ཚོགས་པ་དེ་ལས་ང་བཅས་རའི་གི་འགག་སྡེ་འདི་ཚུ་དང་གཅིག་ཁར་ལུ་ཏེ་ག་དེ་དྲག་དྲག་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་རའི་གི་ཨ་ལུ་འདི་ཚུ་ག་དེ་དྲག་དྲག་ཏེ་ཁོང་ཏེ་འདི་བཟུམ་གྱི་རྩུབ་སྤྱོད་ལས་ཏེ་བྱུང་མ་བཅུག་ནི་གི་དོན་ལས་སྔོན་འགོག་གི་ལས་རིམ་འདི་ཚུ་ཏེ་གོ་རིམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་ཨ་ནི་ཆ་རོགས་ཀུན་ལེགས་ཀྱིས་ཞུཝ་ད་ཨ་ནི་ཁ་སྐོང་ཅིག་སྦེ་ཞུ་དགོཔ་ལས་བརྟེན་ཏེ་ད་ ང་བཅས་ཀྱི་དུས་ཅི་དབྱིན་ཟླ་5པའི་ནང་ཨིན་ན་མ་ཤེས། ཨ་ནི་ད་ང་ཐད་རི་བ་རི་སྦེ་ཞུ་མི་ཤེས། ཨ་ནི་ལུ་ད་ང་བཅས་ཀྱི་ད་རྫོང་ཁག་20གི་སློབ་གྲྭ་ག་ར་ནང་ལུ་ད་ང་བཅས་ཀྱིས་ད་ཨེན་ཊི་བུ་ལིང་ཀེམ་པེནསི་སླབ་སྦེ་སྦེ་ད་ཨ་ནི་ག་ར་ང་བཅས་ཀྱི་ད་སློབ་གྲྭ་ནང་ལུ་མི་བསླབ་སྟོན་པ་ད་སློབ་གྲྭ་ནང་བསླབ་སྟོན་པ་མེད་པའི་གི་ས་གོ་ནང་ལས་ང་བཅས་ཀྱིས་ད་སློབ་གྲྭ་ནང་ལུ་སློབ་དཔོན་རེ་རེ་ང་བཅས་ཀྱིས་ད་ངོས་འཛིན་འབད་དེ་ཡོད་པས་ལགས། སི་ཀུལ་ཕོ་ཀཱལ་ཊི་ཅརསི་སླབ་སྦེ་སྦེ་ལགས། སའི་ཀོ་སོ་ཤལ་གྱི་ད་ཕོ་ཀཱལ་ཊི་ཅརསི་སླབ་སྦེ་སྦེ་ད་ཨ་ནི་ཚུ་ང་བཅས་ངོས་འཛིན་འབད་སྦེ་ད་ཨ་ནི་ཚུ་ལུ་ཁོང་ལུ་ད་ག་ར་ད་ཨེན་ཊི་བུ་ལིང་གི་ཀེམ་པེན་བཟུམ་ཅིག་སྦེ་སྦེ་ད་ཨ་ནི་གི་ད་སྦྱོང་བརྡར་ཅིག་ད་ང་བཅས་ཀྱིས་ད་དེ་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་སྦྱོང་བརྡར་ནང་ལས་ད་ང་བཅས་ཀྱི་ད་སློབ་གྲྭ་གི་སྲིད་བྱུས་ནང་ར་སློབ་གྲྭ་གི་ལམ་ལུགས་ནང་ར་ཏེ་ད་ཨིན་ཅི་མིན་ཅི་ད་ཨ་ནི་འདི་ད་རྩུབ་སྤྱོད་འདི་ཚུ་མ་དང་ཕུ་ལས་ར་ད་མེད་པའི་གི་དེ་ལས་ད་དེ་ནང་ལུ་ད་དབང་བཙོང་གི་འབད་རུང་ད་དེ་ད་ཡོངས་འབྲེལ་གྱི་ཐོག་ལས་འབད་རུང་ད་ཡོངས་འབྲེལ་མེན་པར་སྦེ་སྤྱིར་བཏང་གི་འབད་རུང་ག་ར་དེ་ནང་ལུ་ད་ང་བཅས་ཀྱིས་དེ་ནང་ལུ་ད་རྩུབ་སྤྱོད་ཀྱི་རིགས་ལས་ག་ཅི་འབད་རུང་ང་བཅས་ཀྱིས་འཛོལ་སོང་མེད་པས་ཟེར་མི་ཅིག་གི་ད་ལས་རིམ་འདི་ཚུ་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་གནད་དོན་འདི་ཁག་ཆེ་ཁག་ཆེཝ་ལས་བརྟེན་ཏེ་གིས་སྦེ་ཁག་ཆེ་བ་ལུ་བཟུང་སྟེ་གིས་སྦེ་འདུག་ཟེར། ཁག་ཆེ་བ་ལུ་བཟུངམ་ད་ལུ་མཐའ་མའི་མཐའ་མཇུག་འདི་རང་ཟེར་མི་འདི་ཤི་ད་པ་ཅིན་རང་གི་བུ་གཞི་ཨིན་མས། རང་ཨིན་མས། རང་གི་སྤུན་ཆ་ཨིན་མས། རང་རྒྱལ་ཁབ་ཅིག་གི་མི་ཨིན་མས། ཨ་ནི་རང་ཟེར་མི་འདི་ལེགས་པའི་གི་ཁ་ཐུག་འབག་སོངམ་འདྲཝ་ཅིག་འབད་བ་ཅིན་སེལ་ཐབས་ཀྱི་ཏེ་འདི་ཚུ་འདི་ཚུ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ས་ཅིག་བཀོ་དགོ་པས་ཟེར་བ་ཅིན་ཤོ་ཆོད་ཟེར་འཐེནམ་ད་ལུ་གུ་གུ་ཡོད་མི་འདི་ཚུ་ཐག་ནང་གདོང་ཁར་ཐོན་འོང་དགོ་པས་ལགས། ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བཀག་གེ་ཤོག་ཟེར་འཐེན་པ་ཅིན་གཙོ་བོ་བཟུང་སྟེ་གིས་སྦེ་འཐེན་དགོཔ་འདི་ག་ཡོདཔ་སྨོ་ལགས། ད་ང་བཅས་ཨ་ནི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ཡོངས་འབྲེལ་གྱི་རྩུབ་སྤྱོད་ཀྱི་ཐད་ཁར་ལུ་ལྷོད་སྦེ་འབདཝ་ད་ལུ་ཏེ་ང་བཅས་འཕྲུལ་ཆས་ཀྱི་ཐད་ལས་སྦེ་འབད་བ་ཅིན་ཏེ་ང་བཅས་ར་གི་ནཱ་བརྒྱུད་འཕྲིན་ལྷན་ཁག་གི་འདུག་ལགས། བརྒྱུད་འཕྲིན་ལྷན་ཁག་གིས་སྦེ་ཨ་ནི་ལས་ཏེ་ཁོང་གིས་འདི་ནང་ལུ་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ལགས། དེ་ལས་ད་ང་བཅས་ར་གི་ད་ཨ་ནི་བཟུམ་སྦེ་ཡོངས་འབྲེལ་གྱི་རྩུབ་སྤྱོད་ཐོན་འབད་དེ་གིས་སྦེ་ཏེ་ད་ང་བཅས་ར་གི་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ད་དོ་དམ་འོག་ལུ་བཞག་དགོཔ་གི་ཏེ་གནས་སྟངས་ལུ་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་འགག་སྡེ་དང་གཅིག་ཁར་ལུ་ཏེ་ད་འགག་སྡེ་གི་ཧང་ཐོག་ལས་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་ཨ་ལུ་བུ་ཚུ་མང་ཆེ་ཤོས་ཅིག་ར་ཏེ་ང་བཅས་ར་གི་སློབ་གྲྭ་ནང་ཨིན་ཟེར་ཞུ་ནི་ལགས། སློབ་གྲྭ་ནང་ལུ་དཔེ་ཆ་ལྟ་སྟེ་གིས་ཏེ་ཨ་ནི་སྦེ་འབདཝ་ད་ལུ་ང་བཅས་རའི་ཤེས་རིག་ལྷན་ཁག་དང་གཅིག་ཁར་ལུ་ཏེ་ག་དེ་དྲག་དྲག་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་ཨ་ནི་བཟུམ་གྱི་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཐོན་ནི་མེདཔ་ཅིག་བཟོ་ནི་འདི་ཤེས་རིག་ལྷན་ཁག་གི་ཧང་ཐོག་ལས་འགན་ཁག་གཙོ་བོ་ཅིག་འབག་སྟེ་གིས་སྦེ་ཏེ་འདི་ནང་འབད་དགོཔ་ཨིན་པས་ཟེར་ཞུ་ནི་ལགས། ཏེ་སྲིད་བྱུས་དང་དེ་ལས་ལམ་ལུགས་ཀྱི་ཧང་ཐོག་ལས་ཏེ་ཨ་ནེམ་འབད་དགོཔ་འདི་ཚུ་འབད་བ་ཅིན་ཏེ་ང་བཅས་ཀྱི་ཏེ་འདི་བཟུམ་གྱི་གནས་སྟངས་འདི་ཚུ་ལུ་ཏེ་ང་བཅས་ཀྱིས་ཞིབ་འཚོལ་ལུ་བལྟ། དེ་ནང་ལས་འཆར་གཞི་དང་དེ་ལས་འདི་ཚུ་གི་ཐད་ཁར་ལས་བལྟ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་སྦེ་ཏེ་ག་དེ་སྦེ་དྲག་སྦེ་འདི་ཚུ་ནང་ལུ་ང་བཅས་ཀྱིས་ཏེ་འདི་བཟུམ་གྱི་གནས་སྟངས་འདི་མ་ཐོནམ་ཅིག་བཟོ་ནི་གི་དོན་ལས་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ཡང་ང་བཅས་ག་ར་གིས་ཏེ་ལཱ་འདི་ཚུ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། གཅིག་ང་བཅས་རའི་ཕམ་དང་སྤུན་ཆ་སློབ་དཔོན་དེ་ལས་འདི་དང་འདྲཝ་སྦེ་ང་བཅས་རའི་གི་མི་སེར་ག་ར་ལུ་ཏེ་ཁོང་ཡང་འགན་ཁུར་འདི་ཅོག་ར་འཐདཔ་སྦེ་ཏེ་འབག་སྟེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱི་ཨ་ལུ་གི་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ག་དེ་དྲག་དྲག་མར་ཕབ་རྐྱབ། དེ་ལས་སྔོན་འགོག་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་ང་བཅས་མཇུག་ཅིག་གི་ནང་ལུ་ད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་ཡོངས་འབྲེལ་གྱི་རྩུབ་སྤྱོད་འདི་བཀག་ནི་གི་དོན་ལུ་ག་ཅི་འབད་གེ་ཟེར་གསུང་ནི་ལགས། ད་འཕྲོ་མཐུད་དེ་ད་ཅི་གི་གོང་གི་དྲི་བ་འདི་ལུ་ང་བཅས་ཚུད་མ་ཚུད་མི་དང་དེ་ལས་ད་ལྟོ་གི་དྲི་བ་འདི་ང་བཅས་འཕྲོ་མཐུད་དེ་ཞུ་བ་ཅིན་ལགས། ད་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་ཁ་ཐུག་ལས་འཕྲུལ་རིག་གི་ཐབས་ལམ་འདི་བརྒྱ་ཆ་ལས་བརྒྱ་ཆ་བཏུབ་ཟེར་ཞུ་མ་ཚུགས་ད་འབད་རུང་ང་བཅས་ཁ་ཐུག་ལས་ག་ཅི་འབད་ཚུགས་ཟེར་བ་ཅིན་ང་བཅས་ཁ་ཐུག་ལས་གྲོས་འཆར་ཕུལ་ཚུགས་ལགས། དཔེ་ཅིག་འདྲཝ་སྦེ་ཞུ་བ་ཅིན་ང་བཅས་ཀྱི་བརྒྱུད་འཕྲིན་གྱི་ཐོག་ལས་ང་བཅས་ཡོངས་འབྲེལ་དང་རིམ་ལུགས་འདི་ཚུ་ལག་ལེན་འཐབ་དགོ་པ་ཅིན་ང་བཅས་ཨ་ནི་གུ་གཱལ་ཨེ་ཀའུནཊ་ཟེར་མི་ཅིག་འདུག་པ་སྨོ་ལགས། ཨ་ནི་བཟོ་དགོཔ་འདུག་པ་ལགས། ཏེ་ཨ་ནི་འགོ་དང་པ་བཟོ་བའི་སྐབས་ར་ཨིང་སྐད་ནང་འབད་ནི་རེསི་ཊིཀ་ཊིབ་མོཌ་ཟེར་སླབ་མས་པ་ལགས། དམ་འཛིན་དང་ཚད་འཛིན་གྱི་སྒོ་ལས་སྦེ་ལོ་ཚད་བཙུགས་ཨ་ནི་བཟུམ་མའི་གི་ཐབས་ལམ་འདི་ཚུ་འདུག་ཟེར་ཞུ་གེ་ལགས། ཏེ་ད་ཨ་ལུ་ཟེར་སླབ་ནི་མེད་མི་རྒན་ཤོས་ཟེར་སླབ་ནི་མེད་མང་ཤོས་ཀྱིས་ར་རིམ་ལུགས་ཡུ་ཊུབ་འདི་ལག་ལེན་འཐབ་མས་པ་ལགས། ཏེ་ཡུ་ཊུབ་འདི་ནང་ལུ་གློག་བརྙན་ག་བཟུམ་གྱི་ལྟ་བཏུབ་ག་བཟུམ་གྱི་གློག་བརྙན་ཡང་ཐོནམ་མས་ལགས། ཏེ་ད་རིམ་ལུགས་ཨ་ལུ་གི་དོན་ལུ་སོ་སོ་སྦེ་ར་ཡོད་ལགས། ཡུ་ཊུབ་ཀིཌསི་ཟེར། ང་བཅས་ཡོངས་འབྲེལ་གུ་གཱལ་ནང་ལས་ཕར་གཟིགས་པ་ཅིན་མཇལ་ཚུགས་ཟེར་ཞུ་ནི་ལགས། ཏེ་མང་ཤོས་ཀྱིས་ཨ་ནི་གི་ཐད་ཁར་ལུ་ང་བཅས་ཀྱིས་འབད་མི་ཚུགས་ནི་མས་ཟེར་ཨ་ནི་སྦེ་ཐུགས་བཞེད་རེ་གནང་པ་ཅིན་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཁ་ཐུག་ལས་ཞབས་ཏོག་ག་དེ་དྲག་དྲག་ཕུལ་ཚུགས་ཟེར་ཞུ་ནི་ལགས། ཨ་ལུ་ལུ་གློག་རིག་རྩུབ་སྤྱོད་འདི་ཚུ་གི་བཀག་ནི་གི་ང་བཅས་གཙོ་བོ་ག་སྦེ་ངོས་འཛིན་འབད་དོ་ཟེར་བ་ཅིན་ང་བཅས་ཨ་ལུ་གི་ཕམ་སྨོ་ལགས། ཕམ་འདི་ང་བཅས་ད་ཅི་ནཱ་སློབ་དཔོན་གྱིས་ཞུ་དོ་བཟུམ་སྦེ་ཁོང་གིས་བརྟག་ཞིབ་འབད་བའི་སྐབས་ལུ་ཕམ་གྱི་ལྟ་རྟོག་འདི་ཉུངམ་སྦེ་ཟེར་གསུངས་ཏེ་འབད་ལགས། དེ་བཟུམ་སྦེ་ང་བཅས་ཁ་ཐུག་ལས་བསླབ་བྱ་ཟེར་རུང་འདྲ་ཨ་ནི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཕམ་གྱི་ཁ་ཐུག་ལས་ཨ་ལུ་གིས་ཡོངས་འབྲེལ་ལུ་ག་ཅི་འབད་དོ་ག་ཁོང་གི་ས་གོ་ག་བཟུམ་ལས་ཕར་འགྱོ་དོ་ག་དེ་བཟུམ་སྦེ་ལྟ་རྟོག་འབད་དགོཔ་འདི་གལ་ཆེ་ཟེར་མས་ལགས། ང་བཅས་ཀྱིས་ག་ཅི་འབད་དོ་ག་ཅིག་ཞུ་བ་ཅིན་ལགས། འཛམ་གླིང་སྤྱི་ཚོགས་ཀྱི་ལས་སྡེ་ITU དང་གཅིག་ཁར་ང་བཅས་གྲོས་བསྟུན་འབད་བ་ལགས། ཁོང་གིས་རོགས་ཡོངས་འབྲེལ་ཉེན་སྲུང་Child Online Protection ཟེར་སྨོ་ལགས། ཨ་ལུ་ཡོངས་འབྲེལ་ཉེན་སྲུང་གི་ལམ་སྟོན་ཅིག་ཁོང་གིས་རོགས་གཞི་བཙུགས་གནང་སྟེ་རོགས་གཞི་བཙུགས་གནང་སྟེ་འདུག་པ་ལགས། ཏེ་ཁོང་གི་ནང་འབད་བ་ཅིན་འདི་ལེའུ་ཡོདཔ་ཅིག་70ལྷགཔ་ཅིག་འདུག་ལགས། ཏེ་ང་བཅས་འདི་ཚུ་ག་ར་མཇལ་ཏེ་གིས་སྦེ་བལྟཝ་ད་ལུ་མ་བཏུབ་བཏུབ་སྦེ་ཧ་ལམ་ག་ར་ནཱ་ཚངམ་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ལུ་ང་བཅས་འབྲུག་རྒྱལ་ཁབ་ནང་ལག་ལེན་འཐབ་པ་ཅིན་འོས་འབབ་འདུག་ག་ཟེར་བ་ཅིན་ལ་ལུ་ཅིག་ལུ་མིན་འདུག་པ་ལགས། ཨ་ནི་འབདཝ་ལས་ང་བཅས་ཀྱིས་དུས་ཅི་གི་ལོ་གི་མཇུག་བསྡུ་ཁམས་ཅིག་ཁ་ལས་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་དེ་ལས་ITU གི་མི་ངོམ་འདི་ཚུ་དང་གཅིག་ཁར་གྲོས་བསྟུན་འབད་ཞིན་ན་ཨ་ནི་ལམ་སྟོན་ང་བཅས་ནཱ་འབྲུག་རྒྱལ་ཁབ་ལུ་ག་ཅི་དགོཔ་འདུག་ག་ང་བཅས་ཨ་ནཱ་ལས་གསལ་ཏེ་གིས་སྦེ་འདི་ཚུ་ང་བཅས་ལམ་སྟོན་འདི་དབྱེ་ཁག་གསུམ་སྦེ་ཡོད་ལགས། དོ་རུང་ཕམ་གྱི་དོན་ལུ་སྲིད་བྱུས་བརྩམ་མི་གི་དོན་ལུ་དེ་ལས་ཨ་ལུ་གི་དོན་ལུ་སྦེ་དབྱེ་ཁག་གསུམ་སྦེ་ང་བཅས་ཨ་ནི་སྦེ་ལམ་སྟོན་འདི་ཚུ་གཞི་བཙུགས་ནི་གི་ང་བཅས་འཆར་གཞི་དང་ཨ་ནི་སྦེ་ཡོད་ཟེར་ཞུ་གེ་ལགས། ལགས་བཀའ་དྲིན་ཆེ། ད་མཇུག་ར་ང་བཅས་ར་གི་ཏེ་ད་ཡོངས་འབྲེལ་གྱི་རྩུབ་སྤྱོད་འདི་ཚུ་བྱུང་སྦེ་འབད་བའི་སྐབས་ལུ་ཏེ་ད་ང་བཅས་ཨ་ལུ་ཉམས་རྒུད་ག་དེ་སྦེ་དེ་སྦེ་ཞུ་རུང་ཁྱོད་ལུ་དཀའ་ངལ་འདི་བཟུམ་བྱུང་འདྲཝ་ཅིག་འབད་བ་ཅིན་ཏེ་ག་དེ་དྲག་དྲག་ཏེ་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་སྤྱི་དོན་གུ་ཡངས་ཨང་10098ནང་ལུ་ཏེ་ག་དེ་དྲག་དྲག་འབྲེལ་བ་འཐབ་གནང་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཁྱོད་ར་ལུ་འདི་བཟུམ་གྱི་སྡུག་བསྔལ་མནོ་སྡོད་མི་འདི་ཏེ་ནང་ན་ར་ཏེ་བསགས་ཏེ་བཞག་མ་ད་ཟེར་ཞུ་ནི་ལགས། ཁྱོད་ག་དེ་དྲག་དྲག་ང་བཅས་ར་གི་ཏེ་ཁྱད་ཆོས་འདི་ཚུ་ཁྱོད་ཁར་ཁོང་ལས་བསླབ་བྱ་དང་དེ་ལས་ཁོང་ལུ་ཏེ་རྒྱབ་སྐྱོར་འདི་ཚུ་འཚོལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ལས་ང་བཅས་ཀྱི་གསང་བ་གི་ཐོག་ལས་འདི་ཚུ་ཡང་ག་དེ་དྲག་དྲག་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁྱོད་གཡང་ཟ་བང་ཟ་ག་ནི་མེད་པར་དགོ་པས། ཏེ་ང་བཅས་ལུ་ཏེ་བརྒྱུད་འཕྲིན་ཕུལ་གནང་། ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཏེ་ང་བཅས་ཀྱིས་ཤེས་ན་ང་བཅས་ར་གི་ནང་ལུ་བསླབ་བྱ་ཕུལ། མ་ཤེས་ན་རོགས་ལུ་དྲིས་ཏེ་གིས་སྦེ་ཏེ་ག་དེ་དྲག་དྲག་ཁྱོད་ལུ་རྒྱབ་སྐྱོར་ཕུལ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་མྱོང་སྟེ་ཡོད་མི་གི་ད་ཨ་ལུ་འདི་ཚུ་ལུ་འབད་བ་ཅིན་ད་ཁྱོད་ར་རྐྱངམ་ཅིག་མེན། ཏེ་ཁྱོད་ར་གི་རང་གི་ཕམ་དང་གཅིག་ཁར་ལུ་ཏེ་ཁ་སླབ་ནི་འདི་ཁག་ཆེ། ཏེ་དེ་ལས་ད་གཞན་མི་ད་རང་གི་རྒས་ཤོས་འབད་རུང་རང་གི་བློ་གཏད་པའི་གི་མི་ལས་ཏེ་ཆ་རོགས་འཚོལ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཕམ་ལུ་འབད་བ་ཅིན་ད་རང་གི་ཨ་ལུ་འདི་ད་དུས་རྟག་པར་རྒྱུན་དུ་ཡོངས་འབྲེལ་གྱི་ཐོག་ལས་ག་ཅི་ར་བལྟ་དོ་ག་ག་ཅི་ར་འབད་དོ་ག་ཨ་ནི་ད་ལྟ་རྟོག་འབད་དགོཔ་འདི་ཧ་ཅང་གི་ར་གལ་ཆེ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་རེས་ནཱ་བྱོན་པ་མ་ཚད་ཏེ་དེ་དང་འབྲེལ་བའི་གི་གནད་དོན་ཚུ་ཏེ་མ་བཏུབ་བཏུབ་སྦེ་གསུངས་སྦེ་འབདཝ་ད་ལུ་ད་ང་བཅས་ར་ག་ར་གིས་གསན་གཟིགས་སྦེ་འབད་ཞིནམ་ད་ཏེ་ནཱ་ལས་ཕར་ད་ང་བཅས་ར་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་རྩ་མེད་ར་བཏང་ཚུགས་པའི་གི་ཏེ་རེ་བ་འདི་ད་རེས་ལས་རིམ་ཕུལ་བའི་གི་ཤུལ་བཞག་ཅིག་སྦེ་མནོ་བསམ་དེ་སྦེ་བཏང་མི་ཨིན་ཟེར་ཞུ་ནི། ལགས། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ཏེ་འབད་བ་ཞུ་དགོ་པས། ཉན་པ་ལུ་སེམས་ཁར་བཞག་དགོཔ་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བྱུང་དཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ག་དེ་སྦེ་འཚོལ་དགོཔ་ཨིན་ན་ཟེར་ཨ་ནི་འདི་ཐུགས་ཁར་ངེས་དགོཔ་འདི་ཁག་ཆེ་བའི་ཁར་ལུ་གལ་ཆེ་ཤོས་འདི་ར་འདི་ནང་མ་འཛུལ་བར་སྡོད་ནི་གི་དོན་ལུ་ང་ག་ཅི་འབད་དགོཔ་འདུག་ག་ཟེར། ང་ཟེར་བའི་སྒང་ལས་ཨ་ལུ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཕམ་ཟེརཝ་ད་ཕམ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཆ་རོགས་ཟེར་བ་ཅིན་ཆ་རོགས་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག་ཟེར། ད་ཨ་ནི་འདི་ཡར་སོངམ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་ག་ཡང་མི་དགོ། རྩུབ་སྤྱོད་ལས་བརྟེན་པའི་དཀའ་ངལ་འདི་ག་ཡང་མི་དགོ། མ་དགོ་ཤེསཔ་ནང་ལུ་མ་དགོ་ཤེས་བཞིན་དུ་ཨ་ཕི་ནང་གི་ས་གོ་ནང་མ་འཛུལ། འཛུལ་ས་འདི་འབད་ས་ཅིག་རུང་དེ་ནང་ལས་ཐོན་ནི་གི་ཐབས་ལམ་འདི་ཚུ་སྒྲིག་འདྲཝ་ཅིག་འབད་བ་ཅིན་རང་གི་བུ་གཞི་འདི་རང་གི་སྡུག་བསྔལ་ཅིག་ལུ་མ་འགྱུར་བ་ཅིན་རང་གི་བུ་གཞི་འདི་རང་གི་ནོར་བུའི་ནང་ལས་དགོ་ཤེས་པའི་གི་ནོར་བུ་ཅིག་སྦེ་ར་ལུས་ནི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་མནོ་བསམ་གཅིག་ཁར་བཏང་འབད་ཞིནམ་ད་ལུ་འཛམ་གླིང་ལག་པའི་པར་རིས་བུ་ཨིན་མས། དེ་འབདཝ་ད་སྡུག་བསྔལ་འདི་རང་གི་པར་རིས་བུ་ལུ་མ་བཟུང་བ་ཅིན་ད་ལུ་ཨ་ནི་འཛམ་གླིང་ལག་པའི་པར་རིས་བུ་ཚུད་མི་འདི་ནང་ལས་ལེགས་པའི་གི་ཆ་ཡོན་ཏན་འདི་ཚུ་ལེན་ཏེ་གིས་སྦེ་མཐའ་མཇུག་ང་བཅས་རའི་རྒྱལ་ཁབ་འདི་ཡོངས་འབྲེལ་དར་ཁྱབ་ཆེ་ཏོག་ཏོ་ཡོད། དེ་འབདཝ་ད་འདི་ལས་བརྟེན་པའི་གི་དཀའ་ངལ་མེད་ཟེར་གཞན་ལུ་ངོམ་བཏུབ་པའི་གི་རྒྱལ་ཁབ་ཅིག་དང་གཞན་ལུ་ཕན་ཐོགས་ཚུགས་པའི་གི་ན་གཞོན་ཅིག་སྦེ་བཟོ་གེ། ད་རེས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ། ཨ་ལོ་གཞོན་སྐྱེས་དེ་ལས་ན་གཞོན་ཚུ་ལུ་དུས་ཅི་དང་འབྲེལ་བའི་ཀུན་བཟང་ཞུ་ཡི། ན་གཞོན་མང་ཤོས་ཅིག་གིས་ར་གཱ་ཐོན་གྱི་འབྲེལ་བ་དང་དུས་ཅི་གི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། དུས་ཅི་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་དུས་ཅི་གི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་གཱ་ཐོན་དང་དུས་ཅི་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་བསྒྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་བསྒྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་གཱ་ཐོན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་གཱ་ཐོན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། གཱ་ཐོན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡནམ་སྦེ་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་རྒྱལ་ཁབ་ནང་ལུ་གཞི་བསྒྱུར་གྱི་ལས་རིམ་དང་བསྟུན་ཏེ་གསོ་བའི་ལྷན་ཁག་ནང་ལུ་ཡང་ཏེ་གཞི་བསྒྱུར་གྱི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་ཏེ་གནད་དོན་འདི་གུ་ལུ་གསོ་བའི་བློན་པོ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ཉིན་གྲངས་དགུའི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། ཧེ་མའི་ལོ་ལྔ་གི་ནང་རྒྱལ་ཁབ་ནང་ལུ་སེམས་ནད་ཐོབ་མི་དེ་ལེ་ཤ་གིས་ཡར་སེང་སོང་སྟེ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་དེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ཉིན་གྲངས་དགུའི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་གཙོས་པའི་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་དོ་ཡོདཔ་ཨིན་མས། སྒྲུབ་ཆེན་འདི་ཡང་སྤྱིར་འཛམ་གླིང་དང་ལྷག་པར་དུ་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་མུ་གེ་ཚུ་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། ཏེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་གི་མཁན་པོ་འཇིགས་མེད་ལེགས་པའི་བློ་གྲོས་ཀྱིས་སླབ་མིའི་ནང་ལུ་དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་གནང་དོ་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལུ་སྒྲུབ་ཆེན་འདི་སྤྱི་ཟླ་འདི་གི་སྤྱི་ཚེས་14གི་ཚེ་དངོས་གྲུབ་བླང་བ་གནང་སྟེ་གྲོལ་ནི་གི་ལས་རིམ་ཡོད་ཟེར་བཤད་ཅི། མོང་སྒར་ལུ་སྐྱེངས་མཁར་རྒེད་འོག་གི་མི་སྡེའི་འགོ་ཁྲིདཔ་ཚུ་གིས་གཡུས་ཁ་གི་མི་སེར་ཚུ་ལུ་འབུ་གཉན་མེད་པའི་གི་ནད་གཞི་ཚུ་བཀག་ནི་དང་ཧ་སོ་སྦེ་བརྟག་དཔྱད་འབད་ནི་དེ་ལས་མི་མང་གསོ་བའི་འཕྲོད་བསྟེན་ཞབས་པའི་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་ནི་འགོ་བཙུགས་ནུག། ཏེ་རྒེད་འོག་ཚུ་གི་གྲས་ལས་ཡུན་བརྟན་གྱི་བཀོད་ཁྱབ་བརྡ་སྤྲོད་ལས་རིམ་གྱི་དོན་ལུ་ཚོགས་ཆུང་འགོ་བཙུགས་མི་དང་པ་ར་སྐྱེངས་མཁར་རྒེད་འོག་ཨིན་མས། ཏེ་ན་ཧིང་རྫོང་ཁག་ཚོགས་འདུའི་ཁྲི་འཛིན་ཚུ་གིས་རྒེད་འོག་གི་གནས་ཚད་ཁར་ལུ་མ་དངུལ་ལོགས་སུ་སྦེ་བཞག་ཞིནམ་ལས་དེ་བཟུམ་མའི་གི་ལས་རིམ་འགོ་བཙུགས་ནི་སྦེ་ཁས་ལེན་འབད་ནུག། སྐྱེངས་མཁར་རྒེད་འོག་ནང་འབུ་གཉན་མེད་པའི་ནད་གཞི་ཚུ་གི་གྲས་ལས་ཁྱབ་ཆེ་ཤོས་ར་ཆང་ལས་བརྟེན་པའི་མཆིན་པའི་ནད་དང་ཁྲག་ཤུགས་ཚུ་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་གིས་གསོ་བའི་འགོ་དཔོན་ཚུ་དང་གཅིག་ཁར་མི་སེར་ཚུ་ལུ་ནད་གཞི་དེ་ཚུ་ག་དེ་སྦེ་བཀག་ནི་ཨིན་ནའི་སྐོར་ལས་གོ་བ་བརྡ་སྤྲོད་འབད་ནི་འགོ་བཙུགས་ནུག། ད་རུང་མི་སེར་ཚུ་ལུ་གསོ་བའི་ཞིབ་དཔྱད་འབད་བར་སྨན་ཁང་ཚུ་ནང་འགྱོ་དགོཔ་སྦེ་སླབ་ཡོདཔ་ཨིན་མས། གཟའ་སྤེནམ་གི་ཚེ་འགོ་འདྲེན་འཐབ་མི་ལས་རིམ་དེ་ནང་གཡུས་ཁའི་མི་སེར་100དེ་ཅིག་གིས་གྲལ་ཁར་གཏོགས་ནུག། ཁྲག་ཤུགས་ཀྱི་གནམ་མེད་ས་མེད། ང་ར་ཁྲག་ཤུགས་ཡོད་མི་ཅིག་འབདཝ་ལས་མོང་སྒར་སྨན་ཁང་ནང་ལས་དེ་གིས་ངེ་གི་དོན་ཧིང་། ང་ར་ཁྲག་ཤུགས་ཡོད་མི་ཅིག་འབདཝ་ལས་མོང་སྒར་སྨན་ཁང་ནང་ལས་དེ་གིས་ངེ་གི་དོན་ཧིང་དང་གློ་གུ་གནོད་ནུག་ཟེར་སླབ་དེས། ལས་རིམ་འདི་ནང་ལས་ཁྲག་ཤུགས་ཀྱི་སྐོར་ལས་ཧ་གོ་ཡོདཔ་མ་ཚད་ནད་གཞི་ཚུ་བཞེས་སྒོ་ག་ཅི་བཟའཝ་ད་ཐོབ་དོ་ཡོདཔ་ཨིན་ན་ཧ་གོ་ཡི། མང་པོ་མྱོང་པས་ད་མ་ཐུན་ནམ་ནི་ཤུ་ནི་ཅ་ད་ནི། ལོ་དག་པ་ཅིག་གི་ཧེ་མ་ལས་ང་བཅས་ཀྱི་ནད་གཞི་HIV ཨེཌསི་སྨོ་ལགས། ཏེ་ཨ་ནི་བཟུམ་སྦེ་ཨ་ནི་བཟུམ་ལུ་ཏེ་ང་བཅས་ཀྱིས་གནམ་མེད་ས་མེད་འཇིགས་སྣང་སྦེ་སྡོད་ཡི་པ་ལགས། ཏེ་ད་རེས་འབདཝ་ད་ང་བཅས་ཀྱིས་ཨ་ནི་བཟུམ་ཅིག་ལས་རིམ་ནང་བཅའ་མར་གཏོགས་སྦེ་འབདཝ་ད་ལུ་ཏེ་HIV བ་འདི་ང་བཅས་ཀྱི་ཏེ་འབུ་ནད་མེད་པའི་གི་ནད་གཞི་འདི་ཨ་ནི་འདི་གནམ་མེད་ས་མེད་ཉེན་ཁ་ཅིག་འདུག་ཟེར་ཏེ་ང་རའི་གི་ཁོངས་ལས་འབད་བ་ཅིན་འདི་བཟུམ་ཧ་གོ་ཡི་ཟེར་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་གིས་ལས་རིམ་འདི་རྒེད་འོག་གི་ལོ་ལྟར་འཆར་གཞི་ནང་བཙུགས་ཏེ་མི་མང་འཛོམས་འདུ་དང་རྒེད་འོག་ཚོགས་སྡེ་ཚུ་གི་སྐབས་གོ་བ་བརྡ་སྤྲོད་འབད་ནི་སྦེ་ཐག་བཅད་ནུག། དེ་བཟུམ་མའི་ལས་རིམ་འདི་རྒྱལ་ཁབ་ནང་གི་རྒེད་འོག་ག་ར་ནང་འགོ་འདྲེན་འཐབ་ནི་ཨིན་མས། འགོ་ཐོག་ལུ་ལས་རིམ་འདི་འགོ་བཙུགས་ནིའི་དོན་ལས་མ་དངུལ་འདི་གསོ་བའི་ལྷན་ཁག་གིས་བྱིན་ཡོདཔ་ཨིན་རུང་དེ་གི་ཤུལ་ལས་རྒེད་འོག་ཚུ་གིས་མ་དངུལ་ལོགས་སུ་སྦེ་བཞག་དགོཔ་ཨིན་མས། རྒྱལ་ཁབ་ནང་འབུ་གཉན་མེད་པའི་ནད་གཞི་ཚུ་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ད་དེ་ཡང་མི་ཤི་མི་ཚུ་ལས་བརྒྱ་ཆ་69དེ་ཅིག་ར་འབུ་གཉན་མེད་པའི་ནད་གཞི་ཐོབ་མི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་བདེ་སྲུང་ཡིག་ཚང་ལུ་མི་བསད་ནི་གི་སྒྲིག་གོ་ཆ་ཚང་2000རྩིས་སྤྲོད་དེ་ཡོདཔ་ཨིན། ཏེ་དངུལ་ཀྲམ་ས་ཡ་33ལྷགཔ་ཅིག་གནས་པའི་སྒྲིག་གོ་ཚུ་ཡང་ཨོསི་ཊྲེ་ལི་ཡ་གི་ནིའུ་སའུཐ་ཝེལསི་མངའ་སྡེའི་མེ་རྐྱེན་དང་སྲོག་སྐྱབས་སྡེ་ཚན་གྱིས་བྱིན་ཡོདཔ་ཨིན་མས། ཏེ་ད་རེས་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལུ་མེ་རྐྱེན་མང་སུ་སྦེ་བྱུང་དོ་ཡོདཔ་ལས་སྒྲིག་གོ་འདི་ཚུ་གིས་མེ་བསད་མི་ཚུ་ལུ་ཕན་ཐོགས་ཚུགས་པའི་གི་རེ་བ་འདུག། སྒྲིག་གོ་ཚུ་ཡང་རྒྱལ་ས་དང་གཞན་མི་མེ་རྐྱེན་གྱི་ཉེན་ཁ་ཆེ་སུ་སྦེ་ཡོད་མི་རྫོང་ཁག་ཚུ་ནང་གི་མེ་བསད་མི་ཚུ་ལུ་བཀྲམ་ནི་ཨིན་མས། ཏེ་ད་ལྟོ་ཚུན་ཚོད་བདེ་སྲུངཔ་100ལྷགཔ་ཅིག་ལུ་མེ་བསད་ནི་གི་གཞི་རྟེན་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ཨིན་མས། ཧེ་མའི་ལོ་ལྔ་གི་ནང་རྒྱལ་ཁབ་ནང་ལུ་སེམས་ནད་ཐོབ་མི་དེ་ལེ་ཤ་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་ཡང་ལོ་ལྟར་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་ཧེ་མའི་ལོ་གཉིས་ནང་ལུ་ནད་ཡམས་དང་དེ་གི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་སེམས་ནད་ཐོབ་མི་གི་གྱངས་ཁ་དེ་ལོག་ལྟབ་ཀྱིས་ཡར་སེང་འགྱོ་ཡོདཔ་ཨིན་མས། ནད་ཡམས་ཀོ་ཝིཌ་19འདི་གིས་འགྲོ་འགྲུལ་བཀག་དམ་འབད་མི་དང་ཟུར་བཞག་ནང་སྡོད་དགོ་པའི་ལམ་ལུགས་ཚུ་འགོ་བཙུགས་མི་འདི་གིས་མི་ཚུ་གི་སེམས་ཁར་ལུ་ཚ་གྱང་སྦོམ་སྦེ་ར་བསྐྱེད་ཡོདཔ་ཨིན། ཏེ་གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་གནད་དོན་ཚུ་གིས་མི་ཚུ་གི་སེམས་ཁམས་འཕྲོད་བསྟེན་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ལོ་ལྟར་སྙན་ཞུ་2021ཅན་མ་དང་འཁྲིལཝ་ད་སྤྱི་ལོ་2020ལུ་འགྲོ་འགྲུལ་བཀག་དམ་ཐེངས་གཉིས་པའི་སྐབས་སྨན་ཁང་འདི་ནང་སེམས་ནད་ཐོབ་མི་340ལྷགཔ་ཅིག་ཐོ་བཀོད་འབད་ཡོདཔ་ཨིནམ་ད་དེ་ནང་ལས་མང་ཤོས་ཅིག་ར་སེམས་ནད་ཐོབ་མི་གསརཔ་ཚུ་ཨིན་མས། ཏེ་ནད་ཡམས་ཀྱིས་སྦེ་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སྤྱི་ལོ་2020ལུ་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་སྡེ་ཚན་ཅིག་ཡང་འགོ་བཙུགས་ཡོདཔ་ཨིན་མས། སྡེ་ཚན་འདི་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གྲོགས་རམ་དང་རྒྱབ་སྐྱོར་དགོཔ་སྦེ་བརྒྱུད་འཕྲིན་བཏང་མི་ལེ་ཤ་གིས་ཡར་སེང་སོང་ནུག། ཏེ་གསོ་བའི་ལོ་ལྟར་དུས་དེབ་2022ཅན་མ་དང་འཁྲིལཝ་ད་སེམས་སྐྱོ་སྟེ་སྦེ་སེམས་ནད་ཐོབ་མི་གི་གྱངས་ཁ་འདི་སྤྱི་ལོ་2017ལུ་500ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་2400ལྷགཔ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2017ལུ་སེམས་འཚབ་འཚུབ་བཏང་སྟེ་ཚ་གྱང་ལང་མི་ནདཔ་1000ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་4000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། Among the mental health disorders that we saw during the pandemic, the most common was ནད་ཡམས་ཀྱི་གནས་སྟངས་འདི་ནང་སེམས་ཁམས་ཀྱི་ནད་གཞི་ཐོབ་མི་ཚུ་གི་གྲས་ལས་མང་ཤོས་ཅིག་ར་སེམས་འཚབ་འཚུབ་དང་ཚ་གྱང་ལང་སྟེ་ན་མི་ཚུ་ཨིན་མས། དེ་ཡང་མི་ཚུ་རྣམ་རྟོག་ལང་འདྲོག་བྱེལ་འཐབ་ཚ་གྱང་ལང་ནི་དེ་གིས་ཨིན་མས། དེ་གི་འོག་ལས་ར་མི་ཚུ་སེམས་སྐྱོ་སྡོད་མི་ཚུ་ཨིན་མས། དེ་ལས་གནས་སྟངས་ནང་སྨྱོ་རྫས་དང་ཆང་ཚུ་ཐོབ་མ་ཚུགསཔ་ལས་དེ་ཚུ་ལུ་ལང་ཤོར་ཐལ་ཡོད་མི་ཚུ་ཡང་ལཱ་ཁག་ར་བཏང་ཡི། And alcohol, and because they were not able to access those, and they had a very difficult time. དྲུང་འཚོ་ནི་རོ་ལ་གིས་སླབ་མིའི་ནང་མི་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་ནི་རྒྱུ་རྐྱེན་གཙོ་བོ་གསུམ་ཡོད་ཟེར་ཨིནམ་ད་དེ་ཚུ་ཡང་ལ་ལུ་ཅིག་རིགས་རྒྱུད་ནང་ཡོདཔ་ད་ལ་ལུ་ཅིག་མཐའ་འཁོར་གནས་སྟངས་དེ་ལས་ལ་ལུ་ཅིག་སེམས་ཁམས་འཕྲོད་བསྟེན་ལུ་བརྟེན་ཐོབ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ནད་ཡམས་ཀྱི་སྐབས་སེམས་ཁམས་ཀྱི་ནད་གཞི་ཐོབ་མི་མང་ཤོས་ཅིག་ར་མཐའ་འཁོར་གནས་སྟངས་ཀྱིས་སྦེ་ཨིནམ་ད་དེ་ཡང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་འགོ་བཙུགས་མི་དང་འགྲོ་འགྲུལ་བཀག་དམ་ཚུ་ལས་བརྟེན་ཨིན་མས་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ནད་ཡམས་འདི་གིས་མི་མང་ཤོས་ཅིག་ལུ་ར་སེམས་ཁམས་ཀྱི་ནད་གཞི་ཐོབ་ཡོདཔ་མ་ཚད་ལ་ལུ་ཅིག་སེམས་ནད་ཀྱི་རྟགས་མཚན་ཚུ་ཐོན་ནུག་ཟེར་ཨིན་མས། དེ་གིས་སྦེ་སེམས་ཁམས་འཕྲོད་བསྟེན་སྐྱོ་སུ་ཐལ་བའི་གནས་སྟངས་གུ་ཐུག་ཡོདཔ་ཨིན་མས། ཨིན་རུང་དྲུང་འཚོ་ནི་རོ་ལ་གིས་སླབ་མིའི་ནང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་སེམས་ཁམས་འཕྲོད་བསྟེན་གྱི་ལས་ཁུངས་ནང་ལས་གྲོགས་རམ་དང་རྒྱབ་སྐྱོར་འཚོལ་མི་གི་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ད་ལྟོ་གྱངས་ཁ་གི་ཐད་ཁར་སྨན་ཁང་གི་གནད་དོན་ཚུ་མ་འདུག་ཨིན་མས། སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་19གི་བྱེམ་འདི་ལོ་ལས་བཅད་དེ་ཕོག་འོང་ཟེར་ཨིནམ་ད་སེམས་ཁམས་མཁས་མཆོག་ལ་ལུ་ཅིག་གིས་འབད་བ་ཅིན་ནད་ཡམས་ཀྱི་སྐབས་སེམས་ཁམས་གུ་ཐོ་ཕོག་སྟེ་ཡོད་མི་འདི་ལོག་སྟེ་སངས་ཚུགས་ཚུགས་ཉུང་ཤོས་ར་མི་རབས་གཅིག་ཡང་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བང་ལ་དེཤ་གི་རྒྱལ་ས་ཌ་ཀ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་རྒྱལ་སྤྱིའི་ཊེ་ནིས་ཚོགས་པའི་འགྲན་བསྡུར་ནང་ལུ་ད་རེས་སྔོ་ལྗང་གི་དབྱེ་ཁག་ནང་ལུ་འབྲུག་པའི་གི་རྩེད་འགྲན་པ་བུཚ་དང་བུམོ་གཉིས་ཆ་ར་ཕམ་སོཔ་ཨིན་མས། ཏེ་འབྲུག་པའི་གི་རྩེད་འགྲན་པ་ཚུ་གིས་ཊའི་པེ་དང་མཱལ་དིབས་ཀྱི་རྩེད་འགྲན་པ་ཚུ་དང་གཅིག་ཁར་རྩེད་འགྲན་འབད་ནུག། དེ་དང་གཅིག་ཁར་འབྲུག་པའི་གི་སྡེ་ཚན་གྱིས་ནངས་པ་རྩེད་འགྲན་པ་གཉིས་སྦེ་རྩེད་མི་འགྲན་བསྡུར་གྱི་དབྱེ་ཁག་ནང་ལུ་དོ་འགྲན་འབད་ནི་གི་ལས་རིམ་འདུག། ཏེ་རྩེད་འགྲན་པ་བཞི་དང་འགོ་དཔོན་གཅིག་བརྩིས་ཏེ་འཐུས་མི་ལྔ་འབད་མི་སྡེ་ཚན་དེ་གིས་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ད་རེས་ལས་འགོ་བཙུགས་མི་ཊེ་ནིས་ཀྱི་འགྲན་བསྡུར་ནང་ལུ་ཨེ་ཤི་ཡ་གི་རྒྱལ་ཁབ་10གྱི་གྲལ་ཁར་གཏོགས་པའི་བསྒང་ར་ཡོདཔ་ཨིན་མས། རྒྱ་གར་གྱི་རྒྱལ་ས་ལྡི་ལི་ལུ་ས་སྨུག་སྟུག་པག་པ་སྦེ་སྤུབས་ཏེ་ཡོདཔ་ལས་གནམ་གྲུ་ཚུ་ཡང་འཕུར་ནི་དང་ཆགས་ནི་ཚུ་འབད་མ་ཚུགསཔ་མ་ཚད་གནམ་གཤིས་བསིལ་དྲགས་འབདཝ་ལས་དབང་འཛིན་ཚུ་གིས་སློབ་གྲྭ་ལོག་སྟེ་བཀུག་ནི་དེ་ཡང་བདུན་ཕྲག་གཅིག་གི་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་ས་སྨུག་གིས་སྦེ་སྣུམ་འཁོར་ཚུ་ཡང་ཕར་ཚུར་མི་བཏེག་སྟེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཨིན་དི་ར་གཱན་དྷི་རྒྱལ་སྤྱིའི་གནམ་གྲུ་ཐང་གིས་ཏེ་གནམ་གྲུ་ནང་འགྱོ་ནི་སྦེ་ཡོད་མི་ཆ་ཁྱབ་ཁོང་ར་གི་མཁའ་འགྲུལ་ལས་སྡེ་དང་གཅིག་ཁར་འབྲེལ་བ་འཐབ་དགོཔ་སྦེ་སླབ་ནུག་ཟེར་ཨིན་མས། རྒྱ་གར་གྱི་གནམ་གཤིས་ཉེན་བརྡ་ལས་ཁུངས་ཀྱིས་ལྡི་ལི་གི་ས་གནས་མང་ཤོས་ཅིག་ནང་ར་བྱང་དང་ཤར་གྱི་མངའ་སྡེ་པན་ཇབ་དང་ཧར་ཡ་ན་དེ་ལས་ཨུ་ཏར་པྲ་དེཤ་དང་བི་ཧར་ཚུ་ནང་གཟའ་ལྷགཔ་ཚུན་ཚོད་ས་སྨུག་སྟུག་པག་པ་སྦེ་སྤུབས་ནི་མས་ཟེར་སྔོན་བརྡ་འབད་ནུག། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ལས་ཁུངས་དེ་གིས་གནམ་གཤིས་དེ་བཟུམ་མའི་ནང་གནམ་གྲུ་ཚུ་འཕུར་ནི་དང་ཆགས་ནི་དེ་ལས་རེ་ལི་དང་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་ནི་ཨིནམ་མ་ཚད་མི་ཚུ་ལུ་གློཝ་དང་འབྲེལ་བའི་འཕྲོད་བསྟེན་གྱི་སྟབས་མ་བདེཝ་ཚུ་ཐོན་ནི་ཨིནམ་སྦེ་སྔོན་བརྡ་འབད་ནུག། མི་རློབས་ས་ཡ་20ཡོད་མི་རྒྱལ་ས་ལྡི་ལི་ལུ་སློབ་གྲྭ་མང་ཤོས་ཅིག་ར་བཀུག་ནིའི་དུས་ཚོད་དེ་ཕར་འཕུལ་རྐྱབ་ཡོདཔ་ཨིན་མས། ཏེ་སྒེར་གྱི་སློབ་གྲྭ་མང་ཤོས་ཅིག་ར་ད་རེས་ལོག་སྟེ་བཀུག་ནི་སྦེ་ཡོདཔ་ཨིན་མས། རེ་ལི་གི་ཐོག་དང་འཁྲིལ་བ་ཅིན་ལམ་ཚུ་གསལ་ཏོག་ཏོ་སྦེ་མི་མཐོང་དོ་ཡོདཔ་ལས་རེ་ལི་29དེ་ཅིག་ཡང་དུས་ཚོད་ཁར་འགྱོ་མ་ཚུགས་པར་ཉུང་ཤོས་དུས་ཡུན་ཆུ་ཚོད་2དེ་ཅིག་གིས་ཕྱིས་སོ་ནུག་ཟེར་ཨིན་མས། ཁ་ཙ་རྒྱལ་ས་ལྡི་ལི་ལུ་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡས་1.9མཐོ་སྐྱེད་འབད་མི་དེ་ཧེ་མའི་ལོ་10ནང་དམའ་ཤོས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་སྦེ་ཉིན་གྲངས་དགུ་ཡི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། ཧེ་མའི་ལོ་ལྔ་གི་ནང་རྒྱལ་ཁབ་ནང་ལུ་སེམས་ནད་ཐོབ་མི་དེ་ལེ་ཤ་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་18ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་གྲང་སོགས་ཡང་གོ་ཕོག་དོ་ཡོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དེ་ལས་འབད་གི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ཏེ་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་19གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཏེ་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ལས་རིམ་ནང་ལུ་ཏེ་རྒྱལ་ཁབ་ནང་ལུ་གཞི་བསྒྱུར་གྱི་ལས་རིམ་དང་བསྟུན་ཏེ་གསོ་བའི་ལྷན་ཁག་ནང་ལུ་ཡང་ཏེ་གཞི་བསྒྱུར་གྱི་ལས་རིམ་ཚུ་འགོ་བཙུགས་ཏེ་ཡོད་པའི་གི་གནད་དོན་གུ་ལུ་གསོ་བའི་བློན་པོ་དང་གཅིག་ཁར་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ན། ཡ་རབས་ཨིམ་པོརཊསི་ཀྱིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀི་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་919279401187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་བཅུད་ཀྱི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་འགྱོ་སོ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀི་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡན་པའི་བློ་འགེལ་ག་ནི་ཡང་མེད་པའི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་བཅུ་ཐམ་གྱི་རིང་འཐུས་དངུལ་ཀྲམ་ སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་རྒྱང་བསྒྲགས་ཀྱི་དོགས་སེལ་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་རིས་ཀྱི་ང་བཅས་ཀྱི་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཏེ་ནཱ་མར་ལུ་ཕུལ་ནི་འབད་དོ་གོ་ཞུ་དོ་ཅིག་འབད་བ་ཅིན་ང་བཅས་ར་གསོ་བའི་ལྷན་ཁག་འདི་ད་ལས་ང་བཅས་ར་སྤྱིར་བཏང་གི་གཞི་བསྒྱུར་དང་ལེགས་བསྒྱུར་གྱི་ལས་རིམ་འདི་ཚུ་ལྷན་ཁག་ག་ར་ནང་ཕར་འགོ་བཙུགས་དོ་ཡོདཔ་བཟུམ་སྦེ་ར་ཏེ་གསོ་བའི་ལྷན་ཁག་འདི་ད་རིས་ལས་གཞུང་འབྲེལ་དུ་ཏེ་གཞི་བསྒྱུར་ཟེར་ཞུ་རུང་འདྲ་ལེགས་བསྒྱུར་ཟེར་ཞུ་རུང་འདྲ་དེ་གི་ལས་རིམ་བརྩམས་ཏེ་ཡོད་པས། ད་རིས་རྟེན་འབྲེལ་རྩིས་ཏེ་སྦེ་འགོ་བཙུགས་ཏེ་འདུག། དེ་འབདཝ་ལས་བརྟེན་ཏེ་སྦེ་ད་གཞི་བསྒྱུར་ཟེར་མི་འདི་དང་ལེགས་བསྒྱུར་འདི་ནང་ལུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན། གཞི་བསྒྱུར་དང་ལེགས་བསྒྱུར་ལས་བརྟེན་ཏེ་སྦེ་ཁེ་ཕན་མ་འདྲཝ་ཅིག་ག་བྱུང་དོ་ཡོདཔ་ཨིན་ན་མནོ་བའི་གི་དོགས་པ་སེལ་ནི་གི་དོན་ལུ་སྦེ་ང་བཅས་ཀྱིས་ད་རིས་མི་རྗེ་གསོ་བའི་བློན་པོ་བདེ་ཆེན་དབང་མོ་ནཱ་ལུ་ཞུ་དོ། བློན་པོའི་ཁ་ཐུག་ལས་ཞལ་གྱིས་བཞེས་ཞིནམ་སྦེ་ད་རིས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། གཞི་བསྒྱུར་དང་ལེགས་བསྒྱུར་འདི་ང་བཅས་ཀྱིས་ཨ་ནི་སྦེ་ཏེ་ད་མཇལཝ་འདྲཝ་ཅིག་འབད་བ་ཅིན་གསོ་བའི་ལྷན་ཁག་འདི་ལྷན་ཁག་ག་གི་འོག་ལུ་ཡང་མ་བཏབ། དེ་ལས་དེ་བཟུམ་སྦེ་ཧེ་མ་ག་ཨིནམ་ར་གསོ་བའི་ལྷན་ཁག་སྦེ་ར་བཞག་ཡི་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་རིས་དམིགས་བསལ་གྱི་རྟེན་འབྲེལ་རྩིས་ཞིནམ་སྦེ་གཞི་བསྒྱུར་དང་ལེགས་བསྒྱུར་གྱི་ལས་རིམ་འགོ་འདྲེན་འཐབ་དགོ་པའི་གནད་དོན་ཅིག་གསུང་གནང་ཚུགས་པ་ཅིན། ལགས་སོ་ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གསོ་བའི་གི་ཞབས་ཏོག་འདི་གིས་ཏེ་ང་བཅས་ར་མི་སེར་ག་ར་ལུ་ཁེ་ཕན་སྦོམ་ཡོད་ནི་འདི་གིས་ཏེ་ད་རིས་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་གསོ་བའི་ལྷན་ཁག་གི་ལེགས་བསྒྱུར་འདི་གི་ཁེ་ཕན་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་གསོ་བའི་ལྷན་ཁག་ལྷན་ཁག་གཞན་གྱི་འོག་ལུ་འདི་བཏབ་བཏབ་སྟེ་མེད་ཟེར་ཞུ་ནི་སྦེ་ཨིན། ནཱ་གིས་གསུང་དོ་བཟུམ་སྦེ། དེ་འབདཝ་ལུ་ང་བཅས་གསོ་བའི་ལྷན་ཁག་གི་ད་ཆ་རྐྱེན་འབད་བ་ཅིན་ང་བཅས་ཀྱི་དབང་འཛིན་གྱི་ཆ་རྐྱེན་དེ་ལས་སྲིད་བྱུས་ཀྱི་ཆ་རྐྱེན་དེ་ལས་ཞབས་ཏོག་གི་ཆ་རྐྱེན་སྦེ་ཆ་རྐྱེན་གསུམ་ཡོདཔ་ཨིན་ལགས། ལགས། ཨ་ནི་གསུམ་ཡོདཔ་ད་ལུ་ཏེ་གཅིག་ཁར་སྦེ་འབད་བ་ཅིན་ཏེ་སྟབས་མ་བདེཝ་མ་ཐོན་ནི་འདི་གིས་ཏེ་ད་རིས་དབང་འཛིན་གྱི་ཆ་རྐྱེན་དང་སྲིད་བྱུས་ཀྱི་ཆ་རྐྱེན་འདི་ཏེ་ང་བཅས་ར་གསོ་བའི་ལྷན་ཁག་གི་འོག་ལུ་སྦེ་ཚུད། དེ་ལས་ང་བཅས་ར་ཞབས་ཏོག་རྒྱལ་ཁབ་ནང་ལུ་ཞབས་ཏོག་གི་གསོ་བའི་གི་ཞབས་ཏོག་གི་ཆ་རྐྱེན་འདི་ཏེ་ང་བཅས་ཀྱི་ལེགས་སྡེ་སོ་སོ་ཅིག་གཞི་བཙུགས་ཏེ་གིས་སྦེ་ཏེ་ཨ་ནི་ལེགས་སྡེ་གི་འགན་ཁུར་སྦེ་བཀལ་ཡི་ཟེར་ཞུ་ནི་སྦེ་ཨིན། ད་ལེགས་སྡེ་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་གསོ་བའི་ཞབས་ཏོག་གི་ལེགས་སྡེ་ཟེར་མི་ཅིག་ལེགས་སྡེ་གསརཔ་ཅིག་བཙུགས་ཏེ་གིས་སྦེ་ད་ཨ་ནི་ལེགས་སྡེ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་གསོ་བའི་ཞབས་ཏོག་འདི་ང་བཅས་ར་ད་རིས་འབད་བ་ཅིན་རྒྱལ་ཡོངས་སྨན་ཁང་ལས་འགོ་བཙུགས་ཏེ་གིས་ནཱ་ལས་མར་ང་བཅས་ར་གི་ད་སྔོན་མ་འབད་བ་ཅིན་BHU ཟེར་སླབ་མས། Primary Health Care Centre ཟེར་སླབ་མས། ཏེ་མར་རྒེད་འོག་གི་སྨན་ཁང་ཡོད་ས་ཅིག་ནང་ལུ་ཏེ་འདི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་གསོ་བའི་ཞབས་ཏོག་འདི་ཏེ་ང་བཅས་མི་སེར་ལུ་སྤུས་ཚད་དང་ལྡནམ་སྦེ་ཏེ་ཕུལ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཧེ་མ་དེ་བཟུམ་གྱི་ང་བཅས་ར་དབང་འཛིན་དང་དེ་ལས་དེ་བཟུམ་སྦེ་དང་སྲིད་བྱུས་དེ་ལས་ཞབས་ཏོག་གི་ད་དེ་ཚུ་ལས་སྡེ་དེ་ཚུ་དབྱེ་བ་སོ་སོ་སྦེ་མ་ཕྱེ་ཧེ་མ་ལུ་ག་ཅི་གི་ཐོ་ཕོག་ཅི་སྨོ་ལགས། ད་ཨ་ནི་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལས་དབྱེ་བ་ཅིག་སོ་སོ་སྦེ་ཕྱེ་སྟེ་སྦེ་བཞག་ད་མ་གཏོགས་ཅིག་ཏེ་ཞབས་ཏོག་ཕུལ་ཐངས་ཀྱི་དབྱེ་བ་ལུ་འདི་གནམ་མེད་ས་མེད་ཅིག་འགྱུར་བཅོས་མི་འགྱོ་ནི་བཟུམ་ཅིག་སྦེ་ཚོར་ཡི། ཏེ་ད་རིས་ཀྱི་ལེགས་བསྒྱུར་ལུ་བརྟེན་ཏེ་སྦེ་ཞབས་ཏོག་མ་འདྲཝ་ཅིག་ག་ཅི་གི་ཕན་ཐོགས་ཡོདཔ་སྨོ་ལགས། ལགས། ཞབས་ཏོག་ཕུལ་ཐངས་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ད་རིས་བཀྲ་ཤིས་སྒང་མེ་རག་བསགས་སྟེང་ལས་མས་ལགས། ཕར་ལས་ནདཔ་ཅིག་ཕོཝ་ན་སྟེ་གིས་ཕར་གྱི་སྨན་ཁང་ནང་འགྱོ་བ་ཅིན་ཏེ་ཕར་གྱི་ཌོག་ཊར་འདི་གིས་ག་ཅི་སླབ་སྨོ་ཟེར་བ་ཅིན་ཏེ་རྒྱལ་ཡོངས་སྨན་ཁང་ནང་སོང་ཟེར་ཡི་གུ་ཅིག་བཏང་འོང་ལགས། ད་ཨ་ནི་འདི་ཡི་གུ་འདི་འབག་སྟེ་གིས་སྦེ་རྒྱལ་ཡོངས་སྨན་ཁང་ནང་འོང་མི་སྒང་ལས་མི་སེར་འདི་གིས་ཨ་ནི་རྒྱལ་ཡོངས་སྨན་ཁང་ནང་ལུ་ག་ཏེ་འགྱོ་དགོཔ་ཨིན་ན་ག་ཏེ་བལྟ་དགོཔ་ཨིན་ན་ཁོ་གི་ནད་གཞི་འདི་ག་ལུ་སྟོན་དགོཔ་ཨིན་ན་ཨ་ནི་འདི་ཚུ་ག་ནི་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ལེགས་སྦྱོར་འདི་འོང་ཞིནམ་ལས་ཏེ་ང་བཅས་ར་རྒྱལ་ཡོངས་གསོ་བའི་ཞབས་ཏོག་གི་ལེགས་སྡེ་འདི་གིས་འབད་བ་ཅིན་ཏེ་ཨ་ནི་མི་ངོམ་འདི་ནད་གཞི་ཐོབ་པའི་གི་ཉིནམ་འདི་ལས་ར་བདག་འཛིན་འབད་དེ་གིས་སྦེ་འདི་ནང་ལུ་སྨན་བཅོས་འདི་ག་ཅི་འབད་དགོཔ་ཨིན་ན་སྨན་བཅོས་འདི་ནཱ་རྒྱལ་ཁབ་ནང་འབད་ཚུགས་པས་ག་མི་ཚུགས་པས་ག་ཕྱི་ཁར་བཏང་དགོཔ་ཨིན་ན་ཨ་ནི་ག་ར་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་སི་ཊིམ་ལའིན་ཟེར་སི་ཊིམ་ལའིན་ཡར་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་ཏེ་ཧེ་མ་འདི་ང་བཅས་ར་རྒྱལ་ཁབ་ནང་ལུ་མཁས་མཆོག་འདི་ག་ར་ང་བཅས་ར་རྒྱལ་ཡོངས་སྨན་ཁང་ནང་ཡོད་ལགས། ད་དཔེ་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལུ་འབྲུག་རྒྱལ་ཁབ་ཀྱི་མཁས་མཆོག་གསོ་བའི་གི་མཁས་མཆོག་འདི་ག་ར་འཇིགས་མེད་རྡོ་རྗེ་དབང་ཕྱུག་ནང་ཨིན་ལགས། འཇིགས་མེད་རྡོ་རྗེ་དབང་ཕྱུག་གི་སྨན་ཁང་གི་ད་འགན་ཁུར་འདི་འབད་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་ནང་སྨན་ཁང་ནང་འོང་མི་གི་མི་ངོམ་འདི་བདག་འཛིན་འབད་ནི་དང་ང་བཅས་ར་ཐིམ་ཕུག་གི་རྩ་བར་ཡོད་མི་གི་མི་ངོམ་གྱི་བདག་འཛིན་འབད་ནི་མ་གཏོགས་ཅིག་ཕར་མེ་རག་བསགས་སྟེང་གི་BHU གི་ནང་ལུ་ཁོང་ལུ་འགན་ཁུར་མེད་ལགས། ཕར་གྱི་ནདཔ་བལྟ་ནི་གི་འགན་ཁུར་ལགས། ད་ཨ་ནི་འབདཝ་ད་ཏེ་ད་ལྟོ་ཨ་ནི་གི་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་ཞབས་ཏོག་འདི་འདྲ་མཉམ་གྱི་ཐོག་ལས་འགྱོ་མ་ཚུགས་པས་སྨོ་ཤིག་ལགས། ད་ག་ཅི་སྨོ་ཁྱད་ཆོས་འདི་ག་ར་ནཱ་ཡོད་ནི་འདི་གིས་ཐིམ་ཕུག་སྡོད་མི་མི་ངོམ་གྱིས་འདི་ཐོབ་སྟེ་སྡོད། དེ་འབདཝ་ལུ་ས་གོ་གཞན་གྱི་མི་འདི་ཚུ་གིས་ཞབས་ཏོག་འདི་བཟུམ་ཐོབ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་འདི་ག་ར་ཏེ་ལེགས་སྡེ་གཅིག་གི་འོག་ལུ་བཙུགསཔ་ད་ལུ་ཏེ་ད་ཨིང་སྐད་ནང་འབད་བ་ཅིན་Consolidation of Clinical Services ཟེར། ཏེ་སར་བི་སེས་འདི་ཞབས་ཏོག་འདི་ག་ར་འདྲ་མཉམ་སྦེ་འདི་ནང་ལྷོད་ནི་ལས་སྤུས་ཚད་དང་ལྡནམ་སྦེ་ཐོབ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ད་ལེགས་སྒྱུར་འདི་གི་ཁེ་ཕན་སྦོམ་ཅིག་ར་ག་ཅི་འོང་ཟེར་བ་ཅིན་ད་ད་ལས་ཕར་ནད་གཞི་དང་བསྟུན་བསྟུན་མི་གི་སྨན་བཅོས་འདི་ཐོབ་ཚུགསཔ་ལགས། ཏེ་རང་གིས་འཚོལ་ཏེ་གིས་སྦེ་མེན་པར་ང་བཅས་ར་སིསི་ཊེམ་ཌི་རི་ཝན་ལགས། ད་ཨ་ནི་ལེགས་སྡེ་འདི་གིས་སྦེ་ད་ནད་གཞི་ག་བཟུམ་ཡོདཔ་ཨིན་ན་ཊེསཊ་ག་ཅི་རྐྱབ་དགོཔ་ཨིན་ན་ཊེསཊ་འདི་རྐྱབ་ཞིནམ་ལས་ཌོག་ཊར་ག་དང་ཕྱད་དགོཔ་ཨིན་ན་ཌོག་ཊར་ག་དང་ཕྱད་ཞིནམ་ལས་བདག་འཛིན་ག་དེ་སྦེ་འབད་ན་ཨ་ནི་གི་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ཏེ་ཨ་ནཱ་ལུ་དོགས་པ་ཅིག་ཧིང་སངས་ས་སྦེ་སེལ་གནང་དགོ་ནི་མས་ལགས། ད་ཐིམ་ཕུག་སྡོད་མི་གིས་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྦེ་ཞབས་ཏོག་འདི་དཔེར་ན་མཐའ་ཟུར་གྱི་ས་གནས་ཕར་མེ་རག་དང་ས་སྟེང་གི་ནང་ལས་ཕར་ལས་འདྲ་མཉམ་སྦེ་བྱིན་ཚུགས་ཟེརཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་གནང་ནི་ཨིན་ན་ལགས། ཡང་ན་མི་ངོམ་ར་ཕར་དངོས་སུ་བྱོན་ནི་སྦེ་གནང་ནི་ཨིན་ན། ད་ཞབས་ཏོག་བྱིན་ཚུགསཔ་ཟེརཝ་ད་ལུ་ཨ་ནཱ་རྒྱལ་ཡོངས་ཀྱི་སྨན་ཁང་གི་ཌོག་ཊར་འདི་ཕར་ས་སྟེང་གི་BHU་ནང་སྡོད་སྦེ་ཞབས་ཏོག་བྱིན་ནི་མེན་ལགས། ཕར་ས་སྟེང་གི་BHU་ནང་འཛུལ་མི་འདི་འཛུལཝ་ཅིག་ར་སྨོ་ལགས། ད་ག་ཅི་ནཝ་མས་ཟེར་ཕོཝ་ནཝ་མས་ཟེར། སྨན་ཅིག་བཏང་ཨལ་ཊ་སའུནཌ་ཅིག་འབད་ཕོཝ་འདི་ནང་ལུ་སྐྱོན་ཅིག་འདུག་མས་ཡང་ཀེན་སར་འོང་ཟེར་བ་ཅིན་ད་ཨ་ནི་ཌོག་ཊར་འདི་གིས་ནཱ་རྒྱལ་ཡོངས་སྨན་ཁང་གི་ཌོག་ཊར་འདི་ལུ་ཊེ་ལི་ཕོན་བཏང་ཞིནམ་ལས་ཨ་ནི་བཟུམ་མི་ངོམ་ཅིག་ང་བཅས་ཕར་བཏང་དོ་ཟེར། ཁོ་གིས་སྦེ་ཨ་པོའིནཊ་མེནཊ་བཟོ་སྟེ་གིས་སྦེ་བཏང་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་མར་ས་སྟེང་གི་ཌོག་ཊར་འདི་དང་རྒྱལ་ཡོངས་སྨན་ཁང་གི་ཌོག་ཊར་འདི་ལུ་གནམ་མེད་ས་མེད་བློ་སླབ་ནི་མེད་པས་ལགས། ཨ་ནི་འབདཝ་ད་ལུ་ད་རིས་འབདན་ཏེ་བློ་སླབ་དགོཔ་སྦེ་ཨིན་ལགས། འབད་ར་འབད་དགོཔ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་རྒྱལ་ཡོངས་སྨན་ཁང་ནང་འོང་ས་ཅིག་མི་འདི་གི་ལག་པར་ལུ་ཌོག་ཊར་ག་དང་ཕྱད་ནི་ཨིན་ན་དུས་ཚོད་ག་དེམ་ཅིག་ནང་ཕྱད་ནི་ཨིན་ན་ཨ་ནི་གི་ཡིག་ཆ་འདི་ཁོང་ལག་པར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གང་ནང་འོང་སྦེ་དེ་ལས་ཨ་ནི་ཌོག་ཊར་དང་གཅིག་ཁར་ཨ་ནི་སྦེ་ཕྱད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ད་ག་དེ་སྦེ་ཡོདཔ་ཡོད་ག་མ་ཤེས་ས་ཞུ་ད་སྦེ་ད་གནམ་མེད་ས་མེད་ཅིག་ཁྱད་མིན་ནུག་ཟེར་མནོ་དོ་སྦེ་ཞུ་བ་ཅིན་ད་འབྲུག་མཉམ་རུབ་ཚོགས་པའི་གི་ཁས་བླངས་ཅིག་འདི་ང་བཅས་ར་ད་འཇིགས་མེད་རྡོ་རྗེ་དབང་ཕྱུག་གི་ཞབས་ཏོག་འདི་རྫོང་ཁག་ནང་དང་རྫོང་ཁག་གི་ཞབས་ཏོག་འདི་ཏེ་མི་སྡེ་ནང་ལས་ཕར་ལུ་ཕུལ་ནི་གི་ཏེ་ད་ལས་འགུལ་འདི་ཏེ་ད་འགྱོ་མ་བཏུབ་ད་ལུ་ད་རེས་ཀྱི་ཐབས་ཤེས་འདི་བཏོན་ཏེ་སྦེ་མཛདཔ་མེན་ན་ཟེར་བའི་དོགས་པ་ཡང་ཟ་མི་ཐོན་ནི་མས། ལགས། ད་ཨ་ནི་ལས་འགུལ་འདི་འགྱོ་མ་བཏུབ་མེན་པར་ལས་འགུལ་འདི་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཧ་ལམ་ཅིག། ད་རེས་བཟུམ་ཅིག་འབད་བ་ཅིན་མི་སེར་གྱིས་གཟིགས་བཞུགས་མི་རྒྱབ་རྩ་ཡོདཔ་འོང་ལགས། ཧེ་མ་འབད་བ་ཅིན་ང་བཅས་ར་ཨེན་ཌོ་སི་ཀོ་པི་སར་བིསི་ལགས། སྐྱོ་མ་ལས་མར་བཙུགས་ཏེ་གིས་སྦེ་ཕོཝ་གི་གནས་སྟངས་བལྟ་ནི་གི་ཅ་ཆས་འདི་ཚུ་ཧེ་མ་འབད་བ་ཅིན་ཨེན་ཌོ་སི་ཀོ་པི་ཅིག་རྐྱབ་དགོ་པས་ཟེར་བ་ཅིན་རྒྱལ་ཡོངས་སྨན་ཁང་ནང་འོང་དགོ་ལགས། ཡང་ལུང་ཕྱོགས་ཀྱི་སྨན་ཁང་ནང་འོང་དགོ་ལགས། ད་རེས་ཨེན་ཌོ་སི་ཀོ་པི་སར་བི་སེས་འདི་ཚུ་ང་བཅས་ཀྱིས་མི་སེར་གྱི་རྒེད་འོག་གི་ས་གོ་ནང་ལུ་བསྐྱལ་རང་གི་ཁྱིམ་གྱི་སྒོ་ཁར་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་ར་ཀེན་སར་གྱི་སི་ཀི་རི་ནིང་ལགས། ཆབ་གསང་ནང་ལས་ཀེན་སར་ཡོད་ག་མེད་ག་དབྱེ་ཞིབ་འབད་ནི་གི་ཨ་ནི་གི་ཞབས་ཏོག་འདི་ཧེ་མ་འབད་བ་ཅིན་ང་བཅས་ར་རྒྱལ་ཡོངས་སྨན་ཁང་ནང་འཇིགས་མེད་རྡོ་རྗེ་ནང་རྐྱངམ་ཅིག་ཨིན་ལགས། ཨ་ནི་ད་རེས་རྒེད་འོག་205་རྫོང་ཁག་20་ནང་ལུ་ཏེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་མིག་ཏོ་གི་ཀེ་ཊ་རེཀ་གི་སར་ཇི་རི་ལགས། ཨ་ནི་འདི་ཚུ་ག་ར་ད་རེས་ཞབས་ཏོག་འདི་ཚུ་ག་ར་ཕར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒེད་འོག་ནང་ལས་ཕར། ལགས། ད་ཨ་རྟག་མ་ཐོབ་པའི་གི་རྒེད་འོག་ནང་གི་རྒེད་འོག་ནང་ལུ་ད་ལྟོ་གི་ཞབས་ཏོག་བལྟ་བ་ཅིན་རྒྱལ་ཡོངས་སྨན་ཁང་གི་ཞབས་ཏོག་འདི་ཚུ་ག་ར་ཕར་རྒེད་འོག་གི་ནང་ལས་ཕར་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྒེད་འོག་ནང་ལས་ཕར་མི་སེར་ཕར་སྨན་ཁང་ཆུང་ཀུ་འདི་ཚུ་གིས་ཐོ་བཀོད་ཞིནམ་ལས་ཏེ་མ་པ་གཞན་འདི་འབད་ཚུགས་པ་ཅིན་ང་བཅས་རྒེད་འོག་རེ་རེ་ནང་ལུ་ཏེ་ཌོག་ཊར་རེ་རེ་བཏང་ནི་གི་གནམ་མེད་ས་མེད་འོས་འབབ་འདུག་ལགས། དེ་འབདཝ་ལུ་ང་བཅས་ར་རྒྱལ་ཁབ་ནང་ཌོག་ཊར་ར་མེད་ལགས། ཨ་ནི་འབད་ནི་འདི་གིས་ཁོང་གིས་ཕར་ནད་གཞི་གི་འདི་ད་དཔེར་ན་ཀེ་ཊ་རེཀ་མིག་ཏོ་གི་འབད་བ་ཅིན་ཏེ་ཁོང་གིས་ཕར་ཐོ་བཀོད་ཞིནམ་ལས་ཏེ་གྱངས་ཁ་ལངམ་ཅིག་དེ་ལས་ནཱ་རྒྱལ་ཡོངས་སྨན་ཁང་ནང་སླབ། དེ་ལས་རྒྱལ་ཡོངས་སྨན་ཁང་ནང་ལས་སྦེ་ཊིམ་འདི་ཕར་འགྱོ་ཞིནམ་ལས་ཏེ་ནདཔ་ཚུར་འོང་མི་དགོ་པས་ལགས། ང་བཅས་ནཱ་ལས་ཕར་སྨན་ཁང་གི་ཌོག་ཊར་ཕར་འགྱོ་ཞིནམ་ལས་ཏེ་ཨ་ནི་ཞབས་ཏོག་འདི་ཚུ་ཡང་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ཀྱི་ཁས་བླངས་འདི་དང་ལེགས་སྦྱོར་འདི་གི་འདི་སོ་སོ་ཨིན་ཟེར་ཞུ་ནི་སྦེ་ཨིན་ལགས། ལེགས་སྦྱོར་འདི་ད་རེས་རྐྱངམ་ཅིག་མེན། མ་འོངས་པ་ལུ་ང་བཅས་ར་གི་གསོ་བའི་གི་གཞི་འགྱམ་འདི་སྒྲིང་སྒྲི་བཟོ་དགོ་པ་ཅིན་ཏེ་ད་རེས་ཀྱི་ལེགས་སྦྱོར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། མི་ཅིག་ཏེ་དེ་སྦེ་ར་མཛད་ཚུགསཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་ཏེ་ད་ཁས་བླངས་དང་འཁྲིལ་ཏེ་གིས་སྦེ་ར་ཞབས་ཏོག་འདི་ཚུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་གི་ཏེ་ནད་གཞི་ཀེན་སར་བཟུམ་གྱི་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་གཞན་མི་གི་ཏེ་ནད་གཞི་མིག་ཏོ་དང་འབྲེལ་བའི་ནད་གཞི་འདི་ཚུ་གི་དབྱེ་ཞིབ་འདི་ཚུ་ཏེ་ལེགས་སྒྱུར་དང་ཞིབ་འཇུག་གི་འགོ་མ་བཙུགས་པའི་ཧེ་མ་ལས་ཐག་ཆོད་ཅན་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་གྱི་སྲིད་བྱུས་ཙམ་དེ་བཟུམ་གྱི་ལས་རིམ་ཙམ་འདི་ར་མཛད་ད་དོ་སྦེ་དེ་སྦེ་ཏེ་ཐོན་ནི་བཟུམ་ཅིག་སྦེ་མཇལཝ་མས་ལགས། ཨ་ནི་བཟུམ་གྱི་ད་རེས་ཀྱི་ཏེ་ཞིབ་འཇུག་དང་ལེགས་སྒྱུར་ནང་མ་ཚུད་པ་ཞིནམ་ལས་སྦེ་དམིགས་བསལ་གྱི་ད་རེས་ཀྱི་གོ་སྐབས་ཞུ་དོ་བཟུམ་སྦེ་ཞིནམ་ལས་གཞུང་ག་ར་བྱོན་ཏེ་འབད་རུང་དེ་བཟུམ་གྱི་ཁས་བླངས་རེ་མཛད་དེ་འདྲཝ་མཛད་དཔ་འདྲཝ་ཅིག་འབད་བ་ཅིན་ཐག་ཆོད་ཅན་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་འཆར་གཞི་བརྩམས་ཏེ་སྦེ་དེ་སྦེ་འབད་དགོཔ་མེདཔ་བཟུམ་ཅིག་སྦེ་མཇལ་ཡི། ད་རྩ་བ་ར་ཨ་ནི་མས་ལགས། ང་བཅས་ར་ལཱ་འདི་འབདཝ་ད་ཤེས་པས་པ་ལགས། སྟབས་མ་བདེཝ་ག་ཅི་ཡོདཔ་ཨིན་ན་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་མི་སེར་གྱི་དཀའ་ངལ་འདི་ཚུ་ཉན་ད་འབདཝ་ད་ལུ་ཨ་ནི་གཞི་འགྱམ་འདི་ལགས། ང་བཅས་ཀྱིས་གཞི་འགྱམ་འདི་བཅོ་ཁ་རྐྱབ་མ་ཚུགས་པ་ཅིན་ཏེ་ཡེས་ལགས། ཨིང་སྐད་ནང་གསུང་དོ་བཟུམ་སྦེ་བེན་ཌེཌ་མས་ལགས། ཨ་ནཱ་རྨ་ཅིག་ཐོནམ་ཅིག་འདི་ནང་བེན་ཌེཌ་ཅིག་རྐྱབ་སྦེ་འདི་བཏུབ་ནི་མས་ལགས། དེ་འབདཝ་ཡུན་བརྟན་གྱི་དོན་ལས་གཞི་འགྱམ་འདི་སྒྲིང་སྒྲིང་དགོ་པ་ཅིན་ཏེ་ད་རེས་ལེགས་སྒྱུར་འདི་འོང་དགོ་པས་ལགས། ལེགས་སྒྱུར་འདི་འོང་མི་སྒང་ལས་ཏེ་རང་རང་གི་འགན་ཁུར་དང་འགན་འཁྲི་འདི་ག་དེ་སྦེ་ཨིན་ན་ག་ར་ཧིང་སངས་ས་སྦེ་འབད་ཞིནམ་ལས་ད་ལས་སྡེ་ཨ་ནི་གི་འགན་ཁུར་འདི་ཨ་ནི་ཨིན་གོ་ཟེར། ཁྱོད་ཀྱིས་ཨ་ནི་འབད་དགོ་གོ་ཟེར། ལས་སྡེ་ཨ་ནི་གི་འགན་ཁུར་འདི་ཨ་ནི་ཨིན་གོ་ཟེར། ཏེ་འགན་ཁུར་དང་འགན་འཁྲི་འདི་ང་བཅས་ཀྱིས་ལེགས་ཤོམ་སྦེ་ཧིང་སངས་ས་སྦེ་དུས་ཕུལ་ཕུལ་མ་ཚུགས་པ་ཅིན་ཏེ་འཛིང་སྟེ་ར་སྡོད་ནི་མས་པ་ལགས། ལགས། ཏེ་བཅོ་ཁ་འདི་རྐྱབ་དགོ་ལགས། བཅོ་ཁ་རྐྱབ་ཅི་རྐྱབ་ཅི་འབདཝ་ད་ཏེ་ཨ་རྟག་ར་བཅོ་ཁ་རྐྱབ་ད་མི་བཏུབ་པས་པ་ལགས། ལགས། ད་ཨ་ནི་འབདཝ་ད་ལེགས་སྒྱུར་འདི་འོང་པ་ཅིན་ཏེ་ཨ་ནི་འགན་ཁུར་དང་འགན་འཁྲི་འདི་ཚུ་ག་ར་ཧིང་སངས་ས་སྦེ་ཡོད་ནི་འདི་གིས་ཏེ་ཤུལ་ལས་ག་དེ་བྱོན་ཏེ་འབད་རུང་ར་ཏེ་མི་སེར་གྱི་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ལེགས་ཤོམ་སྦེ་ཕུལ་ཚུགས་ནི་མས་ཟེར་བའི་གི་རེ་བ་དང་སྨོན་ལམ་བསྐྱེད་དེ་གིས་སྦེ་ཏེ་ད་རེས་ལེགས་སྒྱུར་འོང་ཡི་ཟེར་ཞུ་ནི་ཨིན། ལགས། ད་ཨ་ནི་གཞི་སྒྱུར་དང་ལེགས་སྒྱུར་གྱི་ནང་ལུ་གཅིག་འདི་ཏེ་ད་ནཱ་བུ་གིས་ག་དེ་སྦེ་ཏེ་ནཱ་ལུ་ཐུགས་བཞེད་གནང་སྟེ་སྦེ་མཛད་ཅི་ག་ང་ར་གིས་ཞུ་ནི་མེད། དེ་འབདཝ་ད་ལུ་སྤྱིར་བཏང་གི་བསམ་འཆར་ནང་ལུ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ར་མི་ནང་ལུ་མཁས་ཤོས་དཔེར་ན་སྨན་ཁང་ནང་འབད་བ་ཅིན་ཏེ་དྲུང་འཚོ་མཁས་ཤོས་ཌོག་ཊར་མཁས་ཤོས་ཚུ་མས། ཏེ་དེ་ཚུ་ཡང་ལ་ལུ་དབང་འཛིན་ནང་བཙུགས་ལ་ལུ་སྲིད་བྱུས་བརྩམ་མི་ནང་བཙུགས་འབདཝ་ད་མར་ཞབས་ཏོག་ཕུལ་མི་ནང་ལུ་ཐོ་ཕོགཔ་མས་པ་ལགས། ཏེ་ཁོང་མར་ཞབས་ཏོག་ཕུལ་མི་ནང་བཞག་ད་གེ་ཟེརཝ་ད་ཏེ་ཁོང་དང་འདྲ་མཉམ་འདི་ཚུ་གིས་ཏེ་ཐོབ་ལམ་ཅ་ལམ་འདི་ཚུ་ཡང་དབང་འཛིན་དང་སྲིད་བྱུས་བརྩམ་མི་ནང་ལུ་མང་སུ་ཅིག་སྦེ་ཐོབ། གོ་ས་གོ་གནས་ལས་འབད་རུང་ག་ཅི་ར་འབད་རུང་ཡར་ཐོབ་སྦེ་འགྱོ་བའི་སྒང་ལས་རོགས་མར་འདི་རྒྱབ་ཁར་ལུས་སུ་ཅིག་སྦེ་འགྱོ་བའི་སྒང་ལས་ཏེ་ཁོང་གིས་ཡར་མ་ཤོངམ་ཐབས་ར་མེད་པར་མཆོང་དགོ་པའི་གནས་སྟངས་ལས་བརྟེན་ཞིནམ་ལས་ཏེ་མར་ཞབས་ཏོག་ཕུལ་མི་འདི་དཀོན་སུ་ཅིག་ཡར་སྲིད་བྱུས་བརྩམ་མི་དང་དེ་ལས་ནང་ལུ་ཏེ་ད་དབང་འཛིན་ནང་ལུ་འགྱོ་མི་གི་གདམ་ཁ་རྐྱབ་མི་འདི་མང་སུ་ཅིག་སྦེ་འགྱོ་བའི་གི་ཏེ་ལོ་རྒྱུས་འདི་ཚུ་ཐོན་མི་གི་ཏེ་ད་གནས་སྟངས་ཤར་ཡི། ཧེ་མ་ཡང་ཏེ་ང་བཅས་ར་གི་གསོ་བའི་ལྷན་ཁག་ནང་ལུ་དྲུང་འཚོ་མཁས་ཤོས་ལེ་ཤ་ཅིག་ར་ཡར་ཏེ་མདོ་ཆེན་གྱི་གོ་གནས་འཆང་མི་དེ་ལས་དྲུང་ཆེན་གྱི་གོ་གནས་འཆང་མི་ལེ་ཤ་ར་བྱུང་ཡི་སྨོ་ཤིག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་དེ་བཟུམ་གྱི་ད་རེས་ཀྱི་གཞི་སྒྱུར་དང་ལེགས་སྒྱུར་འདི་ནང་ལུ་ཐབས་ཤེས་ག་ཅི་སྟོན་ཏེ་ཡོད་ན། ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་ཞབས་ཏོག་འདི་དང་དབང་འཛིན་གྱི་འགན་ཁུར་འདི་སོ་སོ་སྦེ་ར་ཡོད་ལགས། ད་ཨ་ནི་འབདཝ་ད་ལུ་སོ་སོ་འབདཝ་ད་ལུ་འདི་ནང་ལུ་མི་ངོམ་འདི་ག་བཟུམ་ཅིག་དགོཔ་ཨིན་ན། དབང་འཛིན་འདི་འབད་བ་ཅིན་དེ་ལས་སྲིད་བྱུས་འདི་འབད་བ་ཅིན་ལྷན་ཁག་ནང་ཡོད་པ་ལགས། ལྷན་ཁག་ནང་ལུ་བཞག་པ་ཅིན་ཏེ་ལྷན་ཁག་ནང་ལུ་འགོ་ཁྲིདཔ་འདི་མི་ག་བཟུམ་དགོཔ་ཨིན་ན། ད་ཨིང་སྐད་ནང་འབད་ཊརམ་ཨོཕ་རེ་ཕ་རེནསི་ཟེར་སླབ་མས་ལགས། ཨ་ནི་འདི་ཚུ་སྒྲིག་གཞི་འདི་ཚུ་ག་ར་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མར་གསོ་བའི་གི་ཞབས་ཏོག་ཕུལ་ནི་འདི་འབད་བ་ཅིན་ཞབས་ཏོག་འདི་ག་གིས་ཕུལ་དགོཔ་ཨིན་ན། མི་ངོམ་ག་ཅི་དགོཔ་ཨིན་ན། མཁས་མཆོག་ག་ཅི་དགོཔ་ཨིན་ན། ཨ་ནི་ག་ར་ཨིང་སྐད་ནང་འབད་བ་ཅིན་ཌེ་ལི་ནེཊ་ཟེར་སོ་སོ་བཟོ་སྟེ་གི་སྦེ་ཡོད་ལགས། ཏེ་ཨ་ནི་ནང་ལུ་འཛིང་མེདཔ་སྦེ་ལགས། ད་ཧེ་མ་བཟུམ་སྦེ་འཛིང་འདི་ག་ཅི་ནང་ལས་ཐོན་ཡི་ཟེར་བ་ཅིན་ཏེ་ཧེ་མ་འདི་དབང་འཛིན་གྱི་ལཱ་ཅིག་འབད་ད་ཞབས་ཏོག་ཅིག་བྱིན་ད་འབདཝ་ད་དབང་འཛིན་གྱི་ལཱ་འདི་དང་ཞབས་ཏོག་གི་ལཱ་འདི་ཁ་ཕྱེ་དགོ་པ་སྨོ་ཤིག་ལགས། དེ་མེན་པ་ཅིན་ཁེ་ཕན་ཡོད་པ་ཏེ་ལགས། ཁེ་ཕན་བརྟག་དཔྱད་ཡོད་པ་ཏེ་སྨོ་ལགས། ཨིང་སྐད་ནང་འབད་བ་ཅིན་ཀོན་ཕི་ལིཀཊ་ཨོཕ་ཨིན་ཊེ་རེསཊ་ཡོད་པ་ཏེ་ལགས། ཨ་ནི་འབད་ནི་འདི་གིས་ད་རེས་དབང་འཛིན་གྱི་ཕྱག་ལཱ་འདི་དང་ཏེ་ཞབས་ཏོག་གི་ཕྱག་ལཱ་འདི་སོ་སོ་ཁ་ཕྱེ་ཕྱེཝ་ཨིན་ཟེར་ཞུ་ནི་སྦེ་ཨིན། ལགས། ད་ཅི་ང་བཅས་ར་ག་དེ་སྦེ་མཛད་དེ་འབད་ཟེར་རུང་དེ་གི་ཉིནམ་དུ་ངོ་མ་འདི་ང་བཅས་ར་གསོ་བའི་ལྷན་ཁག་འདི་མས་པ་སྨོ་ཤིག་ལགས། མི་ནིས་ཊི་རི་ཨོཕ་ཧེལཐ་གི་འོག་ལུ་ར་མས་པ་ལགས། ད་བཟུམ་སྦེ་འབདཝ་ད་ལུ་ཧེ་མ་གི་གནས་སྟངས་ལུ་ཞིབ་འཚོལ་འབད་བ་ཅིན་ང་བཅས་ར་ཏེ་ད་ཞིབ་དཔྱད་འབད་ནི་འབད་རུང་འདྲ་དབྱེ་ཞིབ་འབད་ནི་འབད་རུང་འདྲ་གཙུག་སྡེ་ལེ་ཤ་ཅིག་ལྷན་ཁག་གཅིག་གི་འོག་ལུ་འབད་རུང་གཙུག་སྡེ་དང་གཙུག་སྡེ་གི་བར་ན་ལུ་འབྲེལ་བ་ལེགས་ཤོམ་བཞག་མ་ཚུགསཔ་ལས་བརྟེན་ཏེ་སྦེ་གཅིག་གིས་འབད་མི་འདི་གཅིག་གིས་མ་མཁྱེན། གཅིག་གིས་མཛད་མི་འདི་གཅིག་གིས་བདའ་མ་ཟུན་སྦེ་འབདཝ་ད་ལུ་གཅིག་གིས་བལྟ་བ་གཅིག་གིས་མཛད་འོང་མནོ། གཅིག་གིས་བལྟ་བ་གཅིག་གིས་འབད་འོང་མནོ་སྟེ་གི་སྦེ་ཡོདཔ་ཅིག་ལས་ག་གིས་མ་འབད་བར་ལུས་པའི་གི་ཉེན་ཁ་འདི་ཚུ་ཤར་ཡི་པ་སྨོ་ཤིག་ལགས། ད་རེས་ཀྱི་ནང་འབད་བ་ཅིན་ད་དབང་འཛིན་སྦེ་བཟོ་རུང་བཟོ་སྲིད་བྱུས་བརྩམ་མི་སྦེ་བཟོ་རུང་བཟོ་ཞབས་ཏོག་ཕུལ་མི་འབད་རུང་འདྲ་ཁོང་གི་བར་ན་ལུ་འབྲེལ་བ་དང་མཉམ་འབྲེལ་འདི་ཚུ་མཐུན་ཏོག་ཏོ་སྦེ་བཞག་ཚུགས་པའི་གི་ཐབས་ལམ་ཅིག་ག་ཅི་ཡོད་གོ་ན། ཨ་ནི་ཡོད་ལགས། སོ་ད་རེས་ཀྱི་ལེགས་སྒྱུར་ནང་བལྟ་བ་ཅིན་ཏེ་ང་བཅས་ཀྱི་ལྷན་ཁག་དང་དཔེ་སྦེ་ཞུ་བ་ཅིན་ང་བཅས་གསོ་བའི་གི་འབྲེལ་བ་ཡོད་མི་གི་ཏེ་ལས་སྡེ་དང་པ་ང་བཅས་ར་གི་ཨ་ནི་མས་ལགས། རྒྱལ་ཡོངས་གསོ་བའི་ཞབས་ཏོག་གི་ལས་སྡེ་འདི་མས། ལགས། དེ་ལས་ང་བཅས་ར་གསོ་བའི་ལྷན་ཁག་འདི་མས། གསོ་བའི་ལྷན་ཁག་གི་འདི་ཏེ་ང་བཅས་ཀྱི་འཆར་གཞི་དང་དབང་འཛིན་གྱི་ཕྱག་ལཱ་གནང་ནི་མས། དེ་ལས་ང་བཅས་ར་གི་གཙུག་ལག་གི་སློབ་གྲྭ་འདི་ཨིན་མས། གེ་སར་རྒྱལ་པོ་ཡུ་ནི་ཝར་སི་ཊི་འདི་མས། ཨ་ནི་གི་འདི་ཏེ་ང་བཅས་གསོ་བའི་དང་འབྲེལ་བ་ཡོད་མི་གི་མི་སྟོབས་སྒྲིང་སྒྲིང་བཟོ་ནི་གི་འགན་ཁུར་ཨིན་པས་སྨོ་ཤིག་ལགས། ཨ་ནི་གསུམ་ཆ་ར་ཏེ་ཡར་ཁ་ཐུག་སྦེ་འོང་ཞིནམ་ལས་འདི་ནང་ལུ་ཧའི་ཨེསཊ་ལེ་ཝེལ་འདི་ལགས། ཌི་སི་ཞཱན་མེ་ཀིང་བོ་ཌི་འདི་ཧའི་ལེ་ཝེལ་ཀོ་མི་ཊི་ཟེར་ཁོང་ག་ར་གི་ཏེ་འགོ་ཁྲིདཔ་འདི་ཏེ་འདི་ནང་ལུ་ང་བཅས་ཀྱི་ག་ཅི་སླབ་ན་ལགས། ཀོ་མི་ཊི་གི་མེམ་བཱརསི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ད་ཞབས་ཏོག་འདི་ག་དེ་སྦེ་ཕུལ་ནི་ཟེར་འབད་རུང་འདྲ་ད་མཐའ་ཟུར་གྱི་ཞབས་ཏོག་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་མཁས་མཆོག་འདི་ཚུ་གིས་ཕུལ་ནི་ཟེར་ཞུ་རུང་འདྲ་ག་གིས་ཕུལ་ནི་ཟེར་ཞུ་རུང་འདྲ་རྒྱུ་མཐའ་ཐུག་ས་འདི་མི་སྟོབས་མས་ལགས། ཏེ་ད་རེས་ནངས་པ་ང་བཅས་ར་གི་རྒྱལ་ཁབ་ནང་ལུ་ད་མི་སྟོབས་ཀྱི་དབང་ལུ་བཏང་སྟེ་འབད་རུང་ཏེ་ང་བཅས་ཀྱི་སྙན་ཞུ་ནང་མཇལཝ་འདྲཝ་ཅིག་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ད་ཞབས་ཏོག་ཕུལ་མི་མང་ཤོས་ཅིག་ར་ཏེ་དགོངས་ཞུ་མཛད་དེ་སྦེ་བྱོན་མི་ལོ་རྒྱུས་རེ་གོ་སྦེ་འབདཝ་ད་ལུ་སྲིད་བྱུས་ག་དེ་སྦེ་བརྩམས་ཏེ་འབད་རུང་འདྲ་ཞབས་ཏོག་ག་དེ་སྦེ་ཕུལ་ནི་གི་ཏེ་ད་ལཱ་འགོ་བརྩམས་ཏེ་འབད་རུང་འདྲ་མཇུག་མཐའ་མཇུག་ལུ་མི་སྟོབས་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ ཏེ་དེ་ཚུ་ག་ར་ཤོག་ཀུ་ར་ལུས་ནི་གི་ཉེན་ཁ་བཟུམ་སྦེ་འགྱོཝ་མས། དེ་ཅིག་ག་དེ་སྦེ་ཐུགས་བཞེད་གནང་དོ། ལགས། ཐུགས་བདེན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ལཱ་འདི་ག་ཅི་ར་འབད་རུང་རྩ་བ་ར་མི་བཏུབ་སྟེ་དགོ་ལགས། དེ་ནང་ཐོན་ནི་ལས་ང་བཅས་གསོ་བའི་ནང་འབད་རུང་ད་གསོ་བའི་གི་སྲུང་སྐྱོབ་ངོ་མ་འདི་ལགས། ཧེལཐ་སི་ཀིའུ་རི་ཊི་འདི་ཨན་ཌར་པི་ནིང་འདི་ང་བཅས་ཀྱི་ཧེལཐ་ཧིའུ་མེན་རི་སོརསི་འདི་ཨིན་ལགས། ང་བཅས་ཀྱི་གསོ་བའི་གི་ནང་ལུ་ཕྱག་ལཱ་གནང་མི་གི་མི་སྟོབས་འདི་ཨིན་ལགས། ད་ཨ་ནི་མི་སྟོབས་འདི་སྒྲིང་སྒྲིང་བཟོ་བ་ཅིན་དང་པ་གཙུག་སྡེ་སྒྲིང་སྒྲིང་བཟོ་དགོ་པས་ལགས། གཙུག་སྡེ་སྒྲིང་སྒྲིང་བཟོ་དགོ་པས། གཙུག་སྡེ་འདི་གི་འགན་ཁུར་འདི་ག་ཅི་ཨིན་ན་མ་ཤེས། གཙུག་སྡེ་འདི་ལཱ་ག་དེ་སྦེ་འབདཝ་ཨིན་ན་མ་ཤེས་འབད་བ་ཅིན་འདི་ལུ་ཡང་མོ་ཊི་ཝེ་ཤཱན་མིན་ནུག་པ་ལགས། ཨ་ནི་འབདཝ་ད་ལུ་གཙུག་སྡེ་སྒྲིང་སྒྲིང་བཟོ་ནི་འདི་ཁག་ཆེ་ལགས། ད་ཨ་ནི་གུ་གཞི་བཞག་སྟེ་གིས་སྦེ་ར་ཏེ་ད་རེས་གཙུག་སྡེ་གསརཔ་གཞི་བཙུགས་གནང་མི་འདི་ཨ་ནི་ཨིན་ལགས། ད་ཨིང་སྐད་ནང་འབད་བ་ཅིན་ཨེ་ཊི་རི་ཤཱན་ཨིན་མས་ལགས། ད་ཕྱི་ཁ་ལས་ཕར་ཐོན་འགྱོ་མི་ཨ་ནི་འབདཝ་ཏེ་ང་བཅས་གསོ་བའི་ལྷན་ཁག་ནང་ཡང་ཚ་གྱང་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནང་ལས་གྱངས་ཁ་མངམ་ཡར་སོང་པ་ཅིན་ང་བཅས་ཀྱི་འདི་ད་ཌའི་རེཀ་ལི་ད་ང་བཅས་ཀྱི་མི་སེར་གྱི་ཞབས་ཏོག་ལུ་ཐོ་ཕོག་དོ་བ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ལུ་ཚ་གྱང་སྦོམ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཨེ་ཊི་རི་ཤཱན་རེཊ་ཟེར་སླབ་མི་མི་འགྱོ་མི་ག་དེམ་ཅིག་འདུག་ག་ང་བཅས་ཀྱིས་ཏེ་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་བཟུམ་ཅིག་འབད་བ་ཅིན་བརྒྱ་ཆ་5་ལས་མར་རྐྱབ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན། དེ་མང་ཤོས་ང་བཅས་ར་JDW་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལས་ཨིན་ལགས། ད་ཨ་ནི་ཨེ་ཊི་རི་ཤཱན་ཐོན་འགྱོ་མི་གི་ས་གོ་འདི་བརྒྱ་ཆ་15་ལས་ཡར་བཏབ་སྟེ་ཡར་སོང་པ་ཅིན་ཏེ་གསོ་བའི་ཞབས་ཏོག་འདི་བྱིནམ་ད་ལུ་གནམ་མེད་ས་མེད་ཐོ་ཕོག་འོང་ཟེར་འདུག་ལགས། ད་སི་ཊེན་ཌརཌ་བཟུམ་ཅིག་མས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ག་དེམ་ཅིག་འགྱོ་དེས་ག་འདི་ཏེ་ང་བཅས་ཀྱིས་ད་ལྟོ་ཨ་ནི་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོའི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ལགས་ནཱ་བུ་ཡང་དབྱེ་ཞིབ་འབད་མཛད་དེ་ལས་ལྟ་རྟོག་ཡང་མཛད་དེ་སྦེ་ཡོད་ཟེར་གསུངས་ཏེ། ཨ་ནི་འབདཝ་ད་ལུ་ད་སྤྱིར་བཏང་གི་ཞི་གཡོགཔ་ཚུ་གི་ཚ་གྱང་འདི་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་ར་དགོངས་ཞུ་འབདཝ་ད་ལུ་ང་བཅས་ཀྱིས་ས་ནང་ཕར་ལུ་ཨ་ཙི་རེ་ལོ་རྒྱུས་རེ་བཤད་སྦེ་འབདཝ་ད་ལུ་མི་སྟོབས་མི་ལང་མས་ཟེར་མི་སྟོབས་མེད་ཟེར་བའི་གི་ཚ་གྱང་འདི་ར་བཤད་དེ་སྦེ་གསོ་བའི་ལྷན་ཁག་ལུ་ད་ལྟོ་དེ་བཟུམ་གྱི་ཚ་གྱང་བཞེས་དགོ་པའི་གནས་སྟངས་ནང་ལུ་བརྒྱ་ཆ་15་ནང་མ་ལྷོདཔ་ལས་བརྟེན་ཏེ་སྦེ་ཚ་གྱང་བཞེས་དགོཔ་མ་ཐོནམ་ལུས་སོ་བས་ན། ཏེ་གསོ་བའི་ནང་ལུ་ང་བཅས་ཀྱིས་ཏེ་ད་ཨ་ཙི་རེ་འབྲེལ་བ་འཐབ་སྦེ་འབདཝ་ད་ལུ་ད་ནཱ་མེད་སྨ་རེ། ད་མི་སྟོབས་ཉུང་སུ་ཅིག་ར་ཡར་སོ་དཔེར་ན་ECG་རྐྱབ་མི་དང་ཨི་ཀོ་རྐྱབ་མི་གི་མི་ད་རྫོགས་དོ་ཟེར་བའི་གི་ལོ་རྒྱུས་རེ་གོཝ་མས་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཞབས་ཏོག་ག་དེ་སྦེ་གཞི་བཙུགས་འབད་དེ་འབད་རུང་ར་སྲིད་བྱུས་ག་དེ་སྦེ་བརྩམས་ཏེ་འབད་རུང་འབད་རུང་ར་ལཱ་ས་ཁྱད་ཆོས་མེདཔ་འདྲཝ་ཅིག་འབད་བ་ཅིན་པར་ནང་ལུས་ནི་ཉེན་ཁ་འདུག་པ་ལགས། ཐུགས་བདེན་ལགས། ཨ་ནི་འདི་ད་ང་བཅས་ར་གསོ་བའི་ལྷན་ཁག་གི་ཚ་གྱང་རྐྱངམ་ཅིག་མེན་མས་པ་ལགས། འདི་ད་མི་ཕྱི་ཁར་འགྱོ་མི་མི་མེད་མི་གི་ཚ་གྱང་འདི་ད་རྒྱལ་ཡོངས་ཀྱི་ཚ་གྱང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་རྒྱལ་ཡོངས་ཀྱི་ཚ་གྱང་འབད་ནི་འདི་གིས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ལེགས་སྡེ་སྒྲིང་སྒྲིང་བཟོ་ནི་གི་ཁག་ཆེ་ལགས། ད་ང་བཅས་ཀྱི་མི་འདི་འགྱོ་ཡི་འགྱོ་ཡི་ར་འབདཝ་ད་མར་ལས་ཡར་སཔ་ལའི་འོང་དགོ་པས་པ་ལགས། ད་ཨ་ནི་འབདཝ་ད་ཏེ་མི་དང་འབྲེལ་བ་ཡོད་མི་གི་གཙུག་སྡེ་འདི་ང་བཅས་ར་KGUMS་ཨིན་མས་ལགས། ད་ཡར་སྦྱོང་བརྡར་བྱིན་ནི་གི་ད་ཨ་ནི་འདི་ཚུ་ཡང་ཁག་ཆེ་ལགས། ཡར་ལས་ཀྱི་འདི་འགྱོ་ཡི་ར་འབད་ནཱ་ལས་སྦྱོང་བརྡར་བྱིན་མི་འདི་ཉུང་སུ་ཉུང་སུ་འབད་བ་ཅིན་དེ་ཡང་སྟབས་མི་བདེ་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱི་ད་རེས་ཀྱི་ད་དཔེར་ན་ང་བཅས་ཀྱི་ནར་སིང་གི་ཨེཌ་མི་ཤཱན་གྱི་སིཊ་ཨིན་མས་ལགས། ཨ་ནི་བརྒྱ་ཆ་ལས་བརྒྱ་ཆ་ཡར་སེང་འབད་དེ་གིས་ཡོད་ལགས། ད་ལོ་གཉིས་དེ་ཅིག་འགྱོ་དོ་ལགས། དེ་དང་འདྲཝ་སྦེ་ང་བཅས་ར་གི་ད་MBBS་ཀོ་ལེཇ་ལགས། ཌོག་ཊར་གྱི་སྦྱོང་བརྡར་འབད་ནི་གི་གཙུག་ལག་ནཱ་ལས་ར་འགོ་བཙུགས་ནི་སྦེ་ཨ་ནི་ཡོད་ལགས། དེ་ལས་ང་བཅས་PG་རེ་སི་ཌེན་སི་མས་ལགས། ང་བཅས་ཀྱི་ག་ཅི་སླབ་ན་ལགས་སི་པེ་ཤ་ལིསཊ་ཊེ་ནིང་ཨ་ནི་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་སིཊ་ཨིན་ཀི་རིས་འབད་དེ་གིས་སྦེ་ཡོད་ལགས། ད་དེ་དང་འདྲཝ་སྦེ་ཊེཀ་ནི་ཤཱནས་འདི་ཚུ་མས་ལགས། ཨ་ནི་ང་བཅས་KGUMS་དང་གཅིག་ཁར་སྦེ་ཏེ་འདི་ནང་ལུ་སི་ལོཊ་ཨ་ཙི་མངམ་སྦེ་འབད་ཞིནམ་ལས་མི་མངམ་སྦེ་སྦྱོང་བརྡར་བྱིན་གེ་ཟེར་བའི་གི་ཏེ་ཌིསི་ཀ་ཤཱན་འདི་ཚུ་ཡང་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་གཞི་ད་ཅི་ནཱ་གི་ད་གཞི་བསྒྱུར་གྱི་ལས་རིམ་ནང་ལས་ལེགས་བསྒྱུར་གྱི་ལས་རིམ་ནང་ལས་གཙོ་བོ་ཅིག་འདི་ང་བཅས་ར་གི་མཐའ་ཟུར་གྱི་ས་གནས་ནང་ཕར་ལུ་ཞབས་ཏོག་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་ནཱ་ལས་ཕར་ཁྱད་ཆོས་འདི་ཚུ་གིས་སྦེ་ཁོང་ལུ་ལྷན་ཐབས་དང་རྒྱབ་སྐྱོར་འདི་ཚུ་འབད་ཞིནམ་ཕུལ་ཚུགས་པའི་གི་ཐབས་ཤེས་བཏོན། དེ་གི་ནང་ལས་དཔེར་ན་ད་དཔེ་སྦེ་ར་ཞུ་དགོ་པས། ད་སག་སྟེང་བཟུམ་ཅིག་ནང་ལུ་མི་ཅིག་ནདཔ་ཏེ་ནད་གཞི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནད་གཞི་འདི་ལྟ་རྟོག་འབད་དེ་སྦེ་དབྱེ་ཞིབ་འབད་དེ་སྦེ་ཁོ་གི་ནད་གཞི་འདི་ངོས་འཛིན་འབད་ཞིནམ་སྦེ་སྨན་བཅོས་མ་འབད་ཚུན་ཚོད་ཀྱི་ནང་ལུ་ད་ཏེ་ཡུདཔ་འགོ་བཟུང་སྟེ་སྦེ་ར་ཐག་མ་བཏང་པར་འཛིན་ནི་ཟེརཝ་ད་ལུ་ད་དེ་གི་ཐབས་ལམ་སོ་སོ་ཅིག་ག་དེ་སྦེ་ཡོདཔ་སྨོ་ལགས། ད་དཔེར་ན་ང་དྲུང་འཚོ་ཅིག་འབད་འབད་ཞིནམ་ལས་ང་དང་གཅིག་ཁར་ལུ་ཁོ་འབྲེལ་བ་ཡོད་པ་ཅིན་ཁོ་སྨན་བཅོས་འབད་ནི་དང་དེ་ལས་ད་དྲག་ནི་ཨིན་རུང་འདྲ་ཏེ་ད་ལུས་ནི་ཨིན་རུང་འདྲ་ང་གིས་ར་བལྟ་སྟེ་སྦེ་འབད་དགོ་པས་ན། ཡང་ན་ཐབས་ཤེས་སོ་སོ་ཅིག་སྟོན་ཞིནམ་སྦེ་དྲུང་འཚོ་གཞན་མི་འདི་དང་གཅིག་ཁར་ལུ་འབྲེལ་བ་འཐབ་ནི་གི་གོ་སྐབས་འདི་ཚུ་བཟོ་སྟེ་ཡོད་པས་ན་ཅིག། མེན་ལགས། ཨ་ནི་སྦེ་འགྱོ་འོང་པ་ལགས། ད་ང་བཅས་ཀྱིས་ཌོག་ཊར་དང་གཅིག་ཁར་ཀོན་སཱལ་ཊེ་ཤཱན་འབད་དགོ་པ་ཅིན་ནད་གཞི་དང་བསྟུན་མི་གི་ཌོག་ཊར་དང་གཅིག་ཁར་ཕྱད་དགོ་པས་སྨོ་ཤིག་ལགས། ད་དཔེར་ན་BHU་ནང་ལུ་ཕོཝ་ཅིག་ན་སྦེ་འོངམ་མས་ལགས། BHU་ཅིག་ནང་འོངམ་ཅིག་ཏེ་HA་འདི་གིས་ཊེསཊ་རྐྱབ་ནི་མས་པ་ལགས། ག་ཅི་ག་ཅི་ཊེསཊ་རྐྱབ་དགོཔ་ཨིན་ན། ད་ཨ་ནི་འབད་བ་ཅིན་ད་ཁོ་ལུ་བློ་མ་བདེཝ་ཅིག་ཡོད། ཨལ་ཊ་སའུནཌ་འདི་རྐྱབ་ཞིནམ་ལས་ད་བ་ཏ་བོ་ཊོ་རེ་མཐོང་ཆི་བ་ཅིན་དེ་ལས་ཁོ་གིས་སྦེ་ནེཀསཊ་ཧོསི་པི་ཊལ་ནེཀསཊ་ལེ་ཝེལ་ནང་ལུ་ལགས། ད་ཨ་མི་ནང་ལུ་ལ་ལུ་ལེབ་ཊེསཊ་མེད་པ་སྨོ་ཤིག་ལགས། ད་ཧོསི་པི་ཊལ་ནང་ལུ་སྨན་ཁང་ནང་ལུ་འདི་ཡོད་པ་ལགས་ལེབ་ཊེསཊ། ད་ཁོ་གིས་སྦེ་མར་ལས་དྲི་ནི་མས་པ་ལགས། ཁྱོད་ཨ་ཕི་སྨན་ཁང་ནང་འགྱོ་ཞིནམ་ལས་ལེབ་ཊེསཊ་འདི་ཨ་ནི་སྦེ་རྐྱབ་ཟེར། ད་ཨ་ནི་འབདཝ་ད་ཨ་རྟག་བཟུམ་ཅིག་འབད་བ་ཅིན་ཤོག་ཀུ་ནང་བྲིས་སྦེ་བཏང་འོང་པ་ལགས། བཏངམ་ད་ལུ་ཨ་ནི་མི་འདི་གིས་ཨ་ནི་ཤོག་ཀུ་འདི་འབག་སྟེ་གིས་ཏེ་ད་ ཧབ་ཏ་གཅིག་དེ་ཅིག་ཏེ་སྨོ་ཤིག་ལགས། ཞབས་ཏོག་ཐོབ་མ་ཚུགས་པར་ཡར་འགྱོ་ན་ཡར་འགྱོ་མ་ཚུགས་པར་ཨ་ནི་སྦེ་ལུས་ནི་མས་པ་ལགས། ད་ཨ་ནི་སྦེ་མ་ལུས་ནི་དེ་གིས་ཏེ་ཁྱོད་ཨ་ནི་སྨན་ཁང་ནང་འགྱོ། སྨན་ཁང་དེ་གི་མིང་སྨན་ཁང་ཌོག་ཊར་ཨ་ནི་ཅིག་ཊེསཊ་ཨ་ནི་རྐྱབ་དགོ་ཟེར། དེ་ལས་ཁོ་ཡང་སྨན་ཁང་ཨ་ཙི་སྦོམ་ཅིག་ནང་ལུ་འོང་ཞིནམ་ལས་ལགས། ཨ་ནི་ནང་ལུ་ཊེསཊ་རྐྱབ། ད་ཨ་ནི་ནང་ལས་སྟབས་མ་བདེ་བར་ད་བཏུབ་པས། དོ་རུང་ང་བཅས་མི་ཤེས་པས། དེ་འབདཝ་སི་ཊི་སི་ཀེན་རྐྱབ་དགོ་པས་ཟེར་བ་ཅིན་ཏེ་ལུང་ཕྱོགས་ཀྱི་སྨན་ཁང་ནང་འོང་དགོ་པས་པ་སྨོ་ཤིག་ལགས། ད་ལྟོ་སི་ཊི་གི་ཞབས་ཏོག་འདི་ལུང་ཕྱོགས་སྨན་ཁང་ནང་ཨིན་པ་ཏེ་ལགས། མར་རྫོང་ཁག་གི་སྨན་ཁང་ནང་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་མར་ལས་ཡར་གྱི་ཌོག་ཊར་འདི་གིས་ཏེ་ཁོ་སི་ཊི་སི་ཀེན་རྐྱབ་དགོ་པས་ཟེར་ཌེཊ་ཨ་ནི་ནང་ལུ་ཨ་པོའིནཊ་མེནཊ་ལེན་ཞིནམ་ལས་ཁོ་ལུ་སླབ་ནི་མས་པ་ལགས། ཁྱོད་ཨ་ནི་ནང་སོང་སྦེ་སི་ཊི་སི་ཀེན་རྐྱབ་མས། ཏ་རིག་ཨ་ནི་ནང་རྐྱབ། ཌོག་ཊར་ཨ་ནི་ཅིག་འོང་ཟེར། དེ་ལས་ཨ་ནི་ཡི་གུ་འདི་འབག་ཞིནམ་ལས་ཡར་འགྱོ་སི་ཊི་སི་ཀེན་རྐྱབ་ལགས། སི་ཊི་སི་ཀེན་རྐྱབ་པ་ཅིན་ད་དེ་ཅིག་སྦེ་ཀེན་སར་ཨིན་མས་ཨ་ནི་སྦེ་ཟེར་བ་ཅིན་ཏེ་རྒྱལ་ཡོངས་སྨན་ཁང་ནང་འོང་དགོ་པས་པ་སྨོ་ཤིག་ལགས། དེ་ལས་རྒྱལ་ཡོངས་སྨན་ཁང་ནང་འདི་དང་བསྟུན་ཏེ་མི་གིས་ཏེ་སྨན་བཅོས་ཐོབ་ནི་མས་པ་ལགས། ད་ང་བཅས་སྨན་ཁང་ནང་ལུ་འབད་མི་ཚུགས་པས། ད་ནཱ་ལས་ད་ཁྱོད་མར་ཕྱི་ཁར་འགྱོ་དགོ་པས་ཟེར་བ་ཅིན་དེ་ལས་རྒྱལ་ཡོངས་སྨན་ཁང་གིས་འགོ་འདྲེན་འཐབ་ཞིནམ་ལས་ཏེ་ཕྱི་ཁར་བཏང་ནི་མས་པ་ལགས། ད་ཨ་ནི་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་སག་སྟེང་ལུ་ཕོཝ་ན་སྟེ་སྡོད་པ་ཅིན་ཏེ་ང་ནཱ་ཐིམ་ཕུག་འོང་སྦེ་ང་ནཱ་རྒྱལ་ཡོངས་སྨན་ཁང་ནང་འགྱོ་འོང་པ་ཏེ་ལགས། མི་འགྱོ་ག་ལགས། ལགས། དེ་ལས་སྨན་ཁང་ནང་ངོ་ཤེས་མི་ཅིག་ཡོད་པ་ཅིན་ཏེ་ཌོག་ཊར་ཅིག་ཕྱད་སྨོ་ལགས། ཅེཀ་ཅིག་རྐྱབ། ཏེ་ངོ་མ་ཤེས་པ་ཅིན་དོ་རུང་རྒྱལ་ཡོངས་སྨན་ཁང་ནང་འཛུལ་དོ་རུང་ག་ཞབས་ཏོག་འདི་ཨ་ནི་སྦེ་ལེན་འོང་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་ཨ་ནི་ཊི་རི་ཨེཇ་སིས་ཊམ་འདི་ལགས། གེཊ་ཀི་པིང་སིས་ཊམ་འདི་ག་ར་སི་ཊ੍ރིམ་ལའིན་ཡར་འགྱོ་ཟེར་ཞུ་ནི་སྦེ། ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་ཨི་ལེག་ཊོ་ནིག་པེ་ཤེནཊ་ཨིན་ཕོར་མེ་ཤཱན་སིས་ཊམ་འོང་དོ་ལགས། ད་ཨ་ནི་ཡོངས་འབྲེལ་གྱི་ཐོག་ལས་སྦེ། ད་ཨ་ནི་འབད་བའི་སྒང་ལས་ཐོ་བཀོད་པའི་སྒང་ལས་ཕར་ལས་སག་སྟེང་སྡོད་མི་འདི་གིས་ཨ་ནི་ཡོངས་འབྲེལ་ནང་གི་ཐོག་ལས་སྦེ་ཨ་པོའིནཊ་མེནཊ་དང་འདི་ཚུ་ག་ར་བཟོ་ད་འོང་པ་ལགས། བཟོ་ཞིནམ་ལས་ཁྱོད་ལུ་ཨ་ནི་ནང་སོང་མས་ཨ་ནི་དང་ཕྱད་སྨ་རེ་ཟེར། ཨ་ནི་ལགས། ད་ཨ་ནི་དང་ལེགས་སྒྱུར་འདི་འོངམ་ད་ཏེ་ཨ་ནི་ད་ཅི་ནཱ་གིས་གསུངས་དེས་པ་ལགས། དབྱུག་པ་གུ་བཟུང་སྟེ་གིས་སྦེ་ར་ཏེ་ད་ལྟོ་འབད་ནི་འདི་ཏེ་ད་ལས་ཕར་འགོ་བཙུགས་ནི་སྦེ་ཨིན་ལགས། ལགས། མི་རྗེ་ད་ང་བཅས་ར་ནདཔ་ཚུ་གིས་བཟོད་མ་ཚུགས་མི་འདི་སྒུག་མ་ཚུགས་མི་འདི་དུས་ཚོད་འདི་ཨིན་ལགས། ད་ནདཔ་འདི་ན་ཟུག་ཅིག་ཟུག་འདི་ཕྱི་སུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལྕོག་ཁུ་འདི་ཧེ་མ་འགོ་བཙུགས་ཅིག། ཏེ་ཆ་ལམ་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་གི་ཏེ་དོགས་པ་འདི་ཧེ་མ་སེལ་དགོ་པའི་གི་ཐབས་ལམ་དང་ཐབས་ཤེས་ཚུ་ཁོང་ཁ་ཐུག་ལས་བཏོན་དགོ་མི་འདི་དེ་ལས་སྦེ་ངོ་ཤེསཔ་འཚོལ་མི་དང་འཆམ་ཏོག་ཏོ་འཚོལ་མི་འདི་གནད་དོན་དེ་ལས་བརྟེན་ཏེ་སྦེ་འདུག་པ་ལགས། སྒུག་ནི་གི་དུས་ཚོད་འདི་གནམ་མེད་ས་མེད་ཅིག་ཁོང་གིས་ཏེ་བཟོད་ལེན་མ་ཚུགསཔ་ལས་བརྟེན་ཏེ་སྦེ་ཨིན། ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ཅིག་གི་དེ་སྦེ་མཇལ་འབདཝ་ད་ལུ་དྲུང་འཚོ་གཅིག་མཇལ་ནི་གི་དོན་ལུ་ཟླཝ་སྦེ་སྒུག་དགོ་པས་ལགས། སི་ཊི་སི་ཀེན་རྐྱབ་ནི་གི་དོན་ལུ་ཟླཝ་གཉིས་དེ་ཅིག་གི་ཤུལ་མ་ལས་ཞག་དུ་མི་ཐོབ་པས་ལགས། ཨིན་ཌོ་སི་ཀོ་པི་རྐྱབ་ནི་གི་དོན་ལུ་ཟླཝ་གཅིག་དང་གཉིས་ཀྱི་ཤུལ་མ་ལས་ཀྱི་ཞག་དུ་མི་ཐོབ་པས། ཡུདཔ་ཅིག་ནང་ན་གི་ནད་གཞི་འདི་ཆ་ལམ་མར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ནད་གཞི་སི་ཊི་སི་ཀེན་རྐྱབ་ག་ཅི་ལོ་ཨིན་ཌོ་སི་ཀོ་པི་རྐྱབ་ཏེ་ད་སོ་མའི་སྒང་ལས་འདི་ཕྱིས་སོང་ནི་ཟེར་བའི་གི་ལོ་རྒྱུས་འདི་ཚུ་ཏེ་གོ་བའི་གི་གནས་སྟངས་རེ་ཤརཝ་མས། ཨ་ནི་བཟུམ་སྦེ་འབདཝ་ད་ལུ་དུས་ཚོད་འདི་ཐུང་ཀུ་ག་དེ་མགྱོགས་མགྱོགས་ཅིག་ནང་ལུ་ཞབས་ཏོག་ཕུལ་ཚུགས་པའི་ཐབས་ལམ་ཚུ་ད་རེས་ཀྱི་ལེགས་སྒྱུར་ནང་ཡོད་ག་ལགས། ལགས། ད་དུས་ཚོད་ཐུང་ཀུ་ནང་ལུ་ཐོབ་མི་གི་ཞབས་ཏོག་འདི་ད་ལྟོ་ཐོབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་གྱིས་མཁྱེན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ག་ཅི་སླབ་སྨོ་ཟེར་བ་ཅིན་ཨི་མར་ཇེན་སི། ལགས། ད་དཔེར་ན་སག་སྟེང་ནང་ཨ་ནི་ཨཔ་འདི་ཕོཝ་ན་སྟེ་འབད་ར་མ་ཚུགས་པ་ཅིན་ང་བཅས་ཀྱིས་ཨེམ་བུ་ལེནསི་ནང་བཙུགས་ཏེ་གིས་སྦེ་སྨན་ཁང་ནང་བསྐྱལ་ཏེ་གིས་སྦེ་ཞབས་ཏོག་ཕུལ་དོ་བ་ལགས། འདི་ཏོ་ལས་ར་སྨོ་ཤིག་ལགས། ད་ནཱ་གིས་ད་ཅི་གསུངས་དེས་པ་ལགས། ད་ཨིན་ཌོ་སི་ཀོ་པི་འདི་ཟླཝ་ཟླཝ་སྦེ་དགོཔ་མས་ཟེར། ད་རེས་ཨིན་ཌོ་སི་ཀོ་པི་གི་ཀེམཔ་འདི་རྒེད་འོག་205ནང་ལུ་འགྱོ་དོ་ལགས། མི་འོང་མི་མེད་པར་ང་བཅས་ཀྱིས་རྒཔོ་ཚོགས་པ་འདི་ཚུ་ལུ་ད་འབདན་ད་ཤོག་ཤོག་ནཱ་ལྷོད་ཅི་སྨ་རེ་ཟེར་བསྐྱལ་ཏེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ད་སི་ཊི་སི་ཀེན་གསུངས་དེས་པ་ལགས། སི་ཊི་སི་ཀེན་གྱི་དུས་ཚོད་ད་སྒུག་ནི་འདི་ག་ཏེ་ར་འབད་རུང་སྒུག་དགོ་ལགས། དེ་འབདཝ་ལུ་སི་ཊི་སི་ཀེན་འདི་ཝའི་དེ་སྦེ་སྒུག་ད་མི་བཏུབ་པས་མས། སྟབས་མི་བདེ་མས་ཟེར། ཏེ་ད་རེས་སྔོན་མ་འབད་བ་ཅིན་ང་བཅས་ར་རྒྱལ་ཡོངས་སྨན་ཁང་ལུང་ཕྱོགས་ཀྱི་སྨན་ཁང་གཉིས་ལགས། མོང་སྒར་དང་དགེ་ལེགས་ཕུག། སི་ཊི་སི་ཀེན་འདི་ཨ་ནཱ་རྐྱངམ་ཅིག་ཨིན་ལགས། ད་ད་རེས་ལས་ང་བཅས་ཀྱིས་ད་མགྱོགས་པ་ར་སི་ཊི་སི་ཀེན་འདི་ང་བཅས་ཀྱིས་བསམ་རྩེ་ལུ་བཙུགས་ནི་ལགས། ཕར་ཧོངས་ཏོ་ལུ། དེ་ལས་ནཱ་ཧོངས་ཏོ་གི་ནང་འབད་བ་ཅིན་བདེ་བ་ཐང་ལུ་བཙུགས་ནི་ལགས། ད་ཨ་ནི་འབདཝ་ལས་སི་ཊི་སི་ཀེན་འདི་ང་བཅས་ཀྱིས་སྨན་ཁང་ལྔ་ནང་ལུ་ཡོདཔ་ཨིན་ལགས། ད་ང་བཅས་ར་རྐྱངམ་ཅིག་འབདཝ་ད་མི་བཏུབ་པས་པ་ལགས། སི་ཊེན་ཌརཌ་འདི་ང་བཅས་གོ་ལོ་བཱལ་སི་ཊེན་ཌརཌ་དང་འཁྲིལ་དགོ་པས་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་per capita CT scan, per capita endoscopy། རྒྱལ་ཁབ་ནང་གི་མི་གི་མི་སྟོབས་དང་སི་ཊི་སི་ཀེན་གྱི་གྱངས་ཁ་འདི་བལྟ་བ་ཅིན་ང་བཅས་ར་ད་རེས་འབྲུག་རྒྱལ་ཁབ་འདི་one of the highest ཨིན་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་ཀྱི་མི་སྟོབས་འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་སྟོབས་འདི་འབུམ་བདུན་ལས་བརྒལ་མེད་ལགས། ད་རེས་ཨེན་ཌོ་སི་ཀོ་པི་གི་མེ་ཤིན་བལྟ་བ་ཅིན་ཨེན་ཌོ་སི་ཀོ་པི་གི་མེ་ཤིན་14དེ་ཅིག་ཡོད་ལགས། ཏེ་ཨ་ནི་འདི་ད་ང་བཅས་ར་ནཱ་བུ་གིས་གཟིགས་པ་ཅིན་པར་ཀེ་པི་ཊ་མི་གི་མི་སྟོབས་ཀྱི་གྱངས་ཁ་དང་ཨེན་ཌོ་སི་ཀོ་པི་གི་གྱངས་ཁ་འདི་བལྟ་བ་ཅིན་ང་བཅས་རྒྱལ་ཁབ་ནང་one of the གནམ་མེད་ས་མེད་དྲག་ཤོས་ཀྱི་གྲས་ལས་ཨིན་ཟེར་ཞུ་ནི་སྦེ་ཨིན། ལགས། སི་ཊི་སི་ཀེན་འདི་དེ་བཟུམ་སྦེ་ཨིན་ལགས། པར་ཀེ་པི་ཊ་སི་ཊི་སི་ཀེན་བལྟ་བ་ཅིན་ང་བཅས་ར་རྒྱལ་ཁབ་ནང་དྲག་ཤོས་ཀྱི་གྲས་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། མི་རྗེ་ཅིག་ད་ཞབས་ཏོག་སྒོ་ཁར་ལས་ཕར་བྱོན་ཞིནམ་ལས་ཕུལ་མི་གི་ལོ་རྒྱུས་འདི་མི་རྗེ་གིས་གསུངས་ཏེ་ང་བཅས་ཀྱིས་མཐོང་ཡི་ལགས། དེ་སྦེ་ར་ཏེ་ད་མཛད་དེ། དེ་འབདཝ་ད་ལུ་ཞབས་ཏོག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་སྡེ་སྨན་ཁང་ནང་ལུ་ལེན་པར་འོང་མི་དང་ཏེ་རྫོང་ཁག་གི་ལུང་ཕྱོགས་སྨན་ཁང་ནང་ཕར་ལོང་མི་ཚུ་ཏེ་ཁ་ད་ལུ་ཏེ་ཕི་ནང་ཡོད་མི་ཁྱད་ཆོས་ཚུ་ལ་ལུ་ཅིག་ཞལ་འཛོམས་ནང་ཡར་སོང་ལོ། ཕུལ་ནི་གི་འགན་ཁུར་ཅིག་སྒྲིང་སྒྲི་སྦེ་འབག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ཡུན་བརྟན་གྱི་དོན་ལས་ཏེ་ང་བཅས་ཀྱི་གསོ་བའི་གི་གཞི་འགྱམ་འདི་སྒྲིང་སྒྲི་འགྱོ་འོང་མནོ་བའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་བཀའ་དྲིན་ཆེ་ལགས། ད་རིས་ནཱ་བྱོན་འབད་ཞིནམ་ང་བཅས་ར་གསོ་བའི་ལྷན་ཁག་འདི་ད་རེས་ལས་ང་བཅས་ར་གཞི་བསྒྱུར་ལས་ལེགས་བསྒྱུར་འདི་གཞུང་འབྲེལ་དུ་ཏེ་སྒོ་འབྱེད་མཛད་ཞིནམ་སྦེ་ཏེ་ནཱ་ཕར་ལུ་འདི་ཚུ་ལག་ལེན་འཐབ་སྟེ་སྦེ་འགྱོ་ནི་མས། ཏེ་ད་རིས་ནཱ་མི་རྗེ་གི་ཞལ་ལས་གསུང་ཐངས་ལུ་ང་ར་གིས་ཉན་ལས་རིམ་གཟིགས་མི་ཚུ་གིས་གསན། དེ་ལས་དེ་བཟུམ་འབད་ཞིནམ་ལས་ཏེ་གཞན་མི་གི་ནཱ་ལས་རིམ་གྱི་ལཱ་འགོ་བརྩམ་ཐངས་ལུ་བལྟཝ་ད་འབད་བ་ཅིན་ཚེ་ར་རྫོགས་སོང་མ་ཤེས་བཞིན་ཚེ་ར་རྫོགས་སོང་མ་ཤེས་བཞིན་ཏེ་ད་མི་ཤི་ནི་བཟུམ་ཅིག་སྦེ་དེ་སྦེ་འགྱོཝ་མས། ཨིན་དེ་ར་འབད་ཅི་རུང་ཏེ་དེ་ཚུ་ག་དེ་སྦེ་འགྱོ་འོང་ག་གཞི་བསྒྱུར་དང་ལེགས་བསྒྱུར་དེ་ལུ་བརྟེན་ཏེ་སྦེ་ཏེ་ཕན་ཐོགས་ཅིག་ག་དེ་སྦེ་འབྱུང་ག་དེ་ཚུ་ང་བཅས་ར་ཏེ་ད་ལས་རིམ་གཟིགས་མི་དང་ཞབས་ཏོག་ལེན་མི་ཚུ་གིས་ལེགས་ཤོམ་ར་དབྱེ་ཞིབ་མཛད་ནི་གོ་སྐབས་ཐོབ་ནི་མས་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་ལུ་བཀའ་དྲིན་ཆེ། ཏེ་ད་འབྲེལ་ཏེ་སྦེ་གཞན་མི་གི་ལྷན་ཁག་དང་ད་འདི་ཚུ་ཏེ་ད་ལེགས་བསྒྱུར་དང་གཞི་བསྒྱུར་འགོ་འདྲེན་འཐབ་སྟེ་ཡོད་མི་ཚུ་ལུ་ཡང་ང་བཅས་ཀྱིས་ནཱ་ཕར་ལུ་ཏེ་ད་གོ་བརྡ་གི་ལས་རིམ་འདི་ཚུ་ད་གཞི་བསྒྱུར་དང་ལེགས་བསྒྱུར་ག་ཅི་གུ་ར་འབད་དེ་ཡོད་ག་ག་དེ་སྦེ་ར་མཛད་ནི་ཨིན་ན་ཅེས་ང་བཅས་ཀྱིས་ལས་རིམ་ཕུལ་ནི་གི་ཏེ་ད་ལཱ་འགོ་བརྩམས། དེ་ནང་ལུ་ང་བཅས་ར་གི་གཞན་མི་གི་ལྷན་ཁག་འདི་ཚུ་གིས་ཏེ་ད་རིས་གསོ་བའི་ལྷན་ཁག་བཟུམ་སྦེ་ར་རྒྱབ་སྐྱོར་གནང་སྟེ་སྦེ་ནཱ་ལུ་ཏེ་ད་ཐུགས་འཆར་རེ་བཀོད་པ་བྱོན་གནང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་བཀའ་དྲིན་ཆེ་ལགས། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་བཅུད་ཀྱི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་རྒྱུན་འཛིན་གྲྭ་ཚང་ནང་སྦེ་ཉིན་གྲངས་དགུའི་རིང་སངས་རྒྱས་སྨན་བླ་གི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། ལོ་ལྟར་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་ཧེ་མ་གི་ལོ་གཉིས་ནང་ལུ་ནད་ཡམས་དང་དེ་གི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་སེམས་ནད་ཐོབ་མི་གི་གྱངས་ཁ་དེ་ལོག་ལྟབ་ཀྱིས་ཡར་སེང་འགྱོ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ལུ་ཁག་འབགཔ་ཅིག་གིས་དངུལ་ཀྲམ་ས་ཡ་25ལྷགཔ་ཅིག་ལོག་གཞུང་ལུ་སྤྲོད་དགོ་པའི་གི་འཁྲུན་ཆོད་བཏོན་ནུག། གནས་ཚུལ་ཁ་གསལ་ཏེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་རྒྱུན་འཛིན་གྲྭ་ཚང་ནང་སྦེ་ཉིན་གྲངས་དགུའི་རིང་སངས་རྒྱས་སྨན་བླ་གི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་གཙོས་པའི་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་དོ་ཡོདཔ་ཨིན་མས། སྒྲུབ་ཆེན་འདི་ཡང་སྤྱིར་འཛམ་གླིང་དང་ལྷག་པར་དུ་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་མུ་གེ་ཚུ་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། ཏེ་ཨའུ་མཚོ་རྣམ་གྲོལ་གླིང་རྒྱུན་འཛིན་གྲྭ་ཚང་གི་མཁན་པོ་འཇིགས་མེད་ལེགས་པའི་བློ་གྲོས་ཀྱིས་སླབ་མི་ནང་ལུ་དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་གནང་དོ་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལུ་སྒྲུབ་ཆེན་འདི་སྤྱི་ཟླ་འདི་གི་སྤྱི་ཚེས་14གི་ཚེ་དངོས་གྲུབ་བླང་བ་གནང་སྟེ་གྲོལ་ནི་གི་ལས་རིམ་ཡོད་ཟེར་བཤད་ཅི། བློན་ཆེན་བློ་གྲོས་ཚེ་རིང་གིས་ད་རེས་གསོ་བའི་ལས་སྡེ་ལེགས་བསྒྱུར་འདི་ཏེ་སྒོ་འབྱེད་མཛད་གནང་ཡི། ཏེ་ལེགས་བསྒྱུར་འདི་ལས་བརྟེན་ཏེ་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་ལས་སྡེ་ཚུ་གི་འགན་ཁུར་དང་ཏེ་འགན་འཁྲི་ཚུ་ཡང་ཧིང་སངས་ས་སྦེ་བཟོ་ཚུགས་ནི་ཨིན་མས། རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་བྱིན་ནི་གི་དོན་ལས་རྒྱལ་ཡོངས་གསོ་བའི་ཞབས་ཏོག་ཟེར་མི་ལས་སྡེ་ཅིག་གཞི་བཙུགས་འབད་ནུག། Henceforth, the Ministry of Health will have the mandate. ད་ལས་ཕར་གསོ་བའི་ལྷན་ཁག་ལུ་སྲིད་བྱུས་དང་རྒྱུན་སྐྱེལ་གྱི་འགན་ཁུར་ཕོགཔ་ཨིན། ཏེ་ཞབས་ཏོག་གི་ཐད་ཁར་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་གིས་འགོ་འདྲེན་འཐབ་འོང་། ལས་སྡེ་གསརཔ་འདི་ལུ་རྒྱལ་ཁབ་ནང་གི་ཞབས་ཏོག་ཚུ་བྱིན་ནི་གི་འགན་ཁུར་ཕོག། གསོ་བའི་ལྷན་ཁག་གིས་མཐུན་རྐྱེན་བགོ་བཀྲམ་དང་སྲིད་བྱུས་ཚུ་གཙོ་རིམ་བཟུང་། Services across the country ལགས། ཏེ་ལེགས་བསྒྱུར་འདི་བརྒྱུད་དེ་འགན་ཁུར་དང་འགན་འཁྲི་ཚུ་ཡང་ཧིང་སངས་ས་སྦེ་འོང་ནི་ཨིན་མས། So the major transformation that has happened in གསོ་བའི་ལས་སྡེ་ནང་འགྱུར་བཅོས་སྦོམ་ཅིག་འདི་སྲིད་བྱུས་དང་ཞབས་ཏོག་ཚུ་སོ་སོ་སྦེ་བཟོ་མི་འདི་ཨིན། ཏེ་ཧེ་མ་འབད་བ་ཅིན་སྲིད་བྱུས་དང་ཞབས་ཏོག་གཉིས་ཆ་ར་གསོ་བའི་ལྷན་ཁག་གི་འོག་ལུ་ལས་སྡེ་མ་འདྲཝ་ཚུ་གིས་འགོ་འདྲེན་འཐབ་སྟེ་སྡོད་ཅི། ཨིན་རུང་ད་རེས་སྲིད་བྱུས་དང་ཞབས་ཏོག་གི་འགན་ཁུར་ཚུ་ཧིང་སངས་ས་སྦེ་བཟོ་ཚུགས། By various agencies and it's under the mandate of Ministry of Health. ཏེ་ཧེ་མ་གསོ་བའི་ལྷན་ཁག་གི་འོག་ལུ་ལས་ཁུངས་ལྔ་ཡོད་མི་འདི་ད་རེས་མི་མང་གསོ་བའི་ལས་ཁུངས་དང་གསོ་བའི་ཞབས་ཏོག་ལས་ཁུངས་གཉིས་ལུ་མར་ཕབ་འབད་དེ་འདུག། དེ་བཟུམ་སྦེ་ཧེ་མའི་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་དང་འབྲུག་སྨྱོ་རྫས་བཀག་འཛིན་དབང་འཛིན་དེ་ལས་སྨན་རིགས་རྒྱུན་སྐྱེལ་དབང་འཛིན་ཚུ་འབྲུག་བཟའ་བཅའ་དང་སྨན་རིགས་དབང་འཛིན་གྱི་འོག་ལུ་བརྡབ་ནུག། ཏེ་དབང་འཛིན་འདི་ཡང་གསོ་བའི་ལས་སྡེ་ལེགས་བསྒྱུར་གྱི་འཆར་གཞི་ལས་རིམ་ཅིག་སྦེ་ད་རེས་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་ལྔ་གི་ནང་རྒྱལ་ཁབ་ནང་ལུ་སེམས་ནད་ཐོབ་མི་འདི་ལེ་ཤ་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་འདི་ཡང་ལོ་ལྟར་གྱི་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་ཧེ་མའི་ལོ་གཉིས་ནང་ལུ་ནད་ཡམས་དང་དེ་གི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་སེམས་ནད་ཐོབ་མི་གི་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་ཡོདཔ་ཨིན་མས། ནད་ཡམས་ཀོ་ཝིཌ་19འདི་གིས་འགྲོ་འགྲུལ་བཀག་དམ་འབད་མི་དང་ཟུར་བཞག་ནང་སྡོད་དགོ་པའི་ལམ་ལུགས་ཚུ་འགོ་བཙུགས་མི་འདི་གིས་མི་ཚུ་གི་སེམས་ཁ་ལུ་ཚ་གྱང་སྦོམ་སྦེ་ར་བསྐྱེད་ཡོདཔ་ཨིན། ཏེ་གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་གནད་དོན་ཚུ་གིས་མི་ཚུ་གི་སེམས་ཁམས་འཕྲོད་བསྟེན་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ལོ་ལྟར་སྙན་ཞུ་2021ཅན་མ་དང་འཁྲིལཝ་ད་སྤྱི་ལོ་2020ལུ་འགྲོ་འགྲུལ་བཀག་དམ་ཐེངས་གཉིས་པའི་སྐབས་སྨན་ཁང་འདི་ནང་སེམས་ནད་ཐོབ་མི་340ལྷགཔ་ཅིག་ཐོ་བཀོད་འབད་ཡོདཔ་ཨིནམ་ད་འདི་ནང་ལས་མང་ཤོས་ཅིག་ར་སེམས་ནད་ཐོབ་མི་གསརཔ་ཚུ་ཨིན་མས། ཏེ་ནད་ཡམས་ཀྱིས་སྦེ་སྟབས་མ་བདེཝ་ཐེབས་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སྤྱི་ལོ་2021ལུ་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་སྡེ་ཚན་ཅིག་ཡང་འགོ་བཙུགས་ཡོདཔ་ཨིན་མས། སྡེ་ཚན་འདི་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གྲོགས་རམ་དང་རྒྱབ་སྐྱོར་དགོཔ་སྦེ་བརྒྱུད་འཕྲིན་བཏང་མི་ལེ་ཤ་གིས་ཡར་སེང་སོང་ནུག། ཏེ་གསོ་བའི་ལོ་ལྟར་དུས་དེབ་2022ཅན་མ་དང་འཁྲིལཝ་ད་སེམས་སྐྱོ་སྟེ་སྦེ་སེམས་ནད་ཐོབ་མི་གི་གྱངས་ཁ་འདི་སྤྱི་ལོ་2017ལུ་500ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་2400ལྷགཔ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2017ལུ་སེམས་འཚབ་འཚུབ་བཏང་སྟེ་ཚ་གྱང་ལང་མི་ནདཔ་སྟོང་ཕྲག་ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་4000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། Among the mental health disorders that we saw during the pandemic, the most common was ནད་ཡམས་ཀྱི་གནས་སྟངས་འདི་ནང་སེམས་ཁམས་ཀྱི་ནད་གཞི་ཐོབ་མི་ཚུ་གི་གྲས་ལས་མང་ཤོས་ཅིག་ར་སེམས་འཚབ་འཚུབ་དང་ཚ་གྱང་ལང་སྟེ་ན་མི་ཚུ་ཨིན་མས། འདི་ཡང་མི་ཚུ་རྣམ་རྟོག་ལང་འདྲོག་བྱེལ་འཐབ་ཚ་གྱང་ལང་ནི་འདི་གིས་ཨིན་མས། འདི་གི་འོག་ལས་ར་མི་ཚུ་སེམས་སྐྱོ་སྡོད་མི་ཚུ་ཨིན་མས། དེ་ལས་གནས་སྟངས་ནང་སྨྱོ་རྫས་དང་ཆང་ཚུ་ཐོབ་མ་ཚུགསཔ་ལས་དེ་ཚུ་ལུ་ལང་ཤོར་ཐལ་ཡོད་མི་ཚུ་ཡང་ལཱ་ཁག་ར་བཏང་ཡི། And alcohol, and because they were not able to access those, and they had a very difficult time. དྲུང་འཚོ་ནི་རོ་ལ་གིས་སླབ་མིའི་ནང་མི་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་ནི་རྒྱུ་རྐྱེན་གཙོ་བོ་གསུམ་ཡོད་ཟེར་ཨིནམ་ད་དེ་ཚུ་ཡང་ལ་ལུ་ཅིག་རིགས་རྒྱུད་ནང་ཡོདཔ་ད་ལ་ལུ་ཅིག་མཐའ་འཁོར་གནས་སྟངས་དེ་ལས་ལ་ལུ་ཅིག་སེམས་ཁམས་འཕྲོད་བསྟེན་ལུ་བརྟེན་ཐོབ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ནད་ཡམས་ཀྱི་སྐབས་སེམས་ཁམས་ཀྱི་ནད་གཞི་ཐོབ་མི་མང་ཤོས་ཅིག་ར་མཐའ་འཁོར་གནས་སྟངས་ཀྱིས་སྦེ་ཨིནམ་ད་དེ་ཡང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་འགོ་བཙུགས་མི་དང་འགྲོ་འགྲུལ་བཀག་དམ་ཚུ་ལས་བརྟེན་ཨིན་མས་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ནད་ཡམས་འདི་གིས་མི་མང་ཤོས་ཅིག་ལུ་ར་སེམས་ཁམས་ཀྱི་ནད་གཞི་ཐོབ་ཡོདཔ་མ་ཚད་ལ་ལུ་ཅིག་སེམས་ནད་ཀྱི་རྟགས་མཚན་ཚུ་ཐོན་ནུག་ཟེར་ཨིན་མས། དེ་གིས་སྦེ་སེམས་ཁམས་འཕྲོད་བསྟེན་སྐྱོ་སུ་ཐལ་བའི་གནས་སྟངས་གུ་ཐུག་ཡོདཔ་ཨིན་མས། ཨིན་རུང་དྲུང་འཚོ་ནི་རོ་ལ་གིས་སླབ་མིའི་ནང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་སེམས་ཁམས་འཕྲོད་བསྟེན་གྱི་ལས་ཁུངས་ནང་ལས་གྲོགས་རམ་དང་རྒྱབ་སྐྱོར་འཚོལ་མི་གི་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ད་ལྟོ་གྱངས་ཁ་གི་ཐད་ཁར་སྨན་ཁང་གིས་གནས་སྡོད་ཚུགས་མ་བཏུབ་ཨིན་མས། སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀོ་ཝིཌ་19གི་བྱེམ་འདི་ལོ་ལས་བཅད་དེ་ཕོག་འོང་ཟེར་ཨིནམ་ད་སེམས་ཁམས་མཁས་མཆོག་ལ་ལུ་ཅིག་གིས་འབད་བ་ཅིན་ནད་ཡམས་ཀྱི་སྐབས་སེམས་ཁམས་གུ་ཐོ་ཕོག་སྟེ་ཡོད་མི་འདི་ལོག་སྟེ་སངས་ཚུགས་ཚུགས་ཉུང་ཤོས་ར་མི་རབས་གཅིག་ཡང་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མོང་སྒར་ལུ་སྐྱེངས་མཁར་རྒེད་འོག་གི་མི་སྡེའི་འགོ་ཁྲིདཔ་ཚུ་གིས་གཡུས་ཁ་གི་མི་སེར་ཚུ་འབུ་ཉེན་མེད་པའི་གི་ནད་གཞི་ཚུ་བཀག་ནི་དང་ཧ་སུབ་སྦེ་བརྟག་དཔྱད་འབད་ནི་དེ་ལས་མི་མང་གསོ་བའི་འཕྲོད་བསྟེན་ཞན་མི་ཚུ་གི་སྐོར་ལས་ཏེ་གོ་བ་བརྡ་སྤྲོད་འབད་ནི་འགོ་བཙུགས་ནུག། ཏེ་རྒེད་འོག་ཚུ་གི་གྲས་ལས་ཡུན་བརྟན་གྱི་བཀོད་ཁྱབ་བརྡ་སྤྲོད་ལས་རིམ་དོན་ལུ་ཏེ་ཚོགས་ཆུང་འགོ་བཙུགས་མི་དང་པ་ར་སྐྱེངས་མཁར་རྒེད་འོག་ཨིན་མས། ན་ཧིང་རྫོང་ཁག་ཚོགས་འདུ་གི་ཁྲི་འཛིན་ཚུ་གིས་ཏེ་རྒེད་འོག་གི་གནས་ཚད་ཁར་ལུ་མ་དངུལ་ལོགས་སུ་སྦེ་བཞག་ཞིནམ་ལས་ཏེ་དེ་བཟུམ་མའི་གི་ལས་རིམ་འགོ་བཙུགས་ནི་སྦེ་ཁས་ལེན་འབད་ནུག། སྐྱེངས་མཁར་རྒེད་འོག་ནང་འབུ་ཉེན་མེད་པའི་ནད་གཞི་ཚུ་གི་གྲས་ལས་ཁྱབ་ཆེ་ཤོས་ར་ཆང་ལས་བརྟེན་པའི་མཆིན་པའི་ནད་དང་ཁྲག་ཤུགས་ཚུ་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་གིས་གསོ་བའི་འགོ་དཔོན་ཚུ་དང་གཅིག་ཁར་མི་སེར་ཚུ་ལུ་ནད་གཞི་དེ་ཚུ་ག་དེ་སྦེ་བཀག་ནི་ཨིན་ནའི་སྐོར་ལས་གོ་བ་བརྡ་སྤྲོད་འབད་ནི་འགོ་བཙུགས་ནུག། ད་རུང་མི་སེར་ཚུ་ལུ་གསོ་བའི་ཞིབ་དཔྱད་འབད་བར་སྨན་ཁང་ཚུ་ནང་འགྱོ་དགོཔ་སྦེ་སླབ་ཡོདཔ་ཨིན་མས། གཟའ་སྤེནམ་གི་ཚེ་འགོ་འདྲེན་འཐབ་མི་ལས་རིམ་དེ་ནང་གཡུས་ཁའི་མི་སེར་100དེ་ཅིག་གིས་གྲལ་ཁར་གཏོགས་ནུག། ཁྲག་ཤུགས་ཀྱི་གནམ་མེད་ས་མེད། ང་ར་ཁྲག་ཤུགས་ཡོད་མི་ཅིག་འབདཝ་ལས་མོང་སྒར་སྨན་ཁང་ནང་ལས་དེ་གིས་ངེ་གི་དོན་ཧིང་དང་གློ་གུ་གནོད་ནུག་ཟེར་སླབ་དེས། ལས་རིམ་འདི་ནང་ལས་ཁྲག་ཤུགས་ཀྱི་སྐོར་ལས་ཧ་གོ་ཡོདཔ་མ་ཚད་ནད་གཞི་ཚུ་བཞེས་སྒོ་ག་ཅི་བཟའཝ་ད་ཐོབ་དོ་ཡོདཔ་ཨིན་ན་ཧ་གོ་ཡི། ཟག་པ་གི་བུ་ནི་ཨོ་ད་ནི་ནད་གཞི་ཁེ་པོ་མང་པོ་མྱོང་པས་ད། ལོ་དག་པ་ཅིག་གི་ཧེ་མ་ལས་ང་བཅས་ཀྱི་ནད་གཞི་HIV་ཨེཌསི་སྨོ་ལགས། ཏེ་ཨ་ནི་བཟུམ་སྦེ་ཨ་ནི་བཟུམ་ལུ་ཏེ་ང་བཅས་ཀྱིས་གནམ་མེད་ས་མེད་འཇིགས་སྣང་སྦེ་སྡོད་ཡི་པ་ལགས། ཏེ་ད་རེས་འབདཝ་ད་ང་བཅས་ཀྱིས་ཨ་ནི་བཟུམ་ཅིག་ལས་རིམ་ནང་བཅའ་མར་གཏོགས་སྦེ་འབདཝ་ད་ལུ་ཏེ་HIV་བ་འདི་ང་བཅས་ཀྱི་ཏེ་འབུ་ནད་མེད་པའི་གི་ནད་གཞི་འདི་ཨ་ནི་འདི་གནམ་མེད་ས་མེད་ཉེན་ཁ་ཅིག་འདུག་ཟེར་ཏེ་ང་རའི་གི་ཁོངས་ལས་འབད་བ་ཅིན་འདི་བཟུམ་ཧ་གོ་ཡི་ཟེར་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་གིས་ལས་རིམ་འདི་རྒེད་འོག་གི་ལོ་ལྟར་འཆར་གཞི་ནང་བཙུགས་ཏེ་མི་མང་འཛོམས་འདུ་དང་རྒེད་འོག་ཚོགས་སྡེ་ཚུ་གི་སྐབས་གོ་བ་བརྡ་སྤྲོད་འབད་ནི་སྦེ་ཐག་བཅད་ནུག། དེ་བཟུམ་མའི་ལས་རིམ་འདི་རྒྱལ་ཁབ་ནང་གི་རྒེད་འོག་ག་ར་ནང་འགོ་འདྲེན་འཐབ་ནི་ཨིན་མས། འགོ་ཐོག་ལུ་ལས་རིམ་འདི་འགོ་བཙུགས་ནིའི་དོན་ལས་མ་དངུལ་འདི་གསོ་བའི་ལྷན་ཁག་གིས་བྱིན་ཡོདཔ་ཨིན་རུང་དེ་གི་ཤུལ་ལས་རྒེད་འོག་ཚུ་གིས་མ་དངུལ་ལོགས་སུ་སྦེ་བཞག་དགོཔ་ཨིན་མས། རྒྱལ་ཁབ་ནང་འབུ་ཉེན་མེད་པའི་ནད་གཞི་ཚུ་ཚ་གྱང་ཆེ་ཤོས་ཅིག་སྦེ་ཡོདཔ་ད་དེ་ཡང་མི་ཤི་མི་ཚུ་ལས་69་དེ་ཅིག་ར་འབུ་ཉེན་མེད་པའི་ནད་གཞི་ཐོབ་མི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་བདེ་སྲུང་ཡིག་ཚང་ལུ་མི་བསད་ནི་གི་སྒྲིག་གོ་ཆ་ཚང་2000རྩིས་སྤྲོད་དེ་ཡོདཔ་ཨིན། ཏེ་དངུལ་ཀྲམ་ས་ཡ་33ལྷགཔ་ཅིག་གནས་པའི་གི་སྒྲིག་གོ་ཚུ་ཡང་ཨོསི་ཊེ་ལི་ཡ་གི་ནིའུ་སའུཐ་ཝེལསི་མངའ་སྡེའི་མེ་རྐྱེན་དང་ཏེ་སྲོག་སྐྱབས་སྡེ་ཚན་གྱིས་བྱིན་ཡོདཔ་ཨིན་མས། ཏེ་ད་རེས་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལུ་མེ་རྐྱེན་མང་སུ་སྦེ་བྱུང་དོ་ཡོདཔ་ལས་སྒྲིག་གོ་འདི་ཚུ་གིས་མི་བསད་མི་ཚུ་ལུ་ཕན་ཐོགས་ཚུགས་པའི་གི་རེ་བ་འདུག། སྒྲིག་གོ་ཚུ་ཡང་རྒྱལ་ས་དང་གཞན་མི་མེ་རྐྱེན་གྱི་ཉེན་ཁ་ཆེ་སུ་སྦེ་ཡོད་མི་རྫོང་ཁག་ཚུ་ནང་གི་མི་བསད་མི་ཚུ་ལུ་བཀྲམ་ནི་ཨིན་མས། ཏེ་ད་ལྟོ་ཚུན་ཚོད་བདེ་སྲུངཔ་100ལྷགཔ་ཅིག་ལུ་མི་བསད་ནི་གི་གཞི་རྟེན་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ལུ་ཁག་འབགཔ་ཅིག་གིས་ཏེ་དངུལ་ཀྲམ་ས་ཡ་25ལྷགཔ་ཅིག་ལོག་གཞུང་ལུ་སྤྲོད་དགོ་པའི་གི་འཁྲུན་ཆོད་བཏོན་ནུག། ཏེ་རྩོད་གཞི་འདི་ཡང་བཀྲ་ཤིས་སྒང་མེ་རག་གསོ་བའི་གི་གཞི་རྟེན་སྨན་ཁང་རྐྱབ་ནི་དང་དུང་རྩེ་དང་བི་དུང་སློབ་གྲྭ་ཚུ་ནང་ལུ་སློབ་ཕྲུག་ཚུ་གི་ཏེ་ཉལ་ཁྱིམ་རྐྱབ་ནི་ཚུ་དང་འབྲེལ་བ་ཡོདཔ་ཨིན་མས། དེ་ཡང་ཁག་འབགཔ་ལེགས་སྐྱིད་དབང་ཕྱུག་གིས་ཏེ་ལས་འགུལ་ཚུ་ཞག་དུས་ཁར་ལུ་མཇུག་བསྡུ་མ་ཚུགས་པའི་གི་ཁར་ལཱ་ཚུ་མ་འབད་འབདཝ་མེད་རུང་ཏེ་མ་དངུལ་ཐེབས་ལེན་ཏེ་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་ལེགས་སྐྱིད་དབང་ཕྱུག་གིས་མེ་རག་ལུ་གསོ་བའི་གཞི་རྟེན་སྨན་ཁང་རྐྱབ་ནི་གི་དོན་ལས་རྫོང་ཁག་བདག་སྐྱོང་ལས་དངུལ་ཀྲམ་ས་ཡ་7030000ལྷགཔ་ཅིག་ལེན་ནུག་ཟེར་ཨིན་མས། ཨིན་རུང་ཁོ་གིས་དངུལ་ཀྲམ་ས་ཡ་60000 དེ་ཅིག་གནས་པའི་ལཱ་ཚུ་རྐྱངམ་ཅིག་འབད་ཚར་ཡོདཔ་ཨིན་མས། དེ་འབདཝ་ལས་ཁོ་གིས་མ་དངུལ་ཐེབས་ལེན་མི་ཚུ་རྩིས་ཏེ་དངུལ་ཀྲམ་ས་ཡ་ཕྱེད་དང་བཞི་ལྷགཔ་ཅིག་ལོག་སྤྲོད་དགོ་པའི་ཁར་ལཱ་མ་འབད་བར་ཡོད་མི་གི་ཐད་ཁར་ཡང་ཉེས་བྱ་དང་ཉེས་ཆད་ཚུ་བཏབ་དགོཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཞག་དུས་འདི་ཕར་འགྱངས་འབད་དེ་བྱིན་པའི་ཤུལ་ལུ་ཡང་ཁག་འབགཔ་དེ་གིས་ལཱ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་པའི་ཤུལ་མ་ཁག་འབགཔ་དེ་སྤྱི་ལོ་2018སྤྱི་ཟླ་4པའི་ནང་ལུ་ཆ་མེད་བཏང་ནུག། ཏེ་ཁོ་གིས་ཁག་འབག་གི་ལཱ་དེ་ཡང་སྤྱི་ལོ་2015ལུ་ཐོབ་ཡོདཔ་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་ཁོ་གིས་དུང་རྩེ་དང་བི་དུང་སློབ་གྲྭ་ཚུ་ནང་ཉལ་ཁྱིམ་ཚུ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་11ལྷགཔ་ཅིག་ཐེབས་ལེན་ཏེ་ཡོདཔ་ལས་དངུལ་ཀྲམ་ས་ཡ་21ལྷགཔ་ཅིག་ལོག་སྤྲོད་དགོཔ་ཨིན་མས། དེ་ཡང་ཁོ་གིས་མ་དངུལ་ཐེབས་ལེན་མི་ཚུ་རྩིས་ཏེ་ལཱ་མ་འབད་བར་ཡོད་མི་ལུ་ཉེས་བྱ་དང་ཉེས་ཆད་ཚུ་བཏབ་དགོ་ནི་ཨིན་མས། ཏེ་ཁོ་གིས་མ་དངུལ་ཚུ་ལོག་སྤྲོད་དགོ་མི་གིས་མ་དོ་བར་ངན་ལས་བཀག་དམ་བཅའ་ཁྲིམས་དང་འཁྲིལ་ཏེ་མེ་རག་གསོ་བའི་གཞི་རྟེན་སྨན་ཁང་དེ་ཞག་དུས་ཁར་རྐྱབ་མ་ཚུགས་མི་ལུ་ཉེས་བྱ་དངུལ་ཀྲམ་ས་ཡ་2020000ལྷགཔ་ཅིག་བཏབ་དགོཔ་ཨིན་མས། ཁག་འབགཔ་དེ་གིས་མ་དངུལ་དེ་ཚུ་ཡང་འཁྲུན་ཆོད་བཏོན་པའི་ཉིནམ་ལས་ལོ་གཅིག་གི་ནང་འཁོད་སྤྲོད་དགོ་ནི་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་ལེགས་སྐྱིད་ཀྱིས་སློབ་གྲྭ་གཉིས་ནང་ལུ་ཉལ་ཁྱིམ་ཚུ་རྐྱབ་ནི་གི་ཁག་འབག་ལཱ་དེ་ཁོ་གིས་ཐོབ་ནི་གི་དོན་ལས་ཡིག་ཆ་ཚུ་རྫུན་མ་བཟོ་སྟེ་སྦེ་གཡོ་སྒྱུ་དང་མགུ་སྐོར་རྐྱབ་ནུག་ཟེར་ཨིན་མས། དེ་ཡང་ཁོ་གིས་གཞན་མི་བཟོ་སྐྲུན་ལས་སྡེ་ཅིག་གི་ས་ཡིག་དང་ཐེའུ་ཚུ་རྫུན་མ་བཟོ་སྟེ་ཡོདཔ་ལས་དེ་ལུ་བཙོན་ཁྲིམས་ལོ་གཅིག་བཀལ་ནུག། ཨིན་རུང་ཁོ་གིས་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་དངུལ་ཀྲམ་45000བཏབ་ཆོག་ནི་ཨིན་མས། དེ་དང་གཅིག་ཁར་རྫོང་ཁག་ཁྲིམས་ཀྱི་འདུན་ས་གིས་རྩོད་གཞི་དེ་དང་འབྲེལ་བ་ཡོད་མི་གཞན་མི་འགོ་དཔོན་བཞི་ལུ་ཡང་ཉེས་འཛུགས་ཚུ་བཀལ་ཏེ་འདུག། དེ་ཡང་ས་ཁོངས་བཟོ་རིག་འགོ་དཔོན་ཚུ་ལུ་ཡིག་ཚང་གི་བྱ་སྤྱོད་ངན་པ་དང་ཡིག་ཆ་ཚུ་གུ་ལུ་སྐྱོན་ཞུགས་འབད་ཡོད་པའི་ཉེས་འཛུགས་ཚུ་བཀལ་ནུག། ཏེ་འཁྲུན་ཆོད་དང་འཁྲིལཝ་ད་བཟོ་རིག་འགོ་དཔོན་ཚུ་གིས་ལས་འགུལ་གྱི་ས་ཁོངས་ནང་ལུ་མ་འགྱོ་བའི་ཁར་ལཱ་ཚུ་འབད་དེ་མེད་རུང་ལེགས་སྐྱིད་དབང་ཕྱུག་ལུ་མ་དངུལ་ཁ་སྐོང་བྱིན་ཆོག་པའི་གནང་བ་བྱིན་ནུག་ཟེར་ཨིན་མས། ཏེ་ཁོང་འགོ་དཔོན་བཞི་ལུ་བཙོན་ཁྲིམས་ལོ་གཅིག་རེ་བཀལ་ཡོད་རུང་ཁོང་ཆ་ཁྱབ་ཀྱིས་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་དངུལ་ཀྲམ་45000རེ་བཏབ་ཆོག་ནི་ཨིན་མས། ཏེ་ཁྲིམས་ཀྱི་འདུན་ས་ལས་ཁོང་ཆ་ཁྱབ་ཀྱིས་ཁྲིམས་མཐུན་དེ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཉིནམ་10གྱི་ནང་འཁོད་བཏབ་དགོ་པའི་བཀའ་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ན་ཧིང་འབྲུག་པའི་གི་མི་ངོམ་དག་པ་ཅིག་གིས་ཏེ་གློག་བརྙན་དང་སྙན་ཆ་ཞབས་ཁྲ་ཚུ་བརྒྱུད་དེ་གིས་སྦེ་ཏེ་འཛམ་གླིང་ནང་ལུ་འབྲུག་རྒྱལ་ཁབ་ཀྱི་མིང་གཏམ་བཏོན་ཡོདཔ་ཨིན། ཏེ་འདི་ཚུ་གི་གྲས་ལས་གཅིག་རི་ཧཱན་གི་རི་ཨིནམ་ད་ཏེ་ཁོ་གིས་བལ་པོ་ལུ་སྦེ་ཞབས་ཁྲ་གི་ལས་རིམ་ད་བོའིསི་ཟེར་མི་ནང་ལུ་གྲལ་ཁར་གཏོགས་ཏེ་ཡོངས་གྲགས་ཐོན་ཡོདཔ་ཨིན་མས། ཏེ་Voice of Nepal ཟེར་མི་ཞབས་ཁྲ་གི་ལས་རིམ་ནང་ལུ་གྲལ་ཁར་གཏོགས་མི་འབྲུགཔ་དང་པ་ར་ཏེ་རི་ཧཱན་ཨིན་མས། ན་ཧིང་Voice of Nepal ཟེར་མི་ལས་རིམ་གྱི་དོན་ལུ་མི་འབུམ་བདུན་ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་རི་ཧཱན་གྱིས་སླབ་མི་ནང་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་མ་ཚུགས་ཏེ་འབད་རུང་དྲག་ཤོས་དྲུག་གི་གྲངས་སུ་ཚུད་ཡོདཔ་ཨིན་མས། ཡུལ་བསམ་རྩེ་ལས་སྐྱེས་ལོ་22ལང་མི་རི་ཧཱན་གྱིས་སླབ་མི་ནང་ལས་རིམ་དེ་ནང་དོ་འགྲན་འབད་མི་ཅིག་སྦེ་གྲལ་ཁར་གཏོགས་ཚུགས་མི་ལུ་སེམས་དགའ་ཡི་ཟེར་ཨིན་མས། The first performance was sweaty. འགོ་དང་པ་ཞབས་ཁྲ་འཐེན་པའི་སྐབས་ཚ་གྱང་ལང་གི་ཐ་སི་ཅི་ཨིན་རུང་གྲོས་ཀྱིས་སྦེ་ལེགས་ཤོམ་སྦེ་འབད་ཚུགས་ཡི། ང་རའི་ཧོངས་ལས་དེ་སྦེ་གྲལ་ཁར་གཏོགས་མི་གི་གྲུབ་འབྲས་ག་ཅི་བཟུམ་བཏོན་དོ་ག་ང་ར་གིས་མ་ཤེས་པས། ང་ར་གནམ་མེད་ས་མེད་སེམས་དགའཝ་མ་ཚད་ཉམས་མྱོང་ཡང་ལེགས་ཤོམ་ཐོབ་ཅི། So yeah, I just feel very happy. It was good. The experience was very good and very new. མི་སྡེ་བརྡ་བརྒྱུད་ཚུ་ནང་རི་ཧཱན་ལུ་དགའ་ཚོར་བསྐྱེད་མི་ལེ་ཤ་ཐོན་མི་དང་འབྲེལ་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱི་རྒྱལ་ལས་ཕར་ཡང་ཡོངས་གྲགས་ཐོན་ཏེ་ཡོདཔ་ཨིན། ཏེ་ཁོ་གིས་ན་གཞོན་ཚུ་ལུ་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་རང་གི་རེ་བ་དང་མནོ་དོན་ཚུ་ལུ་བརྩོན་ཤུགས་བསྐྱེད་དགོ་ཟེར་བཤདཔ་ཨིན་མས། Pursue your passion, pursue your thing, obsession. རང་གི་རེ་བ་དང་མནོ་དོན་ཚུ་ལུ་བརྩོན་ཤུགས་བསྐྱེད་དེ་ཚར་གཅིག་བ་ཚར་གཅིག་དྲགཔ་སྦེ་འབད་ནི་ལུ་རྩ་འགེངས་དགོ། དེ་སྦེ་འབད་བ་ཅིན་རང་གི་མཐའ་འཁོར་ལུ་ཡོད་མི་ཚུ་ལུ་སེམས་ཤུགས་ཐོབ་སྟེ་ལེགས་ཤོམ་འགྱོ་འོང་། Try to improve, 'cause when you're improving, you're improving not only yourself but also your surrounding, you know. ཁོ་གིས་སླབ་མི་ནང་རང་གི་རེ་བ་ལུ་བརྩོན་ཤུགས་བསྐྱེད་ནི་འདི་དགའ་ཚོར་ཡོདཔ་ཨིན་རུང་དེ་དང་བསྟུན་པའི་གི་སྟབས་མ་བདེཝ་ཚུ་ཡང་འདུག་ཟེར་བཤད་ཅི། It's not easy. It's not easy at all, 'cause ལཱ་ག་ཅི་ར་ཨིན་རུང་འཇམ་ཏོང་ཏོ་མི་འོང་། མི་ཚུ་གིས་ང་བཅས་ལས་རེ་བ་སྦོམ་བསྐྱེདཔ་ཨིན། ད་རེས་ང་ལུ་དགའ་ཚོར་བསྐྱེད་མི་ལེ་ཤ་ཡོད་རུང་ཉིནམ་དག་པ་ཅིག་གི་རྒྱབ་ལས་འདི་ཚུ་མི་འོང་། དེ་ལས་ཡུདཔ་ཅིག་ལས་མི་ཚུ་གིས་ང་ལུ་དོ་སྣང་ར་མི་བསྐྱེདཔ་འོང་། གནས་སྟངས་འདི་དེ་སྦེ་ར་ཨིན་མས། I'm getting the attention right now, and in a few days I'm gonna cool down and people are stop going to རི་ཧཱན་གྱིས་ད་རེས་འབྲུག་པའི་ཞབས་ཁྲ་ཅིག་བརྩམས་དོ་ཡོདཔ་ད་མགྱོགས་པ་ར་ནེ་པ་ལི་གི་ཞབས་ཁྲ་ཚུ་ཡང་སྟོན་ནི་གི་ལས་རིམ་འདུག། ཏེ་རི་ཧཱན་གྱིས་སླབ་མི་ནང་ཁོ་གིས་ད་རེས་གྲུབ་འབྲས་དེ་སྦེ་སྟོན་ཚུགས་མི་འདི་ག་ར་ཁོ་རའི་ཕམ་ཚུ་གི་བཀའ་དྲིན་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབང་འདུས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། བང་ལ་དེཤ་གི་རྒྱལ་ས་ཌ་ཀ་ལུ་སྦེ་ཏེ་འགོ་འདྲེན་འཐབ་པའི་སྒང་ཡོད་མི་རྒྱལ་སྤྱིའི་ཊེ་ནིས་ཚོགས་པའི་གི་འགྲན་བསྡུར་ནང་ལུ་ད་རེས་སྔོ་ལྗང་གི་དབྱེ་ཁག་ནང་ལུ་འབྲུག་པའི་གི་རྩེད་འགྲན་པ་བུཚ་དང་བུམོ་གཉིས་ཆ་ར་ཕམ་སོཔ་ཨིན་མས། ཏེ་འབྲུག་པའི་གི་རྩེད་འགྲན་པ་ཚུ་གིས་ཊའི་པེ་དང་མཱལ་དིབས་ཀྱི་རྩེད་འགྲན་པ་ཚུ་དང་གཅིག་ཁར་རྩེད་འགྲན་འབད་ནུག། དེ་དང་གཅིག་ཁར་འབྲུག་པའི་གི་སྡེ་ཚན་གྱིས་ཏེ་ནངས་པ་རྩེད་འགྲན་པ་གཉིས་སྦེ་རྩེད་མི་ཏེ་འགྲན་བསྡུར་གྱི་དབྱེ་ཁག་ནང་ལུ་དོ་འགྲན་འབད་ནི་གི་ལས་རིམ་འདུག། ཏེ་རྩེད་འགྲན་པ་བཞི་དང་འགོ་དཔོན་གཅིག་བརྩིས་ཏེ་འཐུས་མི་ལྔ་འབད་མི་སྡེ་ཚན་འདི་གིས་འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ད་རེས་ལས་འགོ་བཙུགས་མི་ཊེ་ནིས་ཀྱི་འགྲན་བསྡུར་ནང་ལུ་ཨེ་ཤེ་ཡ་གི་རྒྱལ་ཁབ་10གྱི་གྲལ་ཁར་གཏོགས་པའི་སྒང་ར་ཡོདཔ་ཨིན་མས། རྒྱ་གར་གྱི་རྒྱལ་ས་ལྡི་ལི་ལུ་ས་སྨུག་སྟུག་པ་པ་སྦེ་སྤུབས་ཏེ་ཡོདཔ་ལས་ཏེ་གནམ་གྲུ་ཚུ་ཡང་འཕུར་ནི་དང་ཆགས་ནི་ཚུ་འབད་མ་ཚུགསཔ་མ་ཚད་གནམ་གཤིས་བསིལ་དྲགས་འབདཝ་ལས་དབང་འཛིན་ཚུ་གིས་སློབ་གྲྭ་ལོག་སྟེ་བཀུག་ནི་དེ་ཡང་ཏེ་བདུན་ཕྲག་གཅིག་གི་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་ས་སྨུག་གིས་སྦེ་སྣུམ་འཁོར་ཚུ་ཡང་ཕར་ཚུར་མེ་བཏེགས་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཨིན་དི་ར་གཱན་དྷི་རྒྱལ་སྤྱིའི་གནམ་གྲུ་ཐང་གིས་ཏེ་གནམ་གྲུ་ནང་འགྱོ་ནི་སྦེ་ཡོད་མི་ཆ་ཁྱབ་ཁོང་ར་གི་མཁའ་འགྲུལ་ལས་སྡེ་དང་གཅིག་ཁར་ཏེ་འབྲེལ་བ་འཐབ་དགོཔ་སྦེ་སླབ་ནུག་ཟེར་ཨིན་མས། རྒྱ་གར་གྱི་གནམ་གཤིས་ཉེན་བརྡ་ལས་ཁུངས་ཀྱིས་ལྡི་ལི་གི་ས་གནས་མང་ཤོས་ཅིག་ནང་ར་བྱང་དང་ཤར་གྱི་མངའ་སྡེ་པན་ཇབ་དང་ཧར་ཡ་ན་དེ་ལས་ཨུ་ཏར་པྲ་དེཤ་དང་བི་ཧར་ཚུ་ནང་གཟའ་ལྷགཔ་ཚུན་ཚོད་ས་སྨུག་སྟུག་པ་པ་སྦེ་སྤུབས་ནི་མས་ཟེར་སྔོན་བརྡ་འབད་ནུག། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ལས་ཁུངས་འདི་གིས་གནམ་གཤིས་འདི་བཟུམ་མའི་ནང་གནམ་གྲུ་ཚུ་འཕུར་ནི་དང་ཆགས་ནི་དེ་ལས་རེ་ལི་དང་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་ནི་ཨིནམ་མ་ཚད་མི་ཚུ་ལུ་གློཝ་དང་འབྲེལ་བའི་འཕྲོད་བསྟེན་གྱི་སྟབས་མ་བདེཝ་ཚུ་ཐོན་ནི་ཨིནམ་སྦེ་སྔོན་བརྡ་འབད་ནུག། མི་རློབས་ས་ཡ་21ཡོད་མི་རྒྱལ་ས་ལྡི་ལི་ལུ་སློབ་གྲྭ་མང་ཤོས་ཅིག་ར་བཀུག་ནིའི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ཨིན་མས། ཏེ་སྒེར་གྱི་སློབ་གྲྭ་མང་ཤོས་ཅིག་ར་ད་རིས་ལོག་སྟེ་བཀུག་ནི་སྦེ་ཡོདཔ་ཨིན་མས། རེ་ལི་གི་ཐོ་དང་འཁྲིལ་བ་ཅིན་ལམ་ཚུ་གསལ་ཏོག་ཏོ་སྦེ་མི་མཐོང་དོ་ཡོདཔ་ལས་རེ་ལི་29དེ་ཅིག་ཡང་དུས་ཚོད་ཁར་འགྱོ་མ་ཚུགས་པར་ཉུང་ཤོས་དུས་ཡུན་ཆུ་ཚོད་2དེ་ཅིག་གིས་ཕྱིས་སོ་ནུག་ཟེར་ཨིན་མས། ཁ་ཙ་རྒྱལ་ས་ལྡི་ལི་ལུ་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡསི་1.9མཐོ་སྐྱེད་འབད་མི་འདི་ཧེ་མའི་ལོ་10ནང་དམའ་ཤོས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་ཉིན་གྲངས་དགུ་ཡི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན། ལོ་ལྟར་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་ཧེ་མའི་ལོ་གཉིས་ནང་ལུ་ནད་ཡམས་དང་དེ་གི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་སེམས་ནད་ཐོབ་མི་གི་གྱངས་ཁ་དེ་ལོག་ལྟབ་ཀྱིས་ཡར་སེང་འགྱོ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ལུ་ཁག་འབགཔ་ཅིག་གིས་དངུལ་ཀྲམ་ས་ཡ་25ལྷགཔ་ཅིག་ལོག་གཞུང་ལུ་སྤྲོད་དགོ་པའི་གི་འཁྲུན་ཆོད་བཏོན་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གྱི་ཞིབ་རྒྱས་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་དེ་གིས་ཁོང་རའི་གསོ་བཅུད་ཀྱི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་བཟང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ ན་ཆུང་ཨ་ལུ་ཆགས་མི་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་HIVགི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་རྒྱང་བསྒྲགས་ཀྱི་དོགས་སེལ་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་རིས་ཀྱི་ང་བཅས་ཀྱི་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཏེ་ནཱ་མར་ལུ་ཕུལ་ནི་འབད་དོ་ག་ཞུ་དོ་ཅིག་འབད་བ་ཅིན་ང་བཅས་ར་གསོ་བའི་ལྷན་ཁག་འདི་ད་ལས་ང་བཅས་ར་སྤྱིར་བཏང་གི་གཞི་བསྒྱུར་དང་ལེགས་བསྒྱུར་གྱི་ལས་རིམ་འདི་ཚུ་ལྷན་ཁག་ག་ར་ནང་ཕར་ལུ་འགོ་བཙུགས་དོ་ཡོདཔ་བཟུམ་སྦེ་ར་ཏེ་གསོ་བའི་ལྷན་ཁག་འདི་ད་རིས་ལས་གཞུང་འབྲེལ་དུ་ཏེ་གཞི་བསྒྱུར་ཟེར་ཞུ་རུང་འདྲ་ལེགས་བསྒྱུར་ཟེར་ཞུ་རུང་འདྲ་དེ་གི་ཏེ་ལས་རིམ་བརྩམས་ཏེ་ཡོད་པས། ད་རིས་རྟེན་འབྲེལ་རྩིས་ཏེ་སྦེ་འགོ་བཙུགས་ཏེ་འདུག། དེ་འབདཝ་ལས་བརྟེན་ཏེ་སྦེ་ད་གཞི་བསྒྱུར་ཟེར་མི་འདི་དང་ལེགས་བསྒྱུར་འདི་ནང་ལུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན། གཞི་བསྒྱུར་དང་ལེགས་བསྒྱུར་ལས་བརྟེན་ཏེ་སྦེ་ཁེ་ཕན་མ་འདྲཝ་ཅིག་ག་བྱུང་དོ་ཡོདཔ་ཨིན་ན་མནོ་བའི་གི་དོགས་པ་སེལ་ནི་གི་དོན་ལུ་སྦེ་ང་བཅས་ཀྱིས་ད་རིས་མི་རྗེ་གསོ་བའི་བློན་པོ་བདེ་ཆེན་དབང་མོ་ནཱ་ལུ་ཞུ་དོ། བློན་པོའི་ཁ་ཐུག་ལས་ཞལ་གྱིས་བཞེས་ཞིནམ་སྦེ་ད་རིས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། གཞི་བསྒྱུར་དང་ལེགས་བསྒྱུར་འདི་ང་བཅས་ཀྱིས་ཨ་ནི་སྦེ་ཏེ་ད་མཇལཝ་འདྲཝ་ཅིག་འབད་བ་ཅིན་གསོ་བའི་ལྷན་ཁག་འདི་ལྷན་ཁག་ག་གི་འོག་ལུ་ཡང་མ་བཏབ། དེ་ལས་དེ་བཟུམ་སྦེ་ཧེ་མ་ག་ཨིནམ་ར་གསོ་བའི་ལྷན་ཁག་སྦེ་ར་བཞག་ཡི་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་རིས་དམིགས་བསལ་གྱི་རྟེན་འབྲེལ་རྩིས་ཞིནམ་སྦེ་གཞི་བསྒྱུར་དང་ལེགས་བསྒྱུར་གྱི་ལས་རིམ་འགོ་འདྲེན་འཐབ་དགོ་པའི་གནད་དོན་ཅིག་གསུང་གནང་ཚུགས་པ་ཅིན། ལགས་ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གསོ་བའི་གི་ཞབས་ཏོག་འདི་གིས་ཏེ་ང་བཅས་ར་མི་སེར་ག་ར་ལུ་ཁེ་ཕན་སྦོམ་ཡོད་ནི་འདི་གིས་ཏེ་ད་རིས་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་གསོ་བའི་ལྷན་ཁག་གི་ལེགས་བསྒྱུར་འདི་གི་ཁེ་ཕན་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་གསོ་བའི་ལྷན་ཁག་ལྷན་ཁག་གཞན་གྱི་འོག་ལུ་འདི་བཏབ་བཏབ་འདི་མེད་ཟེར་ཞུ་ནི་སྦེ་ཨིན། ནཱ་གིས་གསུང་དོ་བཟུམ་སྦེ། དེ་འབདཝ་ལུ་ང་བཅས་གསོ་བའི་ལྷན་ཁག་གི་ད་ཆ་རྐྱེན་འབད་བ་ཅིན་ང་བཅས་ཀྱི་དབང་འཛིན་གྱི་ཆ་རྐྱེན་དེ་ལས་སྲིད་བྱུས་ཀྱི་ཆ་རྐྱེན་དེ་ལས་ཞབས་ཏོག་གི་ཆ་རྐྱེན་སྦེ་ཆ་རྐྱེན་གསུམ་ཡོདཔ་ཨིན་ལགས། ཨ་ནི་གསུམ་ཡོདཔ་ད་ལུ་ཏེ་གཅིག་ཁར་སྦེ་འབད་བ་ཅིན་ཏེ་སྟབས་མ་བདེཝ་མ་ཐོན་ནི་འདི་གིས་ཏེ་ད་རིས་དབང་འཛིན་གྱི་ཆ་རྐྱེན་དང་སྲིད་བྱུས་ཀྱི་ཆ་རྐྱེན་འདི་ཏེ་ང་བཅས་ར་གསོ་བའི་ལྷན་ཁག་གི་འོག་ལུ་སྦེ་ཚུད། དེ་ལས་ང་བཅས་ར་ཞབས་ཏོག་རྒྱལ་ཁབ་ནང་ལུ་ཞབས་ཏོག་གི་གསོ་བའི་གི་ཞབས་ཏོག་གི་ཆ་རྐྱེན་འདི་ཏེ་ང་བཅས་ཀྱི་ལེགས་སྡེ་སོ་སོ་ཅིག་གཞི་བཙུགས་ཏེ་གིས་སྦེ་ཏེ་ཨ་ནི་ལེགས་སྡེ་གི་འགན་ཁུར་སྦེ་བཀལ་ཡི་ཟེར་ཞུ་ནི་སྦེ་ཨིན། ད་ལེགས་སྡེ་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་གསོ་བའི་ཞབས་ཏོག་གི་ལེགས་སྡེ་ཟེར་མི་ཅིག་ལེགས་སྡེ་གསརཔ་ཅིག་བཙུགས་ཏེ་གིས་སྦེ་ད་ཨ་ནི་ལེགས་སྡེ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་གསོ་བའི་ཞབས་ཏོག་འདི་ང་བཅས་ར་ད་རིས་འབད་བ་ཅིན་རྒྱལ་ཡོངས་སྨན་ཁང་ལས་འགོ་བཙུགས་ཏེ་གིས་ནཱ་ལས་མར་ང་བཅས་ར་གི་ད་སྔོན་མ་འབད་བ་ཅིན་BHU ཟེར་སླབ་མས། Primary Health Care Centre ཟེར་སླབ་མས། ཏེ་མར་རྒེད་འོག་གི་སྨན་ཁང་ཡོད་ས་ཅིག་ནང་ལུ་ཏེ་འདི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་གསོ་བའི་ཞབས་ཏོག་འདི་ཏེ་ང་བཅས་མི་སེར་ལུ་སྤུས་ཚད་དང་ལྡནམ་སྦེ་ཏེ་ཕུལ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཧེ་མ་དེ་བཟུམ་གྱི་ང་བཅས་ར་དབང་འཛིན་དང་དེ་ལས་དེ་བཟུམ་སྦེ་ད་སྲིད་བྱུས་དེ་ལས་ཞབས་ཏོག་གི་ད་དེ་ཚུ་ལས་སྡེ་དེ་ཚུ་དབྱེ་བ་སོ་སོ་སྦེ་མ་ཕྱེ་བའི་ཧེ་མ་ལུ་ག་ཅི་གིས་ཐོ་ཕོག་ཅི་སྨོ་ལགས། ད་ཨ་ནི་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལས་དབྱེ་བ་ཅིག་སོ་སོ་སྦེ་ཕྱེ་སྟེ་སྦེ་བཞག་ད་མ་གཏོགས་ཅིག་ཏེ་ཞབས་ཏོག་ཕུལ་ཐངས་ཀྱི་དབྱེ་བ་ལུ་འདི་གནམ་མེད་ས་མེད་ཅིག་འགྱུར་བཅོས་མི་འགྱོ་ནི་བཟུམ་ཅིག་སྦེ་ཚོར་ཡི། ཏེ་ད་རིས་ཀྱི་ལེགས་བསྒྱུར་ལས་བརྟེན་ཏེ་སྦེ་ཞབས་ཏོག་མ་འདྲཝ་ཅིག་ག་ཅི་གིས་ཕན་ཐོགས་ཡོདཔ་སྨོ་ལགས། ལགས། ཞབས་ཏོག་ཕུལ་ཐངས་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ད་རིས་བཀྲ་ཤིས་སྒང་མེ་རག་བསགས་སྟེང་ལས་མས་ལགས། ཕར་ལས་ནདཔ་ཅིག་ཕོཝ་ན་སྟེ་གིས་ཕར་གྱི་སྨན་ཁང་ནང་འགྱོ་བ་ཅིན་ཏེ་ཕར་གྱི་ཌོག་ཊར་འདི་གིས་ག་ཅི་སླབ་སྨོ་ཟེར་བ་ཅིན་ཏེ་རྒྱལ་ཡོངས་སྨན་ཁང་ནང་སོང་ཟེར་ཡི་གུ་ཅིག་བཏང་འོང་ལགས། ད་ཨ་ནི་འདི་ཡི་གུ་འདི་འབག་སྟེ་གིས་སྦེ་རྒྱལ་ཡོངས་སྨན་ཁང་ནང་འོང་མི་སྒང་ལས་མི་སེར་འདི་གིས་ཨ་ནི་རྒྱལ་ཡོངས་སྨན་ཁང་ནང་ལུ་ག་ཏེ་འགྱོ་དགོཔ་ཨིན་ན་ག་ཏེ་བལྟ་དགོཔ་ཨིན་ན་ཁོ་གི་ནད་གཞི་འདི་ག་ལུ་སྟོན་དགོཔ་ཨིན་ན་ཨ་ནི་འདི་ཚུ་ག་ནི་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ལེགས་བསྒྱུར་འདི་འོང་ཞིནམ་ལས་ཏེ་ང་བཅས་ར་རྒྱལ་ཡོངས་གསོ་བའི་ཞབས་ཏོག་གི་ལེགས་སྡེ་འདི་གིས་འབད་བ་ཅིན་ཏེ་ཨ་ནི་མི་ངོམ་འདི་ནད་གཞི་ཐོབ་པའི་གི་ཉིནམ་འདི་ལས་ར་བདག་འཛིན་འབད་དེ་གིས་སྦེ་འདི་ནང་ལུ་སྨན་བཅོས་འདི་ག་ཅི་འབད་དགོཔ་ཨིན་ན་སྨན་བཅོས་འདི་ནཱ་རྒྱལ་ཁབ་ནང་འབད་ཚུགས་པས་ག་མི་ཚུགས་པས་ག་ཕྱི་ཁར་བཏང་དགོཔ་ཨིན་ན་ཨ་ནི་ག་ར་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་སི་ཊིམ་ལའིན་ཟེར་སི་ཊིམ་ལའིན་ཡར་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་ཏེ་ཧེ་མ་འདི་ང་བཅས་ར་རྒྱལ་ཁབ་ནང་ལུ་མཁས་མཆོག་འདི་ག་ར་ང་བཅས་ར་རྒྱལ་ཡོངས་སྨན་ཁང་ནང་ཡོད་ལགས། ད་དཔེ་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལུ་འབྲུག་རྒྱལ་ཁབ་ཀྱི་མཁས་མཆོག་གསོ་བའི་གི་མཁས་མཆོག་འདི་ག་ར་འཇིགས་མེད་རྡོ་རྗེ་དབང་ཕྱུག་ནང་ཨིན་ལགས། འཇིགས་མེད་རྡོ་རྗེ་དབང་ཕྱུག་གི་སྨན་ཁང་གི་ད་འགན་ཁུར་འདི་འབད་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་ནང་སྨན་ཁང་ནང་འོང་མི་གི་མི་ངོམ་འདི་བདག་འཛིན་འབད་ནི་དང་ང་བཅས་ར་ཐིམ་ཕུག་གི་རྩ་བར་ཡོད་མི་གི་མི་ངོམ་གྱི་བདག་འཛིན་འབད་ནི་མ་གཏོགས་ཅིག་ཕར་མེ་རག་བསགས་སྟེང་གི་BHU གི་ནང་ལུ་ཁོང་ལུ་འགན་ཁུར་མེད་ལགས། ཕར་གྱི་ནདཔ་བལྟ་ནི་གི་འགན་ཁུར་ལགས། ད་ཨ་ནི་འབདཝ་ད་ཏེ་ད་ལྟོ་ཨ་ནི་གི་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་ཞབས་ཏོག་འདི་འདྲ་མཉམ་གྱི་ཐོག་ལས་འགྱོ་མ་ཚུགས་པས་སྨོ་ཤིག་ལགས། ད་ག་ཅི་སྨོ་མཁས་མཆོག་འདི་ག་ར་ནཱ་ཡོད་ནི་འདི་གིས་ཐིམ་ཕུག་སྡོད་མི་མི་ངོམ་གྱིས་འདི་ཐོབ་སྟེ་སྡོད། དེ་འབདཝ་ལུ་ས་གོ་གཞན་གྱི་མི་འདི་ཚུ་གིས་ཞབས་ཏོག་འདི་བཟུམ་ཐོབ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་འདི་ག་ར་ཏེ་ལེགས་སྡེ་གཅིག་གི་འོག་ལུ་བཙུགསཔ་ད་ལུ་ཏེ་ད་ཨིང་སྐད་ནང་འབད་བ་ཅིན་Consolidation of Clinical Services ཟེར། ཏེ་སར་བི་སེས་འདི་ཞབས་ཏོག་འདི་ག་ར་འདྲ་མཉམ་སྦེ་འདི་ནང་ལྷན་ཉིད་ལས་སྤུས་ཚད་དང་ལྡནམ་སྦེ་ཐོབ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ད་ལེགས་སྦྱོར་འདི་གི་ཁེ་ཕན་སྦོམ་ཅིག་ར་ག་ཅི་འོང་ཟེར་བ་ཅིན་ད་ད་ལས་ཕར་ནད་གཞི་དང་བསྟུན་བསྟུན་མི་གི་སྨན་བཅོས་འདི་ཐོབ་ཚུགསཔ་ལགས། དེ་རང་གིས་འཚོལ་ཏེ་གི་སྦེ་མེན་པར་ང་བཅས་ར་སིསི་ཊེམ་ཌི་རི་ཝེན་ལགས། ད་ཨ་ནི་ལེགས་ཏེ་འདི་གིས་སྦེ་ད་ནད་གཞི་ག་བཟུམ་ཡོདཔ་ཨིན་ན་ཊེསཊ་ག་ཅི་རྐྱབ་དགོཔ་ཨིན་ན་ཊེསཊ་འདི་རྐྱབ་ཞིནམ་ལས་ཌོག་ཊར་ག་དང་ཕྱད་དགོཔ་ཨིན་ན་ཌོག་ཊར་ག་དང་ཕྱད་ཞིནམ་ལས་བདག་འཛིན་ག་དེ་སྦེ་འབད་ན་ཨ་ནི་གི་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ད་ཨ་ནཱ་ལུ་དོགས་པ་ཅིག་ཧིང་སངས་ས་སྦེ་སེལ་གནང་དགོ་ནི་མས་ལགས། ད་ཐིམ་ཕུག་སྡོད་མི་གིས་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྦེ་ཞབས་ཏོག་འདི་དཔེར་ན་མཐའ་ཟུར་གྱི་ས་གནས་ཕར་མེ་རག་དང་ས་སྟེང་གི་ནང་ལས་ཕར་ལས་འདྲ་མཉམ་སྦེ་བྱིན་ཚུགས་ཟེརཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་གནང་ནི་ཨིན་ན་ལགས། ཡང་ན་ངོམ་ར་ཕར་དངོས་སུ་བྱོན་ནི་སྦེ་གནང་ནི་ཨིན་ན། ད་ཞབས་ཏོག་བྱིན་ཚུགས་ཟེརཝ་ད་ལུ་ཨ་ནཱ་རྒྱལ་ཡོངས་ཀྱི་སྨན་ཁང་གི་ཌོག་ཊར་འདི་ཕར་ས་སྟེང་གི་བི་ཨེཆ་ཡུ་ནང་སྡོད་སྦེ་ཞབས་ཏོག་བྱིན་ནི་མེན་ལགས། ལགས། ཕར་ས་སྟེང་གི་བི་ཨེཆ་ཡུ་ནང་ཟེར་མི་འདི་འཛུལ་ཅི་ར་སྨོ་ལགས། ད་ག་ཅི་ནཝ་མས་ཟེར་ཕོཝ་ནཝ་མས་ཟེར། སྨན་ཅིག་བཏང་ཨལ་ཊ་སའུནཌ་ཅིག་འབད་ཕོཝ་འདི་ནང་ལུ་རྐྱེན་ཅིག་འདུག་མས་ཡང་ཀེན་སར་འོང་ཟེར་བ་ཅིན་ད་ཨ་ནི་ཌོག་ཊར་འདི་གིས་ནཱ་རྒྱལ་ཡོངས་སྨན་ཁང་གི་ཌོག་ཊར་འདི་ལུ་ཊེ་ལི་ཕོན་བཏང་ཞིནམ་ལས་ཨ་ནི་བཟུམ་མི་ངོམ་ཅིག་ང་བཅས་ཕར་བཏང་དོ་ཟེར། ཁོ་གིས་སྦེ་ཨ་པོའིནཊ་མེནཊ་བཟོ་སྟེ་གི་སྦེ་བཏང་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་མར་ས་སྟེང་གི་ཌོག་ཊར་འདི་དང་རྒྱལ་ཡོངས་སྨན་ཁང་གི་ཌོག་ཊར་འདི་ལུ་གནམ་མེད་ས་མེད་བློ་སླབ་ནི་མེད་པ་ལགས། ཨ་ནི་འབདཝ་ད་ལུ་ད་རིས་འབདན་ཏེ་བློ་སླབ་དགོཔ་སྦེ་ཨིན་ལགས། ལགས། འབད་ར་འབད་དགོཔ་སྦེ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ད་རྒྱལ་ཡོངས་སྨན་ཁང་ནང་འོང་ས་ཅིག་མི་འདི་གི་ལག་པར་ལུ་ཌོག་ཊར་ག་དང་ཕྱད་ནི་ཨིན་ན་དུས་ཚོད་ག་དེམ་ཅིག་ནང་ཕྱད་ནི་ཨིན་ན་ཨ་ནི་གི་ཡིག་ཆ་འདི་ཁོང་ལག་པར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གང་ནང་འོང་སྦེ་དེ་ལས་ཨ་ནི་ཌོག་ཊར་དང་གཅིག་ཁར་ཨ་ནི་སྦེ་ཕྱད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ད་ག་དེ་སྦེ་ཡོདཔ་སྦེ་ག་མ་ཤེས་ས་ཞུ་ད་སྦེ་ད་གནམ་མེད་ས་མེད་ཅིག་ཁྱད་མིན་ནུག་ཟེར་མནོ་དོ་སྦེ་ཞུ་བ་ཅིན་ད་འབྲུག་མཉམ་རུབ་ཚོགས་པའི་གི་ཁས་བླངས་ཅིག་འདི་ང་བཅས་ར་ད་འཇིགས་མེད་རྡོ་རྗེ་དབང་ཕྱུག་གི་ཞབས་ཏོག་འདི་རྫོང་ཁག་ནང་དང་རྫོང་ཁག་གི་ཞབས་ཏོག་འདི་ཏེ་མི་སྡེ་ནང་ལས་ཕར་ལུ་ཕུལ་ནི་གི་ཏེ་ད་ལཱ་འགོ་འདི་ཏེ་ད་འགྱོ་མ་བཏུབ་ད་ལུ་ད་རེས་ཀྱི་ཐབས་ཤེས་འདི་བཏོན་ཏེ་སྦེ་མཛདཔ་མེན་ན་ཟེར་བའི་དོགས་པ་ཡང་ཟ་མི་ཐོན་ནི་མས། ལགས། ད་ཨ་ནི་ལཱ་འགོ་འདི་འགྱོ་མ་བཏུབ་མེན་པར་ལཱ་འགོ་འདི་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཧ་ལམ་ཅིག། ད་རེས་བཟུམ་ཅིག་འབད་བ་ཅིན་མི་སེར་གྱིས་གཟིགས་བཞུགས་མི་རྒྱབ་རྩ་ཡོདཔ་འོང་ལགས། སྔོན་མ་འབད་བ་ཅིན་ང་བཅས་ར་ཨེན་ཌོ་སི་ཀོ་པི་སར་བིསི་ལགས། སྐྱོ་མ་ལས་མར་བཙུགས་ཏེ་གི་སྦེ་ཕོཝ་གི་གནས་སྟངས་བལྟ་ནི་གི་ཅ་ཆས་འདི་ཚུ་སྔོན་མ་འབད་བ་ཅིན་ཨེན་ཌོ་སི་ཀོ་པི་ཅིག་རྐྱབ་དགོ་པས་ཟེར་བ་ཅིན་རྒྱལ་ཡོངས་སྨན་ཁང་ནང་འོང་དགོ་ལགས། ཡང་ལུང་ཕྱོགས་ཀྱི་སྨན་ཁང་ནང་འོང་དགོ་ལགས། ད་རེས་ཨེན་ཌོ་སི་ཀོ་པི་སར་བི་སེས་འདི་ཚུ་ང་བཅས་ཀྱི་མི་སེར་གྱི་རྒེད་འོག་གི་ས་གོ་ནང་ལུ་བཀལ་རང་གི་ཁྱིམ་གྱི་སྒོ་ཁར་བཀལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་ར་ཀེན་སར་གྱི་སི་ཀི་རི་ནིང་ལགས། ཆབ་གསང་ནང་ལས་ཀེན་སར་ཡོད་ག་མེད་ག་དབྱེ་ཞིབ་འབད་ནི་གི་ཨ་ནི་གི་ཞབས་ཏོག་འདི་སྔོན་མ་འབད་བ་ཅིན་ང་བཅས་ར་རྒྱལ་ཡོངས་སྨན་ཁང་ནང་འཇིགས་མེད་རྡོ་རྗེ་ནང་རྐྱངམ་ཅིག་ཨིན་ལགས། ཨ་ནི་ད་རེས་རྒེད་འོག་205རྫོང་ཁག་20ནང་ལུ་ཏེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་མིག་ཏོ་གི་ཀེ་ཊ་རེཀ་གི་སར་ཇི་རི་ལགས། ཨ་ནི་འདི་ཚུ་ག་ར་ད་རེས་ཞབས་ཏོག་འདི་ཚུ་ག་ར་ཕར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒེད་འོག་ནང་ལས་ཕར། ལགས། ད་ཨ་རྟག་མ་ཐོབ་པའི་གི་རྒེད་འོག་ནང་གི་རྒེད་འོག་ནང་ལུ་ད་ལྟོ་གི་ཞབས་ཏོག་བལྟ་བ་ཅིན་རྒྱལ་ཡོངས་སྨན་ཁང་གི་ཞབས་ཏོག་འདི་ཚུ་ག་ར་ཕར་རྒེད་འོག་གི་ནང་ལས་ཕར་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྒེད་འོག་ནང་ལས་ཕར་མི་སེར་ཕར་སྨན་ཁང་ཆུང་ཀུ་འདི་ཚུ་གིས་ཐོ་བཀོད་ཞིནམ་ལས་ཏེ་མ་པ་གཞན་འདི་འབད་ཚུགས་པ་ཅིན་ང་བཅས་རྒེད་འོག་རེ་རེ་ནང་ལུ་ཏེ་ཌོག་ཊར་རེ་རེ་བཏང་ནི་གི་གནམ་མེད་ས་མེད་འོས་འབབ་འདུག་ལགས། དེ་འབདཝ་ལུ་ང་བཅས་ར་རྒྱལ་ཁབ་ནང་ཌོག་ཊར་ར་མེད་ལགས། ཨ་ནི་འབད་ནི་འདི་གིས་ཁོང་གིས་ཕར་ནད་གཞི་གི་འདི་ད་དཔེར་ན་ཀེ་ཊ་རེཀ་མིག་ཏོ་གི་འབད་བ་ཅིན་ཏེ་ཁོང་གིས་ཕར་ཐོ་བཀོད་ཞིནམ་ལས་ཏེ་གྱངས་ཁ་ལངམ་ཅིག་དེ་ལས་ནཱ་རྒྱལ་ཡོངས་སྨན་ཁང་ནང་སླབ། དེ་ལས་རྒྱལ་ཡོངས་སྨན་ཁང་ནང་ལས་སྦེ་ཊིམ་འདི་ཕར་འགྱོ་ཞིནམ་ལས་ཏེ་ནདཔ་ཚུར་འོང་མི་དགོ་པས་ལགས། ང་བཅས་ནཱ་ལས་ཕར་སྨན་ཁང་གི་ཌོག་ཊར་ཕར་འགྱོ་ཞིནམ་ལས་ཏེ་ཨ་ནི་ཞབས་ཏོག་འདི་ཚུ་ཡང་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ཀྱི་ཁས་བླངས་འདི་དང་ལེགས་སྦྱོར་འདི་གི་འདི་སོ་སོ་ཨིན་ཟེར་ཞུ་ནི་སྦེ་ཨིན་ལགས། ལེགས་སྦྱོར་འདི་ད་རེས་རྐྱངམ་ཅིག་མེན། མ་འོངས་པ་ལུ་ང་བཅས་ར་གི་གསོ་བའི་གི་གཞི་འགྱམ་འདི་སྒྲིང་སྒྲིང་བཟོ་དགོ་པ་ཅིན་ཏེ་ད་རེས་ཀྱི་ལེགས་སྦྱོར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། མི་ཅིག་ཏེ་དེ་སྦེ་ར་མཛད་ཚུགསཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་ཏེ་ད་ཁས་བླངས་དང་འཁྲིལ་ཏེ་གི་སྦེ་ར་ཞབས་ཏོག་འདི་ཚུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་གི་ཏེ་ནད་གཞི་ཀེན་སར་བཟུམ་གྱི་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་གཞན་མི་གི་ཏེ་ནད་གཞི་མིག་ཏོ་དང་འབྲེལ་བའི་ནད་གཞི་འདི་ཚུ་གི་དབྱེ་ཞིབ་འདི་ཚུ་ཏེ་ལེགས་སྒྱུར་དང་ཞན་འགྱུར་གྱི་འགོ་མ་བཙུགས་པའི་ཧེ་མ་ལས་ཐག་ཆོད་ཅན་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་གྱི་སྲིད་བྱུས་ཙམ་དེ་བཟུམ་གྱི་ལས་རིམ་ཙམ་འདི་ར་མཛད་ད་དོ་སྦེ་དེ་སྦེ་ཏེ་ཐོན་ནི་བཟུམ་ཅིག་སྦེ་མཇལཝ་མས་ལགས། ཨ་ནི་བཟུམ་གྱི་ད་རེས་ཀྱི་ཏེ་ཞན་འགྱུར་དང་ལེགས་སྒྱུར་ནང་མ་བཙུགས་པ་ཞིནམ་ལས་སྦེ་དམིགས་བསལ་གྱི་ད་རེས་ཀྱི་གོ་སྐབས་ཞུ་དོ་བཟུམ་སྦེ་ཞིནམ་ལས་གཞུང་ག་ར་བྱོན་ཏེ་འབད་རུང་དེ་བཟུམ་གྱི་ཁས་བླངས་རེ་མཛད་དེ་འདྲཝ་མཛད་དཔ་འདྲཝ་ཅིག་འབད་བ་ཅིན་ཐག་ཆོད་ཅན་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་འཆར་གཞི་ཙམ་འདི་སྦེ་ཏེ་འབད་དགོཔ་མེདཔ་བཟུམ་ཅིག་སྦེ་མཇལ་ཡི། ད་རྩ་བ་ར་ཨ་ནི་མས་ལགས། ང་བཅས་ར་ལཱ་འདི་འབདཝ་ད་ཤེས་པས་པ་ལགས། སྟབས་མ་བདེཝ་ག་ཅི་ཡོདཔ་ཨིན་ན་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་མི་སེར་གྱི་དཀའ་ངལ་འདི་ཚུ་ཉན་ད་འབདཝ་ད་ལུ་ཨ་ནི་གཞི་འགྱམ་འདི་ལགས། ང་བཅས་ཀྱིས་གཞི་འགྱམ་འདི་བཅོ་ཁ་རྐྱབ་མ་ཚུགས་པ་ཅིན་ཏེ་ཡེས་ལགས། ཨིང་སྐད་ནང་གསུང་དོ་བཟུམ་སྦེ་བེན་ཌེཌ་མས་ལགས། ཨ་ནཱ་རྨ་ཅིག་ཐོནམ་ཅིག་འདི་ནང་བེན་ཌེཌ་ཅིག་རྐྱབ་སྦེ་འདི་བཏུབ་ནི་མས་ལགས། དེ་འབདཝ་ཡུན་བརྟན་གྱི་དོན་ལས་གཞི་འགྱམ་འདི་སྒྲིང་སྒྲིང་དགོ་པ་ཅིན་ཏེ་ད་རེས་ལེགས་སྒྱུར་འདི་འོང་དགོ་པས་ལགས། ལེགས་སྒྱུར་འདི་འོང་མི་སྒང་ལས་ཏེ་རང་རང་གི་འགན་ཁུར་དང་འགན་འཁྲི་འདི་ག་དེ་སྦེ་ཨིན་ན་ག་ར་ཧིང་སངས་ས་སྦེ་འབད་ཞིནམ་ལས་ད་ལས་སྡེ་ཨ་ནི་གི་འགན་ཁུར་འདི་ཨ་ནི་ཨིན་གོ་ཟེར། ཁྱོད་ཀྱིས་ཨ་ནི་འབད་དགོ་གོ་ཟེར། ལས་སྡེ་ཨ་ནི་གི་འགན་ཁུར་འདི་ཨ་ནི་ཨིན་གོ་ཟེར། ཏེ་འགན་ཁུར་དང་འགན་འཁྲི་འདི་ང་བཅས་ཀྱིས་ལེགས་ཤོམ་སྦེ་ཧིང་སངས་ དེ་ལས་རྒྱལ་ཡོངས་སྨན་ཁང་ནང་འདི་དང་བསྟུན་ཏེ་མི་གིས་ཏེ་སྨན་བཅོས་ཐོབ་ནི་མས་པ་ལགས། ད་ང་བཅས་སྨན་ཁང་ནང་ལུ་འབད་མི་ཚུགས་པས། ད་ནཱ་ལས་ད་ཁྱོད་མར་ཕྱི་ཁར་འགྱོ་དགོ་པས་ཟེར་བ་ཅིན་དེ་ལས་རྒྱལ་ཡོངས་སྨན་ཁང་གི་འགོ་འདྲེན་འཐབ་ཞིནམ་ལས་ཏེ་ཕྱི་ཁར་བཏང་ནི་མས་པ་ལགས། ད་ཨ་ནི་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་སག་སྟེང་ལུ་ཕོཝ་ན་སྟེ་སྡོད་པ་ཅིན་ཏེ་ང་ནཱ་ཐིམ་ཕུག་འོང་སྦེ་ང་ནཱ་རྒྱལ་ཡོངས་སྨན་ཁང་ནང་འགྱོ་འོང་པ་ཏེ་ལགས། མི་འགྱོ་ག་ལགས། དེ་ལས་སྨན་ཁང་ནང་ངོ་ཤེས་མི་ཅིག་ཡོད་པ་ཅིན་ཏེ་ཌོག་ཊར་ཅིག་ཕྱད་སྨོ་ལགས། ཅེཀ་ཅིག་རྐྱབ། ཏེ་ངོ་མ་ཤེས་པ་ཅིན་དོ་རུང་རྒྱལ་ཡོངས་སྨན་ཁང་ནང་འཛུལ་དོ་རུང་ག་ཞབས་ཏོག་འདི་ཨ་ནི་སྦེ་ལེན་འོང་པ་ལགས། ད་ཨ་ནི་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་ཨ་ནི་ཊི་རི་ཨེཇ་སིས་ཊམ་འདི་ལགས། གེཊ་ཀི་པིང་སིས་ཊམ་འདི་ག་ར་སི་ཊ੍ރིམ་ལའིན་ཡར་འགྱོ་ཟེར་ཞུ་ནི་སྦེ། ད་འདི་དང་གཅིག་ཁར་ལུ་ང་བཅས་ཀྱི་Electronic Patient Information System འོང་དོ་ལགས། ད་ཨ་ནི་ཡོངས་འབྲེལ་གྱི་ཐོག་ལས་སྦེ། ད་ཨ་ནི་འབདཝ་སྒང་ལས་ཐོ་བཀོད་པའི་སྒང་ལས་ཕར་ལས་སག་སྟེང་སྡོད་མི་འདི་གིས་ཨ་ནི་ཡོངས་འབྲེལ་ནང་གི་ཐོག་ལས་སྦེ་ཨ་པོའིནཊ་མེནཊ་དང་འདི་ཚུ་ག་ར་བཟོ་ད་འོང་པ་ལགས། བཟོ་ཞིནམ་ལས་ཁྱོད་ལུ་ཨ་ནི་ནང་སོང་སྨ་རེ་ཨ་ནི་དང་ཕྱད་སྨ་རེ་ཟེར་ཨ་ནི་ལགས། ད་ཨ་ནི་དང་ལེགས་སྒྱུར་འདི་འོངམ་ད་ཏེ་ཨ་ནི་ད་ཅི་ནཱ་གིས་གསུངས་དེས་པ་ལགས། དབྱུག་པ་གུ་བཟུང་སྟེ་གིས་སྦེ་ར་ཏེ་ད་ལྟོ་འབད་ནི་འདི་ཏེ་ད་ལས་ཕར་འགོ་བཙུགས་ནི་སྦེ་ཨིན་ལགས། ལགས། མི་རྗེ་ད་ང་བཅས་ར་ནདཔ་ཚུ་གིས་བཟོད་མ་ཚུགས་མི་འདི་སྒུག་མ་ཚུགས་མི་འདི་དུས་ཚོད་འདི་ཨིན་ལགས། ད་ནདཔ་འདི་ན་ཟུག་ཅིག་ཟུག་དེ་ཕྱི་སུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལྕོགས་ཁུག་དེ་ཧེ་མ་འགོ་བཙུགས་ཅིག། ཏེ་ཆ་ལམ་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་གི་ཏེ་དོགས་པ་དེ་ཧེ་མ་སེལ་དགོ་པའི་གི་ཐབས་ལམ་དང་ཐབས་ཤེས་ཚུ་ཁོང་ཁ་ཐུག་ལས་བཏོན། དགོ་མི་དེ་དེ་ལས་སྦེ་ངོ་ཤེསཔ་འཚོལ་མི་དང་འཆམ་ཏོག་ཏོ་འཚོལ་མི་དེ་གནད་དོན་དེ་ལས་བརྟེན་ཏེ་སྦེ་འདུག་པ་ལགས། སྒུག་ནི་གི་དུས་ཚོད་འདི་གནམ་མེད་ས་མེད་ཅིག་ཁོང་གིས་ཏེ་ད་བཟོད་ལེན་མ་ཚུགསཔ་ལས་བརྟེན་ཏེ་སྦེ་ཨིན། ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་གནས་སྟངས་ང་བཅས་ཀྱིས་དེ་སྦེ་མཇལ་འབདཝ་ད་ལུ་དྲུང་འཚོ་གཅིག་མཇལ་ནི་གི་དོན་ལུ་ཟླཝ་སྦེ་སྒུག་དགོ་པས་ལགས། སི་ཊི་སི་ཀེན་རྐྱབ་ནི་གི་དོན་ལུ་ཟླཝ་གཉིས་དེ་ཅིག་གི་ཤུལ་མ་ལས་ཞག་དུ་མི་ཐོབ་པས་ལགས། ཨིན་ཌོ་སི་ཀོ་པི་རྐྱབ་ནི་གི་དོན་ལུ་ཟླཝ་གཅིག་དང་གཉིས་ཀྱི་ཤུལ་མ་ལས་ཀྱི་ཞག་དུ་མི་ཐོབ་པས། ཡུདཔ་ཅིག་ནང་ན་གི་ནད་གཞི་འདི་ཡུདཔ་ཅིག་ཆ་ལམ་མར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ནད་གཞི་སི་ཊི་སི་ཀེན་རྐྱབ་ཨལ་ཊ་ག་ཅི་ལོ་ཨིན་ཌོ་སི་ཀོ་པི་རྐྱབ་ཏེ་ད་ཟླ་གསུམ་མའི་སྒང་ལས་འདི་ཕྱིས་སོང་ནུག་ཟེར་བའི་གི་ལོ་རྒྱུས་འདི་ཚུ་ཏེ་གོ་བའི་གི་གནས་སྟངས་རེ་ཤརཝ་མས། ཨ་ནི་བཟུམ་སྦེ་འབདཝ་ད་ལུ་དུས་ཚོད་འདི་ཐུང་ཀུ་ག་དེ་མགྱོགས་མགྱོགས་ཅིག་ནང་ལུ་ཞབས་ཏོག་ཕུལ་ཚུགས་པའི་ཐབས་ལམ་ཚུ་ད་རེས་ཀྱི་ལེགས་སྒྱུར་ནང་ཡོད་ག་ལགས། ལགས། ད་དུས་ཚོད་ཐུང་ཀུ་ནང་ལུ་ཐོབ་མི་གི་ཞབས་ཏོག་འདི་ད་ལྟོ་ཐོབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་གྱིས་མཁྱེན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ག་ཅི་སླབ་སྨོ་ཟེར་བ་ཅིན་ཨི་མར་ཇེན་སི། ལགས། ད་དཔེར་ན་སག་སྟེང་ནང་ཨ་ནི་ཨཔ་འདི་ཕོཝ་ན་སྟེ་འབད་ར་མ་ཚུགས་པ་ཅིན་ང་བཅས་ཀྱིས་ཨེམ་བུ་ལེནསི་ནང་བཙུགས་ཏེ་གིས་སྦེ་སྨན་ཁང་ནང་བསྐྱལ་ཏེ་གིས་སྦེ་ཞབས་ཏོག་ཕུལ་དོ་བ་ལགས། འདི་ཏོ་ལས་ར་སྨོ་ཤིག་ལགས། ད་ནཱ་གིས་ད་ཅི་གསུངས་དེས་པ་ལགས། ད་ཨེན་ཌོ་སི་ཀོ་པི་འདི་ཟླཝ་ཟླཝ་སྦེ་དགོཔ་མས་ཟེར། ད་རེས་ཨེན་ཌོ་སི་ཀོ་པི་གི་ཀེམཔ་འདི་རྒེད་འོག་205ནང་ལུ་འགྱོ་དོ་ལགས། མི་འོང་མི་མེད་པར་ང་བཅས་ཀྱིས་རྒཔོ་ཚོགས་པ་འདི་ཚུ་ལུ་ད་འབདན་ད་ཤོག་ཤོག་ནཱ་ལྷོད་ཅི་སྨ་རེ་ཟེར་བསྐྱལ་ཏེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ད་སི་ཊི་སི་ཀེན་གསུངས་དེས་པ་ལགས། སི་ཊི་སི་ཀེན་གྱི་དུས་ཚོད་ད་སྒུག་ནི་འདི་ག་ཏེ་ར་འབད་རུང་སྒུག་དགོ་ལགས། དེ་འབདཝ་ལུ་སི་ཊི་སི་ཀེན་འདི་ཝའི་དེ་སྦེ་སྒུགཔ་ད་མི་བཏུབ་པས་མས། སྟབས་མི་བདེ་མས་ཟེར། ཏེ་ད་རེས་ཧེ་མ་འབད་བ་ཅིན་ང་བཅས་ར་རྒྱལ་ཡོངས་སྨན་ཁང་ལུང་ཕྱོགས་ཀྱི་སྨན་ཁང་གཉིས་ལགས། མོང་སྒར་དང་དགེ་ལེགས་ཕུག། སི་ཊི་སི་ཀེན་འདི་ཨ་ནཱ་རྐྱངམ་ཅིག་ཨིན་ལགས། ད་ད་རེས་ལས་ང་བཅས་ཀྱིས་ད་མགྱོགས་པ་ར་སི་ཊི་སི་ཀེན་འདི་ང་བཅས་ཀྱིས་བསམ་རྩེ་ལུ་བཙུགས་ནི་ལགས། ཕར་ཧོངས་ཏོ་ལུ། དེ་ལས་ནཱ་ཧོངས་ཏོ་གི་ནང་འབད་བ་ཅིན་བདེ་བ་ཐང་ལུ་བཙུགས་ནི་ལགས། ད་ཨ་ནི་འབདཝ་ལས་སི་ཊི་སི་ཀེན་འདི་ང་བཅས་ཀྱིས་སྨན་ཁང་ལྔ་ནང་ལུ་ཡོདཔ་ཨིན་ལགས། ད་ང་བཅས་ར་རྐྱངམ་ཅིག་འབདཝ་ད་མི་བཏུབ་པས་པ་ལགས། སི་ཊེན་ཌརཌ་འདི་ང་བཅས་གོ་ལོ་བཱལ་སི་ཊེན་ཌརཌ་དང་འཁྲིལ་དགོ་པས་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་per capita CT scan, per capita endoscopy། རྒྱལ་ཁབ་ནང་གི་མི་གི་མི་སྟོབས་དང་སི་ཊི་སི་ཀེན་གྱི་གྱངས་ཁ་འདི་བལྟ་བ་ཅིན་ང་བཅས་ར་ད་རེས་འབྲུག་རྒྱལ་ཁབ་འདི་one of the highest ཨིན་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་ཀྱི་མི་སྟོབས་འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་སྟོབས་འདི་འབུམ་བདུན་ལས་བརྒལ་མེད་ལགས། ད་རེས་ཨེན་ཌོ་སི་ཀོ་པི་གི་མེ་ཤིན་བལྟ་བ་ཅིན་ཨེན་ཌོ་སི་ཀོ་པི་གི་མེ་ཤིན་14དེ་ཅིག་ཡོད་ལགས། ཏེ་ཨ་ནི་འདི་ད་ང་བཅས་ར་ནཱ་བུ་གིས་གཟིགས་པ་ཅིན་པར་ཀེ་པི་ཊ་མི་གི་མི་སྟོབས་ཀྱི་གྱངས་ཁ་དང་ཨེན་ཌོ་སི་ཀོ་པི་གི་གྱངས་ཁ་འདི་བལྟ་བ་ཅིན་ང་བཅས་རྒྱལ་ཁབ་ནང་one of the གནམ་མེད་ས་མེད་དྲག་ཤོས་ཀྱི་གྲས་ལས་ཨིན་ཟེར་ཞུ་ནི་སྦེ་ཨིན། ལགས། སི་ཊི་སི་ཀེན་འདི་དེ་བཟུམ་སྦེ་ཨིན་ལགས། པར་ཀེ་པི་ཊ་སི་ཊི་སི་ཀེན་བལྟ་བ་ཅིན་ང་བཅས་ར་རྒྱལ་ཁབ་ནང་དྲག་ཤོས་ཀྱི་གྲས་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། མི་རྗེ་ཅིག་ད་ཞབས་ཏོག་སྒོ་ཁར་ཕར་བྱོན་ཞིནམ་ལས་ཕུལ་མི་གི་ལོ་རྒྱུས་འདི་མི་རྗེ་གིས་གསུངས་ཏེ་ང་བཅས་ཀྱིས་མཐོང་ཡི་ལགས། དེ་སྦེ་ར་ཏེ་ད་མཛད་དེ། དེ་འབདཝ་ད་ལུ་ཞབས་ཏོག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་སྡེ་སྨན་ཁང་ནང་ལུ་ལེན་པར་འོང་མི་དང་ཏེ་རྫོང་ཁག་གི་ལུང་ཕྱོགས་སྨན་ཁང་ནང་ཕར་ལོང་མི་ཚུ་ཏེ་ཁ་བརྡ་ལུ་ཏེ་ཕི་ནང་ཡོད་མི་ཁྱད་ཆོས་ཚུ་ལ་ལུ་ཅིག་ཞལ་འཛོམས་ནང་ཡར་སོ་ལོ། ལ་ལུ་ཅིག་སྦྱོང་བརྡར་ནང་ཡར་སོ་ལོ། ལ་ལུ་ཅིག་ལྟ་སྐོར་ནང་ཡར་སོ་ལོ་ཟེར་བའི་སྒང་ལས་སྒུག་དགོ་པའི་དུས་ཚོད་འདི་ཨ་ནཱ་ཐོནམ་མས་པ་ལགས། ཏེ་ལ་ལུ་ཅིག་ཏེ་ད་ཟླཝ་གཅིག་གི་རིང་ལུ་ཡར་སོ་ཟེར་བའི་གི་ལོ་རྒྱུས་ཧེ་མ་ང་བཅས་གོ་ཡི་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ཙི་བཟོད་མ་ཚུགས་པའི་དུས་ཚོད་བཟུམ་ཅིག་སྦེ་ར་མཇལཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་གི་ཐབས་ཤེས་ཅིག་ཏེ་དཔེར་ན་དྲུང་འཚོ་གཅིག་མེད་པ་ཅིན་ད་དེ་གི་ཐབས་ལམ་ཅིག་སྟོན་ཞིནམ་ལས་གཞན་མི་འདི་གིས་ཏེ་ད་ནི་གི་ས་གོ་ཅིག་བཟོ་དགོ་པའི་ཁག་ཆེ་བས། དེ་སྒུག་པའི་ཚེ་ཕར་འདི་ཕྱི་ནི་ནདཔ་འདི་ཕྱི་ནི་གི་ཉེན་ཁ་སྦོམ་སྦེ་ར་ཧེ་མའི་གནས་སྟངས་ནང་དེ་སྦེ་ར་མཇལ་ཏེ་ཡོད་ལགས། ད་རེས་ཀྱི་གཞི་རྒྱུ་ནང་ལུ་ཨ་ནི་ཅིག་ག་དེ་སྦེ་ཡོད་ག་ཟེར་ཁག་ཆེ་ཤོས་འདི་ར་ཨ་ནི་མས་ལགས། ཨ་ནི་ལེགས་སྒྱུར་ནང་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ད་ལྟོ་ཌོག་ཊར་འདི་ག་ཏེ་འགྱོཝ་མས་ག་ཅི་འགྱོཝ་མས་འགན་ཁུར་དང་འགན་འཁྲི་ཅིག་གནམ་མེད་ས་མེད་ག་ལུ་ཡང་མེད་པ་ལགས། ད་ཨ་ནི་འབདཝ་ད་ལུ་ད་དཔེ་སྦེ་ཞུ་བ་ཅིན་ང་བཅས་ར་གཤག་བཅོས་ཀྱི་ཌི་པཱརཊ་མེནཊ་ལགས། སར་ཇི་ཀལ་ཌི་པཱརཊ་མེནཊ་འདི་མས་ལགས། རྒྱལ་ཡོངས་སྨན་ཁང་གི་སར་ཇི་ཀལ་ཌི་པཱརཊ་མེནཊ་གི་ཨ་ནི་གི་ཌོག་ཊར་འདི་གིས་ཏེ་གཤག་བཅོས་ཀྱི་ཁྱད་ཆོས་ ད་འདི་ཚུ་ཏེ་ད་ལས་སྒྱུར་དང་གཞི་སྒྱུར་འགོ་འདྲེན་འཐབ་སྟེ་ཡོད་མི་ཚུ་ལུ་ཡང་ང་བཅས་ཀྱིས་ནཱ་ཕར་ལུ་ཏེ་ད་གོ་བརྡ་གི་ལས་རིམ་འདི་ཚུ་ད་གཞི་སྒྱུར་དང་ལས་སྒྱུར་ག་ཅི་གུ་ར་འབད་དེ་ཡོད་ག་ག་དེ་སྦེ་ར་མཛད་ནི་ཨིན་ན་ཅེས་ང་བཅས་ཀྱིས་ལས་རིམ་ཕུལ་ནི་གི་ཏེ་ད་ལཱ་འགོ་བརྩམས། དེ་ནང་ལུ་ང་བཅས་ར་གི་གཞན་མི་གི་ལྷན་ཁག་འདི་ཚུ་གིས་ཏེ་ད་རེས་གསོ་བའི་ལྷན་ཁག་བཟུམ་སྦེ་ར་རྒྱབ་སྐྱོར་གནང་སྟེ་སྦེ་ནཱ་ལུ་ཏེ་ད་ཐུགས་འཆར་རེ་བཀོད་པ་བྱོན་གནང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀིར་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་སྤུས་ཚད་དང་ལྡནམ་སྦེ་བློ་འགྱོད་ག་ནི་ཡང་མེདཔ་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་བཞིན་དུ་ད་རུང་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་10གྱི་རིང་འཐུས་དངུལ་ཀྲམ་18500སྦེ་ནེ་པཱལ་གྱི་གནས་ཆེན་སྟག་མོ་ལུས་སྦྱིན་དང་སྒྲོལ་མ་གསུང་འབྱོན་བསང་ཁུག་རྡོ་རྗེ་ཕགམོ་སངས་རྒྱས་སྟོང་སྐུ་ཇོ་བོ་ཤཱཀྱ་མུ་ནི་འཕགས་པ་ཤིང་ཀུན་ཡང་ལེ་ཤོད་དང་ཀླུ་མོ་གངས་སྐྱེས་ཆུ་མིག་བྱང་ཆུབ་མཱ་ར་ཏི་ཀ་དང་ལུམ་བི་ནི་ལ་སོགས་པའི་གི་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo presides over Sangye Menlai Drupchen. Drastic increase in depression and anxiety cases in the last 5 years. And a contractor ordered to restitute more than 25 million ngultrum in Trashigang. His Holiness the Je Khenpo is presiding over a 9-day Sangye Menlai Drupchen at the Namdroling Gyaltsuen Dratshang at Autsho in Lhuentse. More than 200 monks from the Dratshang are reciting the prayers. It is being held to suppress the COVID-19 pandemic and for world peace. This year, the people of Shar Dargye are organizing the Drupchen. It will conclude on Saturday. Prime Minister Doctor Lotay Tshering launched the health sector transformation today. The transformation is expected to significantly enhance the health services in the country. It also outlines clear responsibilities and accountabilities. A new agency called National Medical Services has been formed to deliver clinical services across the country. Henceforth, the Ministry of Health will have the mandate for policy regulation, policy and regulation, and the service delivery, the implementation will be the mandate of the new agency, the National Medical Services la. That agency will have the mandate to provide services across the country la. Then ministry will focus only on resource mobilization, on policies and on standards and regulations la. Through this transformation, there will be clear responsibilities and accountabilities. Before transformation, both policy, regulation, service deliveries is all being done by various agencies, and it's under the mandate of Ministry of Health. Today, through the transformation, what we are doing is we are delineating these responsibilities, establishing a clear channel of accountability and mandate la. The five erstwhile departments under the Ministry of Health have been reduced to two departments, the Department of Public Health and the Department of Health Services. The erstwhile Bhutan Agriculture and Food Regulatory Authority, Bhutan Narcotics Control Authority and Drug Regulatory Authority have been merged under Bhutan Food and Drugs Authority. The authority was also launched today as a part of the health sector transformation. Devika Pradhan, BBS News. Over the past 5 years, the country has seen a drastic increase in the number of people dealing with depression and anxiety. And according to the Health Bulletin 2022, the numbers doubled in the past 2 years due to the COVID-19 pandemic and its restrictions. From lockdowns to quarantine and isolation, the COVID-19 pandemic took a toll on the lives of people. As per health experts, these factors significantly affected the mental well-being of people. According to the National Referral Hospital's annual report 2021, the hospital recorded more than 340 cases of depression during the second lockdown in 2020. As per the record, the majority of them were new cases. To provide support for those affected by the COVID-19 pandemic, a national mental health response team was established in 2020. The team also saw a drastic increase in the callers seeking help related to mental health issues. And according to the Annual Health Bulletin 2022, the number of depression cases increased from over 500 in 2017 to more than 2,400 in 2021. Similarly, in 2017, more than 1,000 people suffered from anxiety, and in 2021, the number crossed 4,000. Among the mental health disorders that we saw during the pandemic, the most common was actually anxiety related. So it was panic disorder or generalized anxiety or people showing some symptoms of fear and anxiousness. And then the second obviously was depression. Many people went into depression. And we also had people withdrawing from drugs and alcohol, and because they were not able to access those, and they had a very difficult time. Dr. Nirula added that a person develops mental disorders due to three factors: biological, environmental, and psychological. He added that most of the mental health disorders reported during the pandemic time were because of environmental factors such as the implementation of restrictions and lockdowns. According to the World Health Organization, a huge number of people have reported psychological distress and symptoms of depression, anxiety, or post-traumatic stress due to the pandemic. And this has caused an increase in the cases like anxiety and depression, worsening mental health conditions. However, after the relaxation of COVID-19 restrictions, Dr. Nirula said the number of people seeking help from the psychiatry department has decreased, although the hospital has yet to compile the data. When somebody has a strong biological predisposition to have a mental disorder, they may not break down until a situation occurs. So sometimes the pandemic could have actually triggered that, and they can continue to suffer from mental illness. According to reports, the impact of COVID could be felt for years, and some psychiatrists even say that it will take at least a generation to recover from the mental trauma people experienced during the pandemic. Karma Samten Wangda for BBS News. In some more health stories, local leaders of Kengkhar Gewog have started advocating villagers on the prevention and early detection of non-communicable diseases and other public health issues. Kengkhar is the first Gewog to institute a committee for a sustainable advocacy program. Last year, the Dzongkhag Tshogdu chairpersons committed to start such programs at Gewog levels by allocating separate budgets. Alcoholic liver disease and hypertension were the most common non-communicable diseases in Kengkhar Gewog. The local leaders, along with health officials, started creating awareness on how to prevent it. The villagers were also urged to visit hospitals for health checkups. About 100 villagers attended the program, which was held on Friday. I have high blood pressure and I was told that it has affected my heart and lungs at the Mongar Hospital. The program educated me on high blood pressure and food that causes non-communicable diseases. ལོ་དག་པ་ཅིག་གི་ཧེ་མ་ལས་ང་བཅས་ཀྱི་ནད་གཞི་HIV་AIDS སྨོ་ལགས། ཏེ་ཨ་ནི་བཟུམ་སྦེ་ Until now, we were aware of contagious diseases such as flu and HIV/AIDS. However, attending such programs let us know more about how NCDs can pose more threat than HIV. ཨ་ནི་གནམ་མེད་ས་མེད་ཉེན་ཁ་ཅིག་འདུག་ཟེར་ཏེ་ང་རའི་གི་ཧོངས་ལས་འབད་བ་ཅིན་འདི་བཟུམ་ཧ་གོ་ཡི་ཟེར་ཞུ་ནི་ལགས། The local leaders also discussed and decided to incorporate the program in their annual Gewog plans and create awareness during public meetings and Gewog Tshogdu. Similar programs will be conducted in all Gewogs across the country. Initially, the Health Ministry will provide the budget to start the program, and after that, the Gewogs should allocate a separate budget. NCDs remain a public health concern that accounts for about 69% of deaths in the country. Kinzang Lhaden, BBS News. The Tarayana Foundation has handed over 2,000 sets of firefighting uniforms to the Desuung office. The uniform sets worth more than 33 million ngultrum was given today. As it is peak fire season, the gears are expected to help firefighters combat fires more efficiently and provide protection. The supplies were given by the Fire and Rescue New South Wales in Australia. It will be distributed to the firefighters in the capital and other fire-prone districts. So far, more than 100 Desuups have been trained in basic fire control and suppression methods. The Trashigang District Court recently ordered a contractor to restitute more than 25 million ngultrum to the government. The case concerns the construction of a primary health center in Merak and the hostel construction of Dungtse and Bidung schools in Trashigang. Apart from not being able to meet the deadlines, Leki Wangchu, the contractor, is said to have claimed additional money without the execution of work. The Trashigang District Court's judgment states that Likki Wangchuk claimed over 7.3 million ngultrum from the district administration for the construction of a primary health center in Merak. However, he completed only about 6.1 million ngultrum worth of construction work. He has to restitute more than 3.5 million ngultrum, including the additional amount he claimed, the worth of works that have yet to be executed, and fines and penalties. The district administration terminated his contract in April 2018 after he failed to complete the construction even after extending the deadline. He got the contract in 2015. In addition, as per the judgment, he had claimed an additional amount of more than 11 million ngultrum for the construction of hostels of Dungtse and Bidung schools in Trashigang. He has to restitute more than 21 million ngultrum. This includes the additional amount he claimed, the worth of works that have yet to be executed, and fines and penalties. Apart from the restitution amount, he has to pay a fine of more than 2.2 million ngultrum for not meeting the deadline for the construction of the Merak Primary Health Center in accordance with the Anti-Corruption Act. He has to pay the amounts within 1 year from the day of the judgment. The court also convicted Likki of deceptive practice for forging documents to get the contract works of hostel construction of the two schools. As per the judgment, he had forged the signature and seal of another construction company. For this, he has been sentenced to a year in prison. But he can pay 45,000 ngultrum in lieu of the prison term. The court also convicted four other officials for the involvement in the case. The site engineers have been charged with official misconduct and tampering of documents. According to the judgment, the site engineers had approved the additional budgets Likki Wangchuk claimed without visiting the site and for works that were not carried out at all. While they have been given a prison term of 1 year, they can also pay 45,000 ngultrum in place of the prison term. The court ordered the convicts to pay the thimtui within 10 days from the day of the judgment. Kinley Dem for BBS News. From taking the country beyond borders through films, art and music, a few of the Bhutanese were able to introduce Bhutan to the global arena last year. One such individual is Rihan Giri, who not only created an image for Bhutan, but also gained popularity in Nepal for his participation in a singing reality series called The Voice. He became the first Bhutanese to represent Bhutan in The Voice of Nepal Season 4. More than 700,000 registered for The Voice of Nepal Season 4 last year. Although he did not win, he was among the top six. The 22-year-old from Samtse shared that he was overjoyed for being one of the contestants. The first performance was sweaty because I was very nervous, and then it slowly started getting better and better. And I didn't realize the impact of my performance and the amount of people I would, you know, the amount of attention I would get and the amount of impact I was making. So yeah, I just feel very happy. It was good. The experience was very good and very new. Garnering a lot of followers on social media, Rihan has become a sensational artist, not just in the country but abroad. He urges youth to follow their passion despite the hurdles. Pursue your passion, pursue your thing, obsession. Don't let anyone, you know, thing. And always strive to get better. Don't stick to the same level where you were yesterday. Always try to improve, 'cause when you're improving, you're improving not only yourself but also your surrounding, you know. People will see you and they're like, "Okay, I can do that too," and then people get inspired to do more. So I think it's important to level up every time, in everything. Rihan added that as relieving as it may be to follow one's passion, it comes with its own barriers. It's not easy. It's not easy at all, 'cause there's just too many expectations and too many. You're gonna be under the shadows for a very long time. People don't really give you the attention you need, and when you get it, you get it all together, and then you lose it again. So I think I'm getting the attention right now, and in a few days I'm gonna cool down, and people are stop going to, you know, people are not really going to be following me after a while, because it's always like this. It's a climb and it's a fall and it's a climb. Rihan is already composing a Bhutanese song. In addition, he soon plans to release a Nepali album. Growing up in a supportive family, Rihan Giri said he owes his achievements all to his parents. Tashi Yangden, BBS News. In sports, the Bhutanese tennis team has lost in the boys and girls singles category at the International Tennis Federation Asia 14 and Under Development Championships being held in Dhaka, Bangladesh. The Bhutanese team faced Taipei and the Maldives today. The team will compete in the doubles category tomorrow. A five-member team comprising four athletes and an official is representing Bhutan in the tournament. 10 Asian countries are taking part in the championship, which began today. And in international news, heavy fog in Delhi has delayed flights and a cold wave forced authorities to defer school reopening by a week as visibility fell and cars drove with their hazard lights on. According to Reuters, the Indira Gandhi International Airport in the Indian capital asked passengers to contact the airlines for updates on flights. The India Meteorological Department forecast dense to very dense fog conditions over many parts of Delhi and northern and eastern states such as Punjab, Haryana, Uttar Pradesh and Bihar until Tuesday. According to Reuters, it warned that air, road and train traffic could be affected and people could suffer from lung-related health problems. It also said power lines could trip in areas with dense fog. Delhi, a city of 20 million people, has already extended winter holidays for many schools by a week. Many private schools were to reopen today. According to railways data, 29 trains were delayed by at least 2 hours due to low visibility. Yesterday, Delhi recorded a temperature of 1.9 degrees Celsius, the second lowest in the last decade. Tsering Zam, BBS News. A reminder of the headlines. His Holiness the Je Khenpo presides over Sangye Menlai Drupchen. Drastic increase in depression and anxiety cases in the last 5 years. And a contractor ordered to restitute more than 25 million ngultrum in Trashigang. In weather forecast from the NCHM, mostly sunny weather is expected across the country during the next 3 days, and gusty wind is likely over northern and western parts of the country. That's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Kuzuzangpo la, I'm Chuni Zuk Selden. In line with the nationwide campaign to eliminate violence against children, today we are here to discuss online violence. And to enrich the discussion, we have Councillor Dawa Draba from DYS MOE, ICT Officer Sonam Chuki from BT CERT MOIC, and Senior Program Officer Kile, NCWC. Thank you so much, la. Online violence, it's a very new thing, like, at least in our country, mo la. So let's first understand what is online violence. Thank you very much, la. I think this issue, when it comes to the child protection, online violence is something that is new that in these times because of the globalization, and every now and then our children go online, and for that purpose, there are a lot of opportunities that children can get, ignite their creativeness, and then they broaden their horizons all over the world. But at the same time, they poses a lot of serious risks to it. It's like cyberbullying and peer-to-peer violence, and then other forms of violence such as grooming. So for that purpose, we are here to discuss on these issues and what we really need to look into this issue, and then what we can prevent from this online violence. Yes. So, did you want to add something to it, Yes, if I may complement what sir just mentioned. So, online violence is any type of violence that happens physically, like, for example, physical violence, peer-to-peer violence, bullying. So now that is more perpetuated by something that happens on the internet la. So it can happen on any kinds of platform la. For example, social media platforms like Facebook and Instagram la, and messaging apps like WeChat, WhatsApp, and also on gaming platforms as well la, something that we do not expect as such la, because we as parents, we have accounts on Facebook, Instagram, and all of those la. But we fail to notice that risks can also arise from online gaming platforms la. For example, there was this game called the Blue Whale Challenge la back in 2016. It was quite prevalent la, where the game challenged users and children to commit self-harm la, to slit their hands or commit suicide. And it went around for, the challenge was for about 50 days la. So for every day, they were given an additional challenge. So these are the kind of online risks that we have to be aware of la. And also, in addition to the online grooming risk la, people, abusers, they pretend to be someone else on the internet. So that is quite a risk because they make fake accounts and then they create relationship with teenagers that are naive online, and then that leads to abuse and subsequently other kinds of abuses. There's also been a recent case in the news, mo la, where one of these, I think she was a teenager, she met someone older and he attempted to rape her. And so it is quite prevalent, meh ba, but we somehow have managed to, we have failed to talk about it as much. Yes. And I'm glad we're doing this right now. Now let's find out who are these perpetrators. You've managed, it could be someone pretending to be somebody else. But usually, who are these perpetrators and who are the survivors or the victims to online violence? I think when it comes to the online violence, it can be anyone la. It can be between the peer to peer. It can be someone who is elder, and then this can actually take it to all over the world where, because it's going online, and then anybody could, not only in Bhutan, that children may be subject to such online abuses and then violences, but it can happen all over the world. For that purpose, we have also other programs that intend to protect our children, which the BTCERT is also working on it. And like you said, like, when it comes to the online use of social medias and the other forms of, you know, means, platforms where children can use, so starting from including gamings and others. There are a lot of things that, hate message and then, you know, xenophobic messagings that actually take place, which really hampers our children, especially from the emotional aspects la. Now, just to cite on some of the studies that the Minister of Information and Communications, in collaboration with the Minister of Education, National Statistics Bureau, National Commission for Women and Children, the Royal Education Council, we did one survey for the children between the ages of 12 to 17. And from that, we found that almost more than 81% of the children have access to these smartphones and other gadgets meh ba la. And then on an average, they spend around 1 to 2 hours daily. Now they are into this world, and then due to the COVID, now we are shifting to the online classes and other, you know, platforms that we have to now adopt. And then for that purpose, I think it is very important for us to understand our children, what are the goods and what are the bads, what we need to do to prevent such, you know, online violences. Yes. And talking about, especially during the pandemic, we had to make the shift of teaching our children through online platforms. Well, how is MOE, Ministry of Education, and DYS in particular dealing with this issue of online violence? As far as I'm concerned, we did not receive so many cases of that online violence. But as a counselor, I think personally for me, I have received two to three cases of online violence, which is actually a cyberbullying case, I think. So it happened to be all these three, I think, they are girls from different schools, and then a friend of them, he was actually trying to blackmail that girl if she do not send all these, you know, nude pictures, then her profile will be uploaded in Facebook, and then, so that was the little cyberbullying. Then I said, okay, I just suggested her to, okay, maybe report this to either police or may inform parents, and then either block him. So apart from that, now because of the online classes, we have not received any data or any cases of violence. Yes. Because, I mean, just, I think the country as a whole, the older generation, it's new to media. This digital world is very new, and even parents can easily get scammed. So during a time like that, where even the parents themselves are learning to be safe on the internet, how do we make sure that internet is a safe space for the children? So in schools, actually, we have this, in our curriculum itself, we actually have this media class, and media literacy is also happening. And it's in some schools, we have also media club, where the safe use of online, you know, sites actually, it's taught, and then how to keep themselves safe from, you know, online scammers or maybe from strangers, okay, for that online violence. So these things are actually taught, actually. Yes. Online violence is actually happening because I feel it's happening because this is happening online. So many times the person behind that online violence is always not very strangers, but I think it's known people. So they actually hide their identity, and then they want to actually, they may be having some grudge or maybe having some issues with that person, but because they want to hide their identity, so it's happening online. So that's my take on that. Yes. One thing that we can intervene is to monitor. As a parent, I think we can monitor the use of the gadgets. Yes. How many hours in a day, and what sites is my daughter or my son visiting, the kind of sites, and then the parental control in that device. I think that is also very, plays a very bigger role in controlling situation. So regarding parents, there was a study that was done by the Bhutan Media Foundation back in 2020 la. So that study, it was done on social media གི་ཨ་ནི་ལགས། And the study found out that on an average around 163 minutes were spent online la. For that is not just the children, the adults included. So which is around 12% higher than the global average spent on online la. So we also need to be aware that parents are also simultaneously online, surfing on the net la. So at the moment, in addition to awareness, like the Ministry of Education la, we also have, in the future, we are also planning on having guidelines separately for parents and educators la. And also, coming back to the survey la, it also found out that only one out of three parents continuously monitor their child's online activities la. So which is also a concern. It is important to note that the parents has to, you know, if not all the time, on a routine basis, check what services they are using, what apps they are using, and the history, be able to check all those la. True, true. I think a parent has to be well equipped, a caretaker, or even teachers have to be well equipped to navigate themselves through a child's phone to see the history, mo la, and who they've interacted with. What are the main risks of a child going through online violence? I ask this question because a lot of the times we think online violence is, it's virtual. So it's not physical. But like Sonam pointed out rightly, it is basically physical violence, emotional violence, all the types of violence now easily available on your phone, through your phone. So it poses a huge risk. So what are these risks, la? Let me first cite on the National Child Online Safety and Protection Study la. In that, about more than 57% of girls, out of the 2,381 samples, which are about, like, children between the 12 to 17 years, it's like they meet strangers online. And also, like, about 38% of the students, they don't have restrictions to use digital, you know, gadgets and then smartphones, which I feel that it is correlated with, there is a correlation between what Sonam have actually mentioned about the Media Foundation study, where, you know, a parent spent almost higher than the global standard of using the smartphones and going online. So, I think it's similar to all kinds of physical violence la. So a child goes through kind of a depression, sort of anxiety. The child might have anxiety. They might skip school and they might behave differently as compared to their normal behavior la. So these are the kind of issues that they might face if in case of violence. And it appears from the stats that it's mostly girls who get cyberbullied or who are targets to online violence. Is that true, la? As per our survey that was conducted in 2019 la, the survey that sir just mentioned, the targeted gender was the females, yes la. Yes, okay. Yes, so the majority of the victims were females. Yes. Now, let's say if a parent finds out that his or her child is going through, is suspecting that is a victim of online violence, what should the parent do? What is the right path to report or to? Yes. So, because the online violence is quite a new area for the country as such la, we do not have proper mechanisms and process in place to report and all of those la. But the NCWC, because they already deal with the children and online, the physical violence and all kinds of other violences la. So we would recommend the parents to report to the NCWC and also report to the cybercrime division of the police la. So if they, because I'm from the Ministry of Information Communications la, and we have a division looking after cybersecurity la, which is the Bhutan Computer Incident Response Team la. So the child online protection is just a component of what we are currently doing la. So because we deal with all kinds of cybersecurity, we do not have the mechanism in place currently where the children can report to us la. But if in case there are cases where the children want to talk to us, they are always open to come to us, and then we will try to coordinate between the police and the NCWC as well. Yes. I am very much interested to learn more about the cyber security division at MOIC. So what are some ways we as a country can make sure our children are safe la? So when we talk about online safety, we always think there's a technical solution to it la. But I think it always comes back to how you communicate with your children and how you monitor them online la. Yes. Because even if you have all the parental controls in place, the children can always have, they'll always make sure that they bypass this controls and do something else la, outside your home or your school. So we always advise the parents and the children to at least, you know, be aware of the online risk, and there are predators online who can take advantage of your children. And also be aware of sharing your passwords and keeping your profile private and not public, because now they can have access to all of your pictures online because it's all public and it's out in the open. So anyone who has access to your online profile can just save your picture and create a fake account and then, you know, cause abuse. True, true. The initiatives that the ministry is currently taking, like, as the BT CERT, because we are handling, as I mentioned earlier, the cybersecurity for the entire country. We have been creating a lot of awareness for children la, because through the findings that was done on the survey, we found that the privacy was a big issue. So we tried to create online content and videos, animation videos for the children, because they tend to watch animation videos more. So, in addition to that, we have also created posters and design posters for online safety and send it across to all of the schools, primary schools and high schools, irrespective of private or government schools. Every school in the country, we have sent those posters la. And we have additionally also drafted a comic book la. Now, the other videos that I was talking about, it focused more on the technical interventions, how they should have passwords, strong passwords, how they should, the do's and don'ts on the technical level la. But in the comic, we have also focused on the roles of parents and teachers and how they should support their children in terms of online violence la. Also, the BT CERT, in collaboration with the UNICEF and ITU, say it's the International Telecommunication Union. So we are in the process of developing a guideline la for child online protection. So we are going to focus on four different areas la. Policy, a guideline for children, a guideline for parents and educators, a guideline for policy makers and the industry la. So industry in the sense that might address some of your questions in relation to the telecom providers and how we can block content. Those guidelines are going to be there la. So at the moment, we are working on a focus group discussion that is going to happen in September la, where we are going to bring in students, a group of students, a group of policymakers, a group of parents and teachers, and then question them, see the gaps and the current scenario, what's happening, and then try to feed into the guidelines that, the guidelines already existing actually la. It's a global guideline, but we are going to localize it now la, by seeing what is more suitable to the country, what we need to delete and add on to the guidelines. So hopefully it will be out by the end of December la. How have we dealt with online violent cases so up until now la? When it comes to the online violences, NCWC have not come through this issue so far, but it is likely that these kind of issues are likely to come across. And whatever the cases that had been reported to the police, I think obviously it will come to the National Commission for Women and Children, where we need to provide, you know, support services. And to provide that support services, we have to involve other partners such as CSOs and the government agencies, making sure that our children are safe, you know, in terms of going online, and then as well as making sure that whatever the children have suffered through this online violence are treated in a right and appropriate way la. So far we haven't had these issues, but it is likely that these kind of issues are going to come in, and then we are ready to face this issue session. Yes. And my next question I would want to ask Dawa is, you've dealt with children who are getting bullied online. So I think the immediate and the right response that you've given to them is to block them, mmo la. Talking in general, what advice would you give to children about their online presence? First thing is, now online violence actually happens when you spend lot many hours on surfing net and then gadgets. So there's one thing. Other thing is, when they encounter this violent, when they're bullied online, then first thing, the simplest thing that they can do is actually report to their parents. And then maybe if that online violence has, you know, damaged them very, so it has damaged them psychologically, then maybe if this, based on the severity of cases, if there maybe they can also talk to a counselor or maybe a professional, because you never know what's actually is stored in them. You don't know what kind of now disturbance it has actually caused in their mental state. So it's always wise to talk to a professional counselor if they don't know what to actually, how to handle that. And as a parent, I think, as I have said, I think it's always very wise to look for with whom their sons and their children are actually chatting, who are their online friends, and keep, maybe monitor their screen use. Because if you don't monitor and if a parent doesn't know actually with whom they are actually chatting or maybe conversing, then it often ends up that there may be a scammers or strangers may be promising, giving a very fake promise to their children, who may be thinking it as a very genuine or maybe someone very caring. So it actually, you know, what I'm seeing is now those violent cases that has actually come in the media, those people who are actually threatened to call them for a date, and then if they don't turn up, then they want to actually post their nude pictures on, you know, Facebook. And these are all actually, because these are all actually, what's that, the grooming process where actually they are trying to, the perpetrator is actually trying to get hold of that child. Take control. So, yes, take control of that. So if we can intervene at that level, then all these things can be actually prevented. I think with the growing distance between a parent and a child and very less communication between the parent and the child, we end up putting our children in a lot of danger because they can't confide in us about their friends, about their problems with their friends or boyfriends. But I think this is one clear message that's coming out of this discussion, is that the communication between a child and a parent has to be strong and clear. As parents, we need to create a culture of support in the house la, because even if a certain incident has happened with a child, they need to be comfortable enough to actually talk with their parents and tell them that this happened. So if they have a culture of, you know, talking with them and communicating with them properly, then the child might be comfortable enough to report, and then to the caregivers and the educators as well. Yes. And culturally, it's not the trend. Yeah. We don't have clear communication with our parents, especially not about our boyfriends or what's happening at school. There's very less communication about. So I think this is the time where we step up our game as parents, as children. If you're children watching this, I think you, both the parent and the child, or the caretaker or caregiver, or the guardian, we need to step up our game and know that there has to be clear communication for the child to be safe. Because basically online is a world where both the parent and the child is figuring out what, we don't know what is out there. We never know what is out there. And if we don't keep them in check, we're basically risking them being exposed to creeps, pedophiles, and sometimes worse. So let's find out what are some difficulties and challenges when we're dealing with online violence or a child who's been abused online. What are some challenges or difficulties? I think when it comes to the online violence, there are a lot of issues and challenges for the parents as well as for the child. Now, if that child is the victim of someone who has been sexually exploited or been abused online means, then we cannot imagine how much that child is going through. And then every time they will be, you know, suffering from a lot of distress, you know, and then anxiety, and then also the develop suicidal ideations. So those are the challenges that, and then the very fact is that children do not come forward to seek help. And that is why it is, especially when it comes to the online, I think we need to have a platform where children can freely talk without fear and hesitation. And that is why we need to advocate more on having the helpline such as 1098, that is for the women and child helpline, where children can actually talk to, you know, talk to the counselors and then other case managers on these issues, and then speak to them, get their expert opinions, and then that's how they should. It is never wise to keep it within ourselves and then let it die there, because this will actually remain, this kind of issues will remain throughout your life, and then it will never be fine. Yes. And I think earlier we did brush up on this, but I would like to maybe also find out the different types of online violence. What are some online violences we're talking about? Especially when it comes to the online violence, one of the most pertinent and then the issue that our children face are cyberbullying, and then also peer-to-peer violence going online, and hate messages and speeches, and then also getting children the opportunity to, you know, look into the adult, you know, sites. And when we talk about the adult sites and children using the smartphone, according to the Violence Against Children study 2016, we found that majority of the children are exposed to the digital pornographics. And then that, if you look at the location, I think it is most of the children who are in the rural areas are getting this opportunity to look into the pornographic, you know, images and videos. Now the question is that whether the, since this has been occurred in the rural areas, the question is that does the parent knows how to protect their phones or not if they get to know this? These are some of the issues that relies some of the, you know, roles and responsibilities on our parents to making sure that whatever it has been shared in their smartphones through the different types of social medias, it is very important for them to making sure that our children are not exposed to this digital pornographic images and videos. In addition to these pornographic images, sexual content, do we also consider violence online as online violence? Like, I'm thinking of these violent games, video games, violent videos of, I mean, children watching violent videos of people fighting. Would we consider those contents as online violence? Yes, definitely it is. Because in that, you know, when our children play the video games and all, I think there are a lot of hate speech and then, you know, messages, hate messages, and then the used to exchange between those children who are playing online games, which really impacts the, you know, emotional development of our children, because, you know, there are certain levels that they wanted to attend to, and then that's where children used to, you know, a quarrel or the fight amongst themselves online, and that's where that really makes our children feel bad, and then they suffer from the anxiety and then other traumatic events. In addition to cyberbullying la, we also have this term called online grooming la. It's a broad term used to describe a tactic that is used by an abuser to manipulate a child online la, for sexual gains or any of that sort la. For example, it can be sending a naked video or a naked photo of a child la. Other cybercrime and online violence can also include such as sextortion and stalking, harassment online la. All of these can also be a form of violence la. It may not lead to violence while chatting online, but eventually it will lead to that la, because when we talk about catfishing la, because the abusers, they create online fake profiles and then chat with you and then create a sort of a fake relationship with you, and then eventually they tell you to come to some place, and then that's where the sexual violence or all of those violence happen la. So it can be an enabler of sorts la. So, yeah. So there's multitude Yes. of these སྨོ་ལགས. And now I'm gonna ask, my next question is going to be, I think the answer to which I know, but I think a lot of the viewers out there are wondering, if we know there's so much threat, why isn't the country blocking these sites? Why isn't the country stopping these games from being able to be played here? That's a very complicated question and with a very complicated answer, actually. So we did have a talk with the service provider, telecom operators, because they have the websites and all of that hosted in their servers ལགས. It's regarding the PUBG game ལགས. So we had a series of discussion where we wanted to block PUBG because it's harmful to the kids, but it's not as simple as it sounds ལགས, but because even if we create a website, harmful website that kids go on and watch violent content ལགས, even if we block that content today, tomorrow there will be another site with another IP address ལགས. So it's quite a challenge for the ISPs as well ལགས. So it's just a cat and mouse race. Sure. I just thought I should ask this question on behalf of the viewers who are just thinking, why aren't these sites blocked? If we know they're for sure, like maybe Facebook and social media platforms, you gain from it, and it's a risk that everybody has to take. But there are certain websites you think, oh, they can be blocked. So, but I understand, and I just had to get it out of my system. So similarly, I was just talking about websites and other apps ལགས, but in terms of social media as well ལགས, all of the chats that are currently happening are happening on Facebook and WhatsApp, all those chatting, messaging apps ལགས. But because as a ministry, we do not own Facebook as such, we don't own WhatsApp. So whatever is happening on their platform is guided by their own guidelines. They have their own jurisdiction, so that's not something we have control over. So what we try to do is communicate with the Facebook officials whenever we can. We try to block if it's a hacking site or any of those sorts ལགས. So we try to block those content. But apart from that, there's not much that we can do technical side ལགས. Yes. By the time the cases reach to our stakeholders here, the crime has already happened. The loss has already been made. Your child has been exposed to online violence. But this discussion here, we would like to encourage every individual watching the show to protect, prevent this from happening, the online violence against your children. So if we could leave with one advice to our viewers, what would it be ལགས? We'll start with this. I think as a child and as a children, it is very important that they should know the risks of online. The children should also learn the tips how to, you know, actually use the social media safely. And then using the social media safely is something that is very important. And our parents' responsibility to support our children, guide them, you know, monitor them from time to time is something that is important in this world of globalization. Thank you. Yes. At the end of the day, if we need to reduce exposure to online devices in Omela, as far as we reduce the exposure to online devices, the vulnerabilities are always less. That's what I think. Yes, okay. In order to keep our children safe from online violence, I think first and foremost thing is parents must monitor how and what sites our children are visiting. And the second thing is now, because everything is going online, so I'm just seeing it from the parents' perspective now, because everything is done online. So homework is sent online, all activities are sent online. So we cannot keep our children, we cannot ask them to stay away from using, you know, using gadgets or maybe surfing nets, because every time their homework is sent, it's always through either WeChat or either Telegram or. So in the pretext of doing homework, they may be landing up surfing different sites. So I think we must also keep note of that. If you're experiencing, especially for the children, if you're experiencing online violence at home, I think it's not very safe to keep quiet, because you need to always reach out, voice out yourself, reach, talk to your parents, talk to a very close person in your family, or maybe talk to a teacher or a counselor in schools. things will be always, things will work out if you only voice out, if you only talk, seek help ཟེར་ཞུ་ནི་ལགས། And because you are using online, and if you do not want to disclose your identity, and if you want to seek professional counseling services online, then we have this Share Rig Counseling Facebook page. You can log in to Share Rig Counseling Facebook page and visit our page, and you can send message. Then you'll get in contact with professional counselors who will give you the counseling services ཟེར་ཞུ་ནི་ལགས། Thank you so much ལགས། One thing I would like to also add so that our viewers get to hear this is that a lot of the times children do not like to speak up about online violences because they have played a part in it too. Maybe the girl has sent some pictures that she's not proud to disclose to the others. I just want our viewers to know that even though sometimes it is a give and take between the child and whoever is luring this child or deceiving this child, the child needs to know that she's a child and she did this being lured and being deceived, not knowing who the other person is. But that doesn't end, it should never end there. It should never make you feel guilty about how you got trapped in this situation that is not the most pleasant situation. So if you are one of those going through that, you have to first talk to your parents. If you feel like your parents will not be able to receive that well, talk to someone you trust. Could be a relative or could be a counselor in your school. So do that, and the first and the foremost thing is to open up, like our panelist here said. So with that, and I want to thank all of you for coming and talking about this very difficult topic, online violence. Well, it's very new, it's very difficult, yet we as a country are working towards elimination of violence, especially for this panel, it's elimination of online violence against your children. So with that, thank you for watching. We have finished panel discussion last week on the topic sexual violence. It is up on YouTube, so do check that out. Thank you for watching. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo presides over Sangye Menlai Drupchen. Drastic increase in depression and anxiety cases in the last 5 years. And a contractor ordered to restitute more than 25 million ngultrum in Trashigang. His Holiness the Je Khenpo is presiding over a 9-day Sangye Menlai Drupchen at the Namdroling Gyaltsuen Dratshang at Autsho in Lhuentse. More than 200 monks from the Dratshang are reciting the prayers. It is being held to suppress the COVID-19 pandemic and for world peace. This year, the people of Shar Dargye are organizing the Drupchen. It will conclude on Saturday. Prime Minister Dr. Lotay Tshering launched the health sector transformation today. The transformation is expected to significantly enhance the health services in the country. It also outlines clear responsibilities and accountabilities. A new agency called National Medical Services has been formed to deliver clinical services across the country. Henceforth, the Ministry of Health will have the mandate for policy regulation, policy and regulation, and the service delivery, the implementation will be the mandate of the new agency, the National Medical Services la. That agency will have the mandate to provide services across the country la. Then ministry will focus only on resource mobilization, on policies and on standards and regulations la. Through this transformation, there will be clear responsibilities and accountabilities. Before transformation, both policy, regulation, service deliveries is all being done by various agencies, and it's under the mandate of Ministry of Health. Today, through the transformation, what we are doing is we are delineating these responsibilities, establishing a clear channel of accountability and mandate la. The five erstwhile departments under the Ministry of Health have been reduced to two departments, the Department of Public Health and the Department of Health Services. The erstwhile Bhutan Agriculture and Food Regulatory Authority, Bhutan Narcotics Control Authority and Drug Regulatory Authority have been merged under Bhutan Food and Drugs Authority. The authority was also launched today as a part of the health sector transformation. Devika Pradhan, BBS News. Over the past 5 years, the country has seen a drastic increase in the number of people dealing with depression and anxiety. And according to the Health Bulletin 2022, the numbers doubled in the past 2 years due to the COVID-19 pandemic and its restrictions. From lockdowns to quarantine and isolation, the COVID-19 pandemic took a toll on the lives of people. As per health experts, these factors significantly affected the mental well-being of people. According to the National Referral Hospital's annual report 2021, the hospital recorded more than 340 cases of depression during the second lockdown in 2020. As per the record, the majority of them were new cases. To provide support for those affected by the COVID-19 pandemic, a national mental health response team was established in 2020. The team also saw a drastic increase in the callers seeking help related to mental health issues. And according to the Annual Health Bulletin 2022, the number of depression cases increased from over 500 in 2017 to more than 2,400 in 2021. Similarly, in 2017, more than 1,000 people suffered from anxiety, and in 2021, the number crossed 4,000. Among the mental health disorders that we saw during the pandemic, the most common was actually anxiety related. So it was panic disorder or generalized anxiety or people showing some symptoms of fear and anxiousness. And then the second obviously was depression. Many people went into depression. And we also had people withdrawing from drugs and alcohol, and because they were not able to access those, and they had a very difficult time. Dr. Nirula added that a person develops mental disorders due to three factors: biological, environmental, and psychological. He added that most of the mental health disorders reported during the pandemic time were because of environmental factors such as the implementation of restrictions and lockdowns. According to the World Health Organization, a huge number of people have reported psychological distress and symptoms of depression, anxiety, or post-traumatic stress due to the pandemic. And this has caused an increase in the cases like anxiety and depression, worsening mental health conditions. However, after the relaxation of COVID-19 restrictions, Dr. Nirula said the number of people seeking help from the psychiatry department has decreased, although the hospital has yet to compile the data. When somebody has a strong biological predisposition to have a mental disorder, they may not break down until a situation occurs. So sometimes the pandemic could have actually triggered that, and they can continue to suffer from mental illness. According to reports, the impact of COVID could be felt for years, and some psychiatrists even say that it will take at least a generation to recover from the mental trauma people experienced during the pandemic. Karma Samten Wangda for BBS News. In some more health stories, local leaders of Kengkhar Gewog have started advocating villagers on the prevention and early detection of non-communicable diseases and other public health issues. Kengkhar is the first Gewog to institute a committee for a sustainable advocacy program. Last year, the Dzongkhag Tshogdu chairpersons committed to start such programs at Gewog levels by allocating separate budgets. Alcoholic liver disease and hypertension were the most common non-communicable diseases in Kengkhar Gewog. The local leaders, along with health officials, started creating awareness on how to prevent it. The villagers were also urged to visit hospitals for health checkups. About 100 villagers attended the program, which was held on Friday. I have high blood pressure and I was told that it has affected my heart and lungs at the Mongar Hospital. The program educated me on high blood pressure and food that causes non-communicable diseases. ལོ་དག་པ་ཅིག་གི་ཧེ་མ་ལས་ང་བཅས་ཀྱི་ནད་གཞི་HIV AIDS སྨོ་ལགས། ཏེ་ཨ་ནི་བཟུམ་སྦེ་ Until now, we were aware of contagious diseases such as flu and HIV AIDS. However, attending such programs let us know more about how NCDs can pose more threat than HIV. ཨ་ནི་གནམ་མེད་ས་མེད་ཉེན་ཁ་ཅིག་འདུག་ཟེར་ཏེ་ང་རའི་གི་ཧོང་ལས་འབད་བ་ཅིན་འདི་བཟུམ་ཧ་གོ་ཡི་ཟེར་ཞུ་ནི་ལགས། The local leaders also discussed and decided to incorporate the program in their annual Gewog plans and create awareness during public meetings and Gewog Tshogdu. Similar programs will be conducted in all Gewogs across the country. Initially, the Health Ministry will provide the budget to start the program, and after that, the Gewogs should allocate a separate budget. NCDs remain a public health concern that accounts for about 69 percent of deaths in the country. Kinzang Lhaden, BBS News. The Tarayana Foundation has handed over 2,000 sets of firefighting uniforms to the Desuung office. The uniform sets worth more than 33 million ngultrum was given today. As it is peak fire season, the gears are expected to help firefighters combat fires more efficiently and provide protection. The supplies were given by the Fire and Rescue New South Wales in Australia. It will be distributed to the firefighters in the capital and other fire-prone districts. So far, more than 100 Desuups have been trained in basic fire control and suppression methods. The Trashigang District Court recently ordered a contractor to restitute more than 25 million ngultrum to the government. The case concerns the construction of a primary health center in Merak and the hostel construction of Dungtse and Bidung schools in Trashigang. Apart from not being able to meet the deadlines, Leki Wangchu, the contractor, is said to have claimed additional money without the execution of work. The Trashigang District Court's judgment states that Leki Wangchu claimed over 7.3 million ngultrum from the district administration for the construction of a primary health center in Merak. However, he completed only about 6.1 million ngultrum worth of construction work. He has to restitute more than 3.5 million ngultrum, including the additional amount he claimed, the worth of works that have yet to be executed, and fines and penalties. The district administration terminated his contract in April 2018 after he failed to complete the construction even after extending the deadline. He got the contract in 2015. In addition, as per the judgment, he had claimed an additional amount of more than 11 million ngultrum for the construction of hostels of Dungtse and Bidung schools in Trashigang. He has to restitute more than 21 million ngultrum. This includes the additional amount he claimed, the worth of works that have yet to be executed, and fines and penalties. Apart from the restitution amount, he has to pay a fine of more than 2.2 million ngultrum for not meeting the deadline for the construction of the Merak Primary Health Center in accordance with the Anti-Corruption Act. He has to pay the amounts within 1 year from the day of the judgment. The court also convicted Leki of deceptive practice for forging documents to get the contract works of hostel construction of the two schools. As per the judgment, he had forged the signature and seal of another construction company. For this, he has been sentenced to a year in prison. But he can pay 45,000 ngultrum in lieu of the prison term. The court also convicted four other officials for the involvement in the case. The site engineers have been charged with official misconduct and tampering of documents. According to the judgment, the site engineers had approved the additional budgets Leki Wangchu claimed without visiting the site and for works that were not carried out at all. While they have been given a prison term of 1 year, they can also pay 45,000 ngultrum in place of the prison term. The court ordered the convicts to pay the thrimbthus within 10 days from the day of the judgment. Kinley Dem for BBS News. From taking the country beyond borders through films, art and music, a few of the Bhutanese were able to introduce Bhutan to the global arena last year. One such individual is Rihan Giri, who not only created an image for Bhutan, but also gained popularity in Nepal for his participation in a singing reality series called The Voice. He became the first Bhutanese to represent Bhutan in The Voice of Nepal Season 4. More than 700,000 registered for The Voice of Nepal Season 4 last year. Although he did not win, he was among the top six. The 22-year-old from Samtse shared that he was overjoyed for being one of the contestants. The first performance was sweaty because I was very nervous, and then it slowly started getting better and better. And I didn't realize the impact of my performance and the amount of people I would, you know, the amount of attention I would get and the amount of impact I was making. So yeah, I just feel very happy. It was good. The experience was very good and very new. Garnering a lot of followers on social media, Rihan has become a sensational artist, not just in the country but abroad. He urges youth to follow their passion despite the hurdles. Pursue your passion, pursue your thing, obsession. Don't let anyone, you know, think, and always strive to get better. Don't stick to the same level where you were yesterday. Always try to improve, 'cause when you're improving, you're improving not only yourself but also your surrounding, you know. People will see you and they're like, "Okay, I can do that too," and then people get inspired to do more. So I think it's important to level up every time in everything. Rihan added that as relieving as it may be to follow one's passion, it comes with its own barriers. It's not easy. It's not easy at all, 'cause there's just too many expectations and too many. You're gonna be under the shadows for a very long time. People don't really give you the attention you need, and when you get it, you get it all together, and then you lose it again. So I think I'm getting the attention right now, and in a few days I'm gonna cool down, and people are stopped going to, you know, people are not really going to be following me after a while. because it's always like this, it's a climb and it's a fall and it's a climb. Rihan is already composing a Bhutanese song. In addition, he soon plans to release a Nepali album. Growing up in a supportive family, Rihan Giri said he owes his achievements all to his parents. Tashi Yangden, BBS News. In sports, the Bhutanese tennis team has lost in the boys and girls singles category at the International Tennis Federation Asia 14 and Under Development Championships being held in Dhaka, Bangladesh. The Bhutanese team faced Taipei and the Maldives today. The team will compete in the doubles category tomorrow. A five-member team comprising four athletes and an official is representing Bhutan in the tournament. 10 Asian countries are taking part in the championship, which began today. And in international news, heavy fog in Delhi has delayed flights and a cold wave forced authorities to defer school reopening by a week as visibility fell and cars drove with their hazard lights on. According to Reuters, the Indira Gandhi International Airport in the Indian capital asked passengers to contact the airlines for updates on flights. The India Meteorological Department forecast dense to very dense fog conditions over many parts of Delhi and northern and eastern states such as Punjab, Haryana, Uttar Pradesh and Bihar until Tuesday. According to Reuters, it warned that air, road and train traffic could be affected and people could suffer from lung-related health problems. It also said power lines could trip in areas with dense fog. Delhi, a city of 20 million people, has already extended winter holidays for many schools by a week. Many private schools were to reopen today. According to railways data, 29 trains were delayed by at least 2 hours due to low visibility. Yesterday, Delhi recorded a temperature of 1.9 degrees Celsius, the second lowest in the last decade. Tsering Zam, BBS News. A reminder of the headlines. His Holiness the Je Khenpo presides over Sangye Menlai Drupchen. Drastic increase in depression and anxiety cases in the last 5 years. And a contractor ordered to restitute more than 25 million ngultrum in Trashigang. In weather forecast from the NCHM, mostly sunny weather is expected across the country during the next 3 days, and gusty wind is likely over northern and western parts of the country. That's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Kuzuzangpo la, I'm Chuni Zuk Selden. In line with the nationwide campaign to eliminate violence against children, today we are here to discuss online violence. And to enrich the discussion, we have Councillor Dawa Draba from DYS MOE, ICT Officer Sonam Chuki from BT CERT MOIC, and Senior Program Officer Kile, NCWC. Thank you so much, la. Online violence, it's a very new thing, like, at least in our country, mo la. So let's first understand what is online violence. Thank you very much, la. I think this issue, when it comes to the child protection, online violence is something that is new, that in these times because of the globalization, and every now and then our children go online, and for that purpose, there are a lot of opportunities that children can get, ignite their creativeness, and then they broaden their horizons all over the world. But at the same time, they poses a lot of serious risks to it. It's like cyberbullying and peer-to-peer violence, and then other forms of violence such as grooming. So, for that purpose, we are here to discuss on these issues and what we really need to look into this issue, and then what we can prevent from this online violence. Yes. So, did you want to add something to it, Yes, like, if I may complement what sir just mentioned. So, online violence is any type of violence that happens physically, like, for example, physical violence, peer violence, bullying. So now that is more perpetuated by something that happens on the internet la. So it can happen on any kinds of platform la. For example, social media platforms like Facebook and Instagram la, and messaging apps like WeChat, WhatsApp, and also on gaming platforms as well la, something that we do not expect as such la, because we as parents, we have accounts on Facebook, Instagram, and all of those la. But we fail to notice that risks can also arise from online gaming platforms la. For example, there was this game called the Blue Whale Challenge la back in 2016. It was quite prevalent la, where the game challenged users and children to commit self-harm la, to slit their hands or commit suicide. And the challenge was for about 50 days la. So for every day, they were given an additional challenge. So these are the kind of online risks that we have to be aware of la. And also, in addition to the online grooming risk la, people, abusers, they pretend to be someone else on the internet. So that is quite a risk because they make fake accounts and then they create relationship with teenagers that are naive online, and then that leads to abuse and subsequently other kinds of abuses. Yes. There's also been a recent case in the news, mo la, where one of these, I think she was a teenager, she met someone older and he attempted to rape her. And so it is quite prevalent, meh ba, but we have failed to talk about it as much, and I'm glad we're doing this right now. Now, let's find out who are these perpetrators. You've managed, it could be someone pretending to be somebody else. But usually, who are these perpetrators and who are the survivors or the victims to online violence? I think when it comes to the online violence, it can be anyone la. It can be between the peer to peer. It can be someone who is elder, and then this can actually take it to all over the world where, because it's going online, and then anybody could, not only in Bhutan, that children may be subject to such online abuses and then violences, but it can happen all over the world. For that purpose, we have also other programs that intend to protect our children, which the BTCERT is also working on it. And like you said, like, when it comes to the online use of social medias and the other forms of, you know, means, platforms where children can use, so starting from including gamings and others. There are a lot of things that hate message and then, you know, xenophobic messagings that actually take place, which really hampers our children, especially from the emotional aspects la. Now, just to cite on some of the studies that the Minister of Information and Communications, in collaboration with the Ministry of Education, National Statistics Bureau, National Commission for Women and Children, the Royal Education Council, we did one survey for the children between the ages of 12 to 17. And from that, we found that almost more than 81% of the children have access to these smartphones and other gadgets meh ba la. And then on an average, they spend around 1 to 2 hours daily. Now they are into this world, and then due to the COVID, now we are shifting to the online classes and other, you know, platforms that we have to now adopt. And then for that purpose, I think it is very important for us to understand our children, what are the goods and what are the bads, what we need to do to prevent such, you know, online violences. Yes. And talking about, especially during the pandemic, we had to make the shift of teaching our children through online platforms. More, well, how is MOE, Ministry of Education, and DYS in particular dealing with this issue of online violence? As far as I'm concerned, we did not receive so many cases of that online violence. But as a counselor, I think personally for me, I have received two to three cases of online violence, which is actually a cyberbullying case, I think. So it happened to be all these three, I think, they are girls from different schools, and then a friend of them, he was actually trying to blackmail that girl if she do not send all these, you know, nude pictures, then her profile will be uploaded in Facebook, and then, so that was the little cyberbullying. Then I said, okay, I just suggested her to, okay, maybe report this to either police or may inform parents and then either block him. So apart from that, now because of the online classes, we have not received any data or any cases of violence. Yes. Because, I mean, just, I think the country as a whole, the older generation, it's new to media. This digital world is very new, and even parents can easily get scammed. So during a time like that, where even the parents themselves are learning to be safe on the internet, how do we make sure that internet is a safe space for the children? So in schools, actually, we have this, in our curriculum itself, we actually have this media class, and media literacy is also happening. And it's in some schools, we have also media club, where the safe use of online, you know, sites actually, it's taught, and then how to keep themselves safe from, you know, online scammers or maybe from strangers, okay, for that online violence. So these things are actually taught, actually. Yes. Online violence is actually happening because I feel it's happening because this is happening online. So many times the person behind that online violence is always not very strangers, but I think it's known people. So they actually hide their identity, and then they want to actually, they may be having some grudge or maybe having some issues with that person, but because they want to hide it, hide their identity, so it's happening online. So that's my take on that. Yes. One thing that we can intervene is to monitor. As a parent, I think we can monitor the use of the gadgets. Yes. How many hours in a day and what sites is my daughter or my son visiting, the kind of sites, and then the parental control in that device. I think that is also very, plays a very bigger role in controlling situation. So regarding parents, there was a study that was done by the Bhutan Media Foundation back in 2020 la. So that study, it was done for, on social media gi ani la. And the study found out that on an average around 163 minutes were spent online la. For that is just not just the children, the adults included. So which is around 12% higher than the global average spent on online la. So we also need to be aware that parents are also simultaneously online, surfing on the net la. So at the moment, in addition to awareness, like the Ministry of Education la, we also have, in the future, we are also planning on having guidelines separately for parents and educators la. And also, coming back to the survey la, it also found out that only one out of three parents continuously monitor their child's online activities la. So which is also a concern. It is important to note that the parents has to, you know, if not all the time, on a routine basis, check what services they are using, what apps they are using, and the history, be able to check all those la. True, true. I think a parent has to be well equipped, a caretaker, or even teachers have to be well equipped to navigate themselves through a child's phone to see the history, mo la, and who they've interacted with. What are the main risks of a child going through online violence? I ask this question because a lot of the times we think online violence is, it's virtual, so it's not physical. But like Sonam pointed out rightly, it is basically physical violence, emotional violence, all the types of violence now easily available on your phone, through your phone. So it poses a huge risk. So what are these risks, la? Let me first cite on the National Child Online Safety and Protection Study la. In that, about more than 57% of girls, out of the 2,381 samples, which are about, like, children between the 12 to 17 years, it's like they meet strangers online. And also, like, about 38% of the students, they don't have restrictions to use digital, you know, gadgets and then smartphones, which I feel that it is correlated with, there is a correlation between what Sonam have actually mentioned about the Media Foundation study, where, you know, a parent spent almost higher than the global standard of using the smartphones and going online. So, I think it's similar to all kinds of physical violence la. So a child goes through kind of a depression, sort of anxiety. The child might have anxiety. They might skip school and they might behave differently as compared to their normal behavior la. So these are the kind of issues that they might face in case of violence. And it appears from the stats that it's mostly girls who get cyberbullied or who are targets to online violence. Is that true, la? As per our survey that was conducted in 2019 la, the survey that sir just mentioned, the targeted gender was the females, yes la. Yes, okay. Yes, so the majority of the victims were females. Yes. Now, let's say if a parent finds out that his or her child is suspecting that is a victim of online violence, what should the parent do? What is the right path to report or to? Yes. So, because the online violence is quite a new area for the country as such la, we do not have proper mechanisms and process in place to report and all of those la. But the NCWC, because they already deal with the children and online, the physical violence and all kinds of other violences la. So we would recommend the parents to report to the NCWC and also report to the cybercrime division of the police la. So if they, because I'm from the Ministry of Information Communications la, and we have a division looking after cybersecurity la, which is the Bhutan Computer Incident Response Team la. So the child online protection is just a component of what we are currently doing la. So because we deal with all kinds of cybersecurity, we do not have the mechanism in place currently where the children can report to us la. But if in case there are cases where the children want to talk to us, they are always open to come to us, and then we will try to coordinate between the police and the NCWC as well. Yes. I am very much interested to learn more about the cybersecurity division at MOIC. So what are some ways we as a country can make sure our children are safe la? So when we talk about online safety, we always think there's a technical solution to it la. But I think it always comes back to how you communicate with your children and how you monitor them online la. Yes. Because even if you have all the parental controls in place, the children can always have, they will always make sure that they bypass this controls and do something else la, outside your home or your school. So we always advise the parents and the children to at least, you know, be aware of the online risk and There are predators online who can take advantage of your children. And also be aware of sharing your passwords and keeping your profile private and not public, because now they can have access to all of your pictures online because it's all public and it's out in the open. So anyone who has access to your online profile can just save your picture and create a fake account and then, you know, cause abuse. True, true. The initiatives that the ministry is currently taking, as the BT CERT, because we are handling, as I mentioned earlier, the cybersecurity for the entire country. We have been creating a lot of awareness for children la, because through the findings that was done on the survey, we found that the privacy was a big issue. So we tried to create online content and videos, animation videos for the children, because they tend to watch animation videos more. So, in addition to that, we have also created posters and designed posters for online safety and send it across to all of the schools, primary schools and high schools, irrespective of private or government schools. Every school in the country, we have sent those posters la. And we have additionally also drafted a comic book la. Now, the other videos that I was talking about, it focused more on the technical interventions, how they should have passwords, strong passwords, how they should, the do's and don'ts on the technical level la. But in the comic, we have also focused on the roles of parents and teachers and how they should support their children in terms of online violence la. Also, the BT CERT, in collaboration with the UNICEF and ITU, say it's the International Telecommunication Union. So we are in the process of developing a guideline la for child online protection. So we are going to focus on four different areas la. Policy, a guideline for children, a guideline for parents and educators, a guideline for policymakers and the industry la. So industry in the sense that might address some of your questions in relation to the telecom providers and how we can block content. Those guidelines are going to be there la. So at the moment, we are working on a focus group discussion that is going to happen in September la, where we are going to bring in students, a group of students, a group of policymakers, a group of parents and teachers, and then question them, see the gaps and the current scenario, what's happening, and then try to feed into the guidelines that, the guidelines already existing actually la. It's a global guideline, but we are going to localize it now la, by seeing what is more suitable to the country, what we need to delete and add on to the guidelines. So hopefully it will be out by the end of December la. How have we dealt with online violent cases so up until now la? When it comes to the online violences, NCWC have not come through this issue so far, but it is likely that these kind of issues are likely to come across. And whatever the cases that had been reported to the police, I think obviously it will come to the National Commission for Women and Children, where we need to provide, you know, support services. And to provide that support services, we have to involve other partners such as CSOs and the government agencies, making sure that our children are safe, you know, in terms of going online, and then as well as making sure that whatever the children have suffered through this online violence are treated in a right and appropriate way la. So, so far we haven't had these issues, but it is likely that these kind of issues are going to come in, and then we are ready to face this issue session. Yes. And my next question I would want to ask Dawa is, you've dealt with children who are getting bullied online. So I think the immediate and the right response that you've given to them is to block them, mmo la. Talking in general, what advice would you give to children about their online presence? First thing is, now online violence actually happens when you spend lot many hours on surfing net and then gadgets. So there's one thing. Other thing is, when they encounter this violent, when they're bullied online, then first thing, the simplest thing that they can do is actually report to their parents. And then maybe if that violent, if that online violence has, you know, damaged them very, so it has damaged them psychologically, then maybe if this, based on the severity of cases, if there maybe they can also talk to a counselor or maybe a professional, because you never know what's actually stored in them. You never know what kind of now disturbance it has actually caused in their mental state. So it's always wise to talk to a professional counselor if they don't know what to actually, how to handle that. And as a parent, I think, as I have said, I think it's always very wise to look for with whom their sons and their children are actually chatting, who are their online friends, and keep, maybe monitor their screen use. Because if you don't monitor and if you don't, if a parent doesn't know actually with whom they are actually chatting or maybe conversing, then it often ends up that there may be a scammers or strangers may be promising, giving a very fake promise to their children, who may be thinking it as a very genuine or maybe someone very caring. So it actually, you know, what I'm seeing is now those violent cases that has actually come in the media, those people who are actually threatened to call them for a date, and then if they don't turn up, then they want to actually post their nude pictures on, you know, Facebook. And these are all actually, because they are, these are all actually, what's that, the grooming process where actually they are trying to, the perpetrator is actually trying to get hold of that child. Take control. So, yes, take control of that. So if we can intervene at that level, then all these things can be actually prevented. I think with the growing distance between a parent and a child and very less communication between the parent and the child, we end up putting our children in a lot of danger because they can't confide in us about their friends, about their problems with their friends or boyfriends. But I think this is one clear message that's coming out of this discussion, is that the communication between a child and a parent has to be strong and clear. As parents, we need to create a culture of support in the house la, because even if a certain incident has happened with a child, they need to be comfortable enough to actually talk with their parents and tell them that this happened. So if they have a culture of, you know, talking with them and communicating with them properly, then the child might be comfortable enough to report, and then to the caregivers and the educators as well. Yes. And culturally, it's not the trend. Yeah. We don't have clear communication with our parents, especially not about our boyfriends or what's happening at school. There's very less communication with us. So I think this is the time where we step up our game as parents, as children. If you're children watching this, I think you, both the parent and the child, or the caretaker or caregiver, or the guardian, we need to step up our game and know that there has to be clear communication for the child to be safe. Because basically online is a world where both the parent and the child is figuring out what, we don't know what is out there. We never know what is out there. And if we don't keep them in check, we're basically risking them being exposed to creeps, pedophiles, and sometimes worse. So let's find out what are some difficulties and challenges when we're dealing with online violence or a child who's been abused online. What are some challenges or difficulties? I think when it comes to the online violence, there are a lot of issues and challenges for the parents as well as for the child. Now, if that child is the victim of someone who has been sexually exploited or been abused online means, then we cannot imagine how much that child is going through. And then every time they will be, you know, suffering from a lot of distress, you know, and then anxiety, and then also develop suicidal ideations. So those are the challenges that, and then The very fact is that children do not come forward to seek help. And that is why it is, especially when it comes to the online, I think we need to have a platform where children can freely talk without fear and hesitation. And that is why we need to advocate more on having the helpline such as 1098, that is for the women and child helpline, where children can actually talk to, you know, talk to the counselors and then other case managers on these issues, and then speak to them, get their expert opinions, and then that's how they should. It is never wise to keep it within ourselves and then let it die there, because this will actually remain, this kind of issues will remain throughout your life, and then it will never be fine. Yes. And I think earlier we did brush up on this, but I would like to maybe also find out the different types of online violence. What are some online violences we're talking about? Especially when it comes to the online violence, one of the most pertinent and then the issue that our children face are cyberbullying, and then also peer-to-peer violence going online, and hate messages and speeches, and then also getting children the opportunity to, you know, look into the adult, you know, sites. And when we talk about the adult sites and children using the smartphone, according to the Violence Against Children study 2016, we found that majority of the children are exposed to the digital pornographics. And then that, if you look at the location, I think it is most of the children who are in the rural areas are getting this opportunity to look into the pornographic, you know, images and videos. Now the question is that whether the, since this has been occurred in the rural areas, the question is that does the parent knows how to protect their phones or not if they get to know this? These are some of the issues that relies some of the, you know, roles and responsibilities on our parents to making sure that whatever it has been shared in their smartphones through the different types of social medias, it is very important for them to making sure that our children are not exposed to this digital pornographic images and videos. In addition to these pornographic images, sexual content, do we also consider violence online as online violence? Like, I'm thinking of these violent games, video games, violent videos of, I mean, children watching violent videos of people fighting. Would we consider those contents as online violence? Yes, definitely it is. Because in that, you know, when our children play the video games and all, I think there are a lot of hate speech and then, you know, messages, hate messages, and then the used to exchange between those children who are playing online games, which really impacts the, you know, emotional development of our children, because, you know, there are certain levels that they wanted to attend to, and then that's where children used to, you know, quarrel or the fight amongst themselves online, and that's where that really makes our children feel bad, and then they suffer from the anxiety and then other traumatic stress. In addition to cyberbullying la, we also have this term called online grooming la. It's a broad term used to describe a tactic that is used by an abuser to manipulate a child online la, for sexual gains or any of that sort la. For example, it can be sending a naked video or a naked photo of a child la. Other cybercrime and online violence can also include such as sextortion and stalking, harassment online la. All of these can also be a form of violence la. It may not lead to violence while chatting online, but eventually it will lead to that la, because when we talk about catfishing la, because the abusers, they create online fake profiles and then chat with you and then create a sort of a fake relationship with you, and then eventually they tell you to come to some place, and then that's where the sexual violence or all of those violence happen la. So it can be an enabler of sorts la. Wow. So, yeah. So there's multitude Yes. of these memo la. And now I'm gonna ask, my next question is going to be, I think the answer to which I know, but I think a lot of the viewers out there are wondering, if we know there's so much threat, why isn't the country blocking these sites? Why isn't the country stopping these games from being able to be played here? That's a very complicated question and with a very complicated answer, actually. So we did have a talk with the service provider, telecom operators, because they have the websites and all of that hosted in their servers la. It's regarding the PUBG game la. So we had a series of discussion where we wanted to block PUBG because it's harmful to the kids, but it's not as simple as it sounds la, but because even if we create a website, a harmful website that kids go on and watch violent content la, even if we block that content today, tomorrow there will be another site with another IP address la. So it's quite a challenge for the ISPs as well la. So it's just a cat and mouse race sometimes. Sure. I just thought I should ask this question on behalf of the viewers who are just thinking, why aren't these sites blocked? If we know they're for sure, like maybe Facebook and social media platforms, you gain from it, and it's a risk that everybody has to take. But there are certain websites you think, oh, they can be blocked. So, but I understand, and I just had to get it out of my system. So similarly, I was just talking about websites and other apps la, but in terms of social media as well la, all of the chats that are currently happening are happening on Facebook and WhatsApp, all those chatting, messaging apps la. But because as a ministry, we do not own Facebook as such, we don't own WhatsApp. So whatever is happening on their platform is guided by their own guidelines. They have their own jurisdiction, so that's not something we have control over. So what we try to do is communicate with the Facebook officials whenever we can. We try to block if it's a hacking site or any of those sorts la. So we try to block those content. But apart from that, there's not much that we can do technical side la. Yes. By the time the cases reach to our stakeholders here, the crime has already happened, the loss has already been made, your child has been exposed to online violence. But this discussion here, we would like to encourage every individual watching the show to protect, prevent this from happening, the online violence against your children. So if we could leave with one advice to our viewers, what would it be la? We'll start with this. I think as a child and as a children, it is very important that they should know the risks of online. The children should also learn the tips how to, you know, actually use the social media safely. And then using the social media safely is something that is very important. And our parents' responsibility to support our children, guide them, you know, monitor them from time to time is something that is important in this world of globalization. Thank you. Yes. At the end of the day, if we need to reduce exposure to online devices ཟེར་མནོཝ་མས་ལགས། As far as we reduce the exposure to online devices, the vulnerabilities are always less. That's what I think. That's okay. In order to keep our children safe from online violence, I think first and foremost thing is parents must monitor how and what sites our children are visiting. And the second thing is now, because everything is going online, so I'm just seeing it from the parents' perspective now, because everything is done online. So homework is sent online, all activities are sent online. So we cannot keep our children, we cannot ask them to stay away from using, you know, using gadgets or maybe surfing nets, because every time their homework is sent, it's always through either WeChat or either Telegram or so. in the pretext of doing homework, they may be landing up surfing different sites. So I think we must also keep note of that. If you're experiencing, especially for the children, if you're experiencing online violence at home, I think it's not very safe to keep quiet, because you need to always reach out, voice out yourself, reach, talk to your parents, talk to a very close person in your family, or maybe talk to a teacher or a counselor in schools. Things will work out if you only voice out, if you only talk, seek help, ཟེར་ཞུ་ནི་ལགས། And because you are using online, and if you do not want to disclose your identity, and if you want to seek professional counseling services online, then we have this Sherig Counseling Facebook page. You can log in to Sherig Counseling Facebook page and visit our page, and you can send message. Then you'll get in contact with professional counselors who will give you the counseling services, ཟེར་ཞུ་ནི་ལགས། Thank you so much, ལགས. One thing I would like to also add so that our viewers get to hear this is that a lot of the times children do not like to speak up about online violences because they have played a part in it too. Maybe the girl has sent some pictures that she's not proud to disclose to the others. I just want our viewers to know that even though sometimes it is a give and take between the child and whoever is luring this child or deceiving this child, the child needs to know that she's a child and she did this being lured and being deceived, not knowing who the other person is. But that doesn't end, it should never end there. It should never make you feel guilty about how you got trapped in this situation that is not the most pleasant situation. So if you are one of those going through that, you have to first talk to your parents. If you feel like your parents will not be able to receive that well, talk to someone you trust. Could be a relative or could be a counselor in your school. So do that, and the first and the foremost thing is to open up, like our panelists here said. So with that, and I want to thank all of you for coming and talking about this very difficult topic, online violence. Mo, it's very new, it's very difficult, yet we as a country are working towards elimination of violence, especially for this panel, it's elimination of online violence against your children. So with that, thank you for watching. We have finished panel discussion last week on the topic sexual violence. It is up on YouTube, so do check that out. Thank you for watching. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kitchu, on BBS News. ཟེར།